པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཕུན་ཚོགས་གླིང་ལུ་སྦེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་ལུ་ཁྲུས་དབང་གནང་ཡོདཔ་ཨིན་མས། ཏེ་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་ཏེ་དབང་ཞུ་བར་དད་ཅན་གྱི་མི་སྟོང་ཕྲག་བདུན་དེ་ཅིག་འཛོམས་ནུག། དབང་དེ་ཡང་ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་གྲོལ་བའི་ཤུལ་ལུ་གནང་ཡོདཔ་ད་ཏེ་ཉིནམ་ལྔ་གི་རིང་གནང་མི་སྨོན་ལམ་ཆེན་མོ་དེ་ཁ་ཙ་གྲོལ་ཡོདཔ་ཨིན་མས། ད་ས་དྲུག་པ་རྡོ་རྗེ་སློབ་དཔོན་གྱིས་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭའི་གུ་རུ་མཐོང་གྲོལ་གསརཔ་བཞེངས་ཡོད་མི་དེ་ཡང་ཏེ་རབ་གནས་མཛད་གནང་ནུག། དངུལ་ཀྲམ་ས་ཡ་གསུམ་དང་འབུམ་བདུན་གནས་ཡོད་མི་གི་མཐོང་གྲོལ་དེ་ཡང་ཏེ་ཧེ་མའི་ཟླཝ་ནང་ཕུན་ཚོགས་གླིང་གི་ལོ་ལྟར་ཚེས་བཅུའི་སྐབས་ལུ་མི་མང་ལུ་མཇལ་ཁ་གནང་ཡོདཔ་ཨིན་མས། ཁ་ཙ་ཆུ་ཁ་གི་ས་གནས་ཀམ་ཇི་ལུ་སྣུམ་འཁོར་ཝེ་ག་ནར་གླ་འཁོར་ཅིག་འབོ་རིལ་ཏེ་མི་བཞི་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་རྐྱེན་ངན་དེ་གི་སྐོར་ལས་ཨམ་སྲུ་ཅིག་གིས་འགག་སྡེ་ལུ་བརྡ་སླབ་པའི་ཤུལ་ལུ་ཧ་གོ་ཡོདཔ་ཨིནམ་ད་དེ་ཡང་ཨམ་སྲུ་དེ་གི་ལས་མི་ཅིག་ཐིམ་ཕུག་ལས་གླ་འཁོར་ནང་འཛུལ་ཏེ་སོང་སྟེ་འབད་རུང་ཏེ་ཕུན་ཚོགས་གླིང་ལུ་མ་ལྷོད་པས་ཟེར་ཨིན་མས། ཏེ་འགག་སྡེ་གིས་འགེགས་སྲུང་འཛིན་སྐྱོང་གི་ལམ་ལུགས་ལག་ལེན་འཐབ་སྟེ་སྣུམ་འཁོར་དེ་མཇུག་ར་ག་ཏེ་ལུ་ཐོན་ཡོདཔ་ཨིན་ན་དང་ཏེ་འགྲུལ་འཕྲིན་གྱི་བརྒྱུད་ལམ་ཚུ་བལྟ་ཞིནམ་ལས་ཀམ་ཇི་དང་ཕུན་ཚོགས་གླིང་གི་བར་ན་ལུ་སྲོག་སྐྱབས་དང་འཚོལ་ཞིབ་ཀྱི་ལཱ་ཚུ་འགོ་བཙུགས་ནུག། ཏེ་སྲོག་སྐྱབས་སྡེ་ཚན་དེ་གིས་སྣུམ་འཁོར་དེ་བྱག་ཅིག་གི་རྩ་བར་མི་ཊར་400་དེ་ཅིག་གི་ས་ཁར་ཐོན་ཡོདཔ་ད་ཏེ་མདང་ཕྱི་རུ་ཕུངམ་གསུམ་ཐོབ་ནུག། དེ་ལས་ཕུངམ་བཞི་པ་དེ་ཏེ་ད་ས་དྲུག་པ་ཐོབ་ཡོདཔ་ཨིན་མས། སྣུམ་འཁོར་དེ་ཡང་དེད་གཡོགཔ་དེ་གཉིས་ལོག་སྟེ་འབོ་རིལ་ཡོད་པའི་དོགས་པ་འདུག། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་ཏེ་སློབ་རིམ་12པ་དང་རྒྱལ་པོའི་གི་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རིས་གསལ་བསྒྲགས་འབད་ཡི། སློབ་རིམ་12པའི་གི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་85.7་ཨིནམ་ད་ཏེ་དེ་ཡང་གཞེས་ཧིང་དང་ཕྱདཔ་ད་བརྒྱ་ཆ་1.39་གིས་མར་ཕབ་སོང་ཡོདཔ་ཨིན་མས། ཏེ་སློབ་རིམ་བརྒྱད་པ་ལས་མཐར་འཁྱོལ་མི་གི་ཚད་གཞི་དེ་གཞེས་ཧིང་བརྒྱ་ཆ་75.99་འབད་ས་ལས་ཏེ་ན་ཧིང་བརྒྱ་ཆ་71.32་གུ་བུད་ཡོདཔ་ཨིན་མས། ན་ཧིང་སྒྲིག་རིམ་སློབ་གྲྭ་གོང་མ་79་ལས་སློབ་ཕྲུག་8990་ལྷགཔ་ཅིག་གིས་སློབ་རིམ་12པའི་ཆོས་རྒྱུགས་བཀལ་ས་ལས་7700་ལྷགཔ་ཅིག་གིས་མཐར་འཁྱོལ་ནུག། སློབ་རིམ་12པའི་ཚན་རིག་ཆོས་ཚན་ནང་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ལས་རིག་འཛིན་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་90.75་ཐོབ་སྟེ་ཨང་དང་པ་ཐོན་ནུག། ཁོ་གི་གྲུབ་འབྲས་དེ་སྦེ་ཐོན་མི་དེ་ཁོ་ར་རྐྱངམ་གཅིག་གིས་མེན་པར་ཕམ་སྤུན་ཆ་དང་ཨོ་རྒྱན་རིག་པའི་འབྱུང་གནས་སློབ་གྲྭའི་སློབ་དཔོན་དང་ཆ་རོགས་ཚུ་གི་རྒྱབ་སྐྱོར་ལུ་བརྟེན་ཏེ་ཨིན་ཟེར་བཤད་ཅི། ད་རུང་ཁོ་ར་ཧེ་མ་སློབ་རིམ་10པ་ཚུན་ཚོད་པདྨ་དགའ་ཚལ་སྒྲིག་རིམ་སློབ་གྲྭ་གོང་མའི་ནང་ལྷབ་ཡོདཔ་ལས་ སློབ་གྲྭ་འདི་ལུ་ཡང་དགའ་ཚོར་ཡོད་ཟེར་ཨིན་མས། དེ་ལས་ནང་རིག་ཆོས་ཚན་ནང་ཀརྨ་ཤེས་ཡོན་གཙུག་སྡེ་ལས་པདྨ་མཚོ་རྒྱལ་གྱིས་སྐུགས་ཚད་བརྒྱ་ཆ་89ཐོབ་སྟེ་ཨང་དང་པ་ཐོན་ནུག། མོ་གིས་མོ་རའི་སློབ་གྲྭ་ཀརྨ་ཤེས་ཡོན་གཙུག་སྡེ་དང་ཧེ་མ་མོ་ར་དཔེ་ཆ་ལྟ་ས་མོང་སྒར་འབྲིང་རིམ་སློབ་གྲྭ་གོང་མ་དང་བར་མ་དེ་ལས་རི་དྭགས་བཟའ་སློབ་གྲྭ་ཆུང་བ་ཚུ་ལུ་དགའ་ཚོར་བསམ་ཡོདཔ་ཨིན། དེ་བཟུམ་སྦེ་ཚོང་རིག་ཆོས་ཚན་ནང་ཨང་དང་པ་འདི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་ལས་འཕྲིན་ལས་སྒྲོལ་མ་ཨིནམ་ད་མོ་གིས་སྐུགས་ཚད་བརྒྱ་ཆ་88ཐོབ་ཡོདཔ་ཨིན་མས། མོ་གིས་མོ་རའི་ཕམ་སྤུན་ཆ་དང་སློབ་དཔོན་ཚུ་དེ་ལས་མོ་ར་དཔེ་ཆ་ལྟ་ཡོད་མི་མུ་ཏིག་ཐང་དང་འཇིགས་མེད་རྣམ་རྒྱལ་སློབ་གྲྭ་ཚུ་ལུ་དགའ་ཚོར་བསམ་ཡོདཔ་ཨིན། སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་སྟག་རྩེ་སློབ་གྲྭ་ལྟེ་བ་ལས་འཆི་མེད་དབང་ཕྱུག་གིས་སྐུགས་ཚད་བརྒྱ་ཆ་93.75ཐོབ་སྟེ་ཨང་དང་པ་ཐོན་ཡོདཔ་ཨིན། སྟག་རྩེ་སློབ་གྲྭ་ལྟེ་བ་ནང་ལས་སློབ་ཕྲུག་59གིས་ཆོས་རྒྱུགས་བཀོད་ས་ལས་ཁོང་ཆ་མཉམ་མཐར་འཁྱོལ་ནུག། དེ་ལས་སློབ་རིམ་བརྒྱད་པའི་སྤྱིར་བཏང་ཆོས་རྒྱུགས་ནང་ལས་ཨང་དང་པ་ཐོན་མི་འདི་ལྷུན་རྩེ་འབྲིང་རིམ་སློབ་གྲྭ་གོང་མ་ལས་བདེ་སྐྱིད་གསལ་སྒྲོན་ཨིནམ་ད་མོ་གིས་སྐུགས་ཚད་བརྒྱ་ཆ་95.8ཐོབ་ནུག། རྒྱལ་ཁབ་ནང་འཁོད་ཀྱི་སློབ་གྲྭ་167ལས་སློབ་ཕྲུག་12760ལྷགཔ་ཅིག་གིས་སློབ་རིམ་བརྒྱད་པའི་ཆོས་རྒྱུགས་བཀོད་ས་ལས་ཁོང་9100ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱ་གར་གྱི་རྒྱལ་ས་ལྡི་ལི་ལུ་སྦེ་སྤྱི་ལོ་2025ལོའི་ཁོ་ཁོ་འཛམ་གླིང་རྒྱལ་རྟགས་ཀྱི་འགྲན་བསྡུར་འགོ་འདྲེན་འཐབ་མི་ནང་ལུ་ཏེ་ད་རེས་འབྲུག་པའི་རྒྱལ་ཡོངས་ཕོ་སྐྱེས་ཀྱི་ཁོ་ཁོ་སྡེ་ཚན་འདི་པེ་རུ་གི་སྡེ་ཚན་ལས་སྐུགས་94བསྐྱལ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཨམ་སྲུའི་ཁོ་ཁོ་སྡེ་ཚན་འདི་བལ་པོ་གི་སྡེ་ཚན་ལས་སྐུགས་24དང་83སྦེ་ཕམ་སོངམ་ཨིན་མས། ཏེ་ནངས་པ་ཕོ་སྐྱེས་ཀྱི་སྡེ་ཚན་འདི་བྲ་ཟིལ་གྱི་སྡེ་ཚན་དང་གཅིག་ཁར་རྩེ་ནི་ཨིནམ་ད་ཨམ་སྲུའི་སྡེ་ཚན་འདི་འཇར་མ་ནི་གི་སྡེ་ཚན་དང་གཅིག་ཁར་རྩེ་ནིའི་ལས་རིམ་འདུག། ཏེ་འགྲན་བསྡུར་འདི་ནང་རྒྱལ་ཁབ་25ལས་སྡེ་ཚན་41གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་རྩེད་འགྲན་ཚུ་མཇུག་བསྡུ་བའི་ཤུལ་ལུ་རྒྱལ་ཡོངས་ཁོ་ཁོ་སྡེ་ཚན་གྱི་འཐུས་མི་ཚུ་གིས་ཏེ་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། ད་རིས་གེམ་རྒྱབ་མི་འདི་ཨའི་ཐིངཀ་ནེཀསཊ་ནང་འོང་མི་གེམ་འདི་ཚུ་ནང་འདི་ང་བཅས་ཀྱིས་ཌབ་བཱལ་སྦེ་ད་རུང་རྩེད་ཚུགས་ནི་བཟུམ་མཐོངམ་མས། ཊིམ་ག་བཟུམ་འོང་དེ་འབད་རུང་ང་བཅས་ཀྱིས་100%བྱིན་སྦེ་འཇམ་ཤས་ག་བཟུམ་ཡོད་དེ་འབད་རུང་ང་བཅས་འཇམ་ཤས་རྐྱབ་ཚུགས་ས་ར་མནོ་བྱུང་མས་ལགས། ད་རིས་ཀྱི་ཝི་ནིང་མཐོངམ་མས་ལགས། And at the same time ང་བཅས་ཀྱི་པླེ་ཡར་འདི་ཚུ་གིས་2མནཐསི་འདི་ཝེསཊ་མ་འབད་བས་ཟེར་ར་མནོ། ནེ་པཱལ་འདི་ཅིག་ཁར་འགྲན་ཟླ་འབད་མ་ཚུགས་མི་འདི་ད་རིས་ང་བཅས་འགོ་དང་པ་སྦེ་ཏེ་ཨ་ནི་བཟུམ་གྱི་ཧེ་མ་ཨེགསི་པི་རི་ཡེནསི་མེད་མི་འདི་གིས་ཧ་ཏོ་མ་འབད་ཨ་ཙི་སེམས་ནར་ཝས་ཐལ་ག་ཅི་འབད་ན་མ་ཤེས་པར་ཨ་ནི་ཨ་ཙི་ལེགས་ཤོམ་རྩེད་མ་ཚུགས། ད་ལས་ཕར་འབད་ཅིག་ཤུལ་མ་གི་འདི་ང་བཅས་ཀྱིས་དེ་བ་དྲགཔ་ཅིག་སྦེ་ཕུལ་ཚུགས་ཞུ་ནི། གཟའ་ཟླཝ་གི་ཚེ་རྒྱ་གར་གྱི་ཁྲོམ་ཇའི་གའོང་ལུ་སྦེ་འགོ་འདྲེན་འཐབ་ཡོད་མི་སྤྱི་ལོ་2024ལོའི་ཨམ་སྲུའི་གཟུགས་གཞི་འགྲན་བསྡུར་ནང་ལུ་ཏེ་ཆུ་ཁ་ལས་སྐྱེས་ལོ་39ལང་མི་ཡེ་ཤེས་ལྷམོ་གིས་རྒྱལ་ཁ་ཐོབ་ནུག། དེ་འབདཝ་ལས་མོ་གིས་རྒྱལ་རྟགས་འདི་དང་གཅིག་ཁར་ལུ་དངུལ་རྐྱང་གི་གསོལ་རས་15000ཐོབ་ཡོདཔ་ཨིན་མས། ཏེ་འགྲན་བསྡུར་ལས་རིམ་འདི་ནང་རྒྱ་གར་དང་བལ་པོ་དེ་ལས་འབྲུག་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནུག། ལོ་ལྟར་གྱི་གཟུགས་གཞི་འགྲན་བསྡུར་འདི་རྒྱ་གར་ཝེསཊ་བེང་གཱལ་ལུ་ལས་རིམ་སྦོམ་ཤོས་ཅིག་ཨིནམ་ད་འགྲན་བསྡུར་འདི་ཡང་སྤྱི་ལོ་2002ལུ་འགོ་བཙུགས་ཡོདཔ་ཨིན་མས། ཏེ་ལས་རིམ་འདི་གི་ལུང་ཕྱོགས་འདི་ནང་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། ཁ་ཙ་ཕྱི་རུ་ཇ་པཱན་གྱི་ལྷོ་ནུབ་ས་གོ་ནང་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་6.9སྦེ་མི་ཅིག་རྐྱབ་པའི་ཤུལ་ལུ་ཏེ་ཇ་པཱན་གྱི་གནམ་གཤིས་ལྟེ་བ་གིས་རྒྱ་མཚོ་རྦ་རླབས་འཁྲུགས་ནི་གི་ཉེན་ཁ་ཡོད་པའི་ཉེན་བརྡ་འབད་ནུག། ཨིན་རུང་ཏེ་ཤུལ་ལས་ཉེན་ཁ་འདི་ག་ནི་ཡང་མེདཔ་ལས་ཉེན་སྲུང་གི་ཐབས་ལམ་ཚུ་ལག་ལེན་འཐབ་དགོཔ་མིན་ནུག་ཟེར་ཨིན་མས། ཇ་པཱན་གྱི་གནམ་གཤིས་རིག་པའི་ལྟེ་བ་གིས་སྙན་ཞུ་འབད་མི་ནང་ས་ཡོམ་འདི་མི་ཡ་ཛ་ཀི་ཟེར་མི་ས་གོ་ནང་ཇ་པཱན་གྱི་དུས་ཚོད་ཕྱི་རུ་ཆུ་ཚོད་9དང་སྐར་མ་19ལུ་རྐྱབ་ནུག་ཟེར་ཨིན་མས། ཨིན་རུང་ད་ལྟོ་ཚུན་ཚོད་མི་གི་ཚེ་སྲོག་ལུ་བར་ཆད་བྱུང་བའི་སྙན་ཞུ་མེདཔ་ཨིན་མས། ས་ཡོམ་རྐྱབ་ཚར་བའི་ཤུལ་ལུ་མི་ཡ་ཛ་ཀི་དང་ཀོ་ཆི་གི་ས་གོ་ནང་རྒྱ་མཚོ་རྦ་རླབས་འཁྲུགས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོད་རུང་ནུབ་ཕྱེད་དེ་ཅིག་ལས་ཉེན་ཁ་ག་ནི་ཡང་མེདཔ་སྦེ་གསལ་བསྒྲགས་འབད་ནུག། ཏེ་ཇ་པཱན་གྱི་གནམ་གཤིས་རིག་པའི་ལྟེ་བ་གིས་ས་ཡོམ་དེ་ལས་བརྟེན་པའི་ཉེན་ཁ་ཚུ་ག་ར་དབྱེ་ཞིབ་འབད་ཚར་ཏེ་ད་ལྟོ་ཉེན་ཁ་མེདཔ་སྦེ་གསལ་བསྒྲགས་འབད་ཡོད་རུང་ས་ཡོམ་དེ་ནམ་རྐྱབ་ནི་ཨིན་ན་མ་ཤེསཔ་ལས་ནམ་ར་འབད་རུང་གྲ་སྒྲིག་འབད་སྡོད་དགོཔ་སྦེ་བཤདཔ་ཨིན་མས། ད་རེས་ས་ཡོམ་རྐྱབ་ཡོད་པའི་ས་གོ་དེ་ནང་ཧེ་མ་ལས་ར་ས་ཡོམ་ཚ་ལེ་ཤ་རྐྱབ་ཡོདཔ་ལས་ད་རེས་ཇ་པཱན་གྱི་ས་གོ་དེ་ཉེན་ཁ་ཆེ་བའི་ས་གོ་ཅིག་སྦེ་བརྩིས་ཏེ་ཨ་རྟག་ར་ལྟ་རྟོག་འབད་དོ་ཡོདཔ་ཨིན་མས། ད་རུང་ཇ་པཱན་གྱི་ས་ཡོམ་ཞིབ་འཚོལ་འབད་མི་ཚོགས་ཆུང་གིས་ཤུལ་མའི་ལོ་30གི་ནང་འཁོད་ཇ་པཱན་ལུ་ཤུགས་ཚད་མེག་ནི་ཊིའུཌ་8དང་9གི་བར་ན་འབད་མི་ས་ཡོམ་རྐྱབ་ནིའི་ཉེན་ཁ་བརྒྱ་ཆ་80དང་90གི་བར་ན་ཡོདཔ་སྦེ་ཕོ་ཚོད་དཔགཔ་ཨིན་མས། ཏེ་ག་དེམ་ཅིག་སྦེ་དེ་བཟུམ་མའི་ས་ཡོམ་རྐྱབ་པ་ཅིན་མི་འབུམ་གཉིས་དང་སྟོང་ཕྲག་30ལྷགཔ་ཅིག་ལུ་ཤི་རྐྱེན་དང་སྡོད་ཁྱིམ་ས་ཡ་གཉིས་དེ་ཅིག་མེདཔ་བཏང་ནི་གི་ཉེན་ཁ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་དྲོད་ཤུགས་ཀྱི་ཚད་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་དགེ་སློང་ནང་འཛུལ་ནི་ཆོས་འཆད་ཉན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་ས་གཞི་ཕྱི་ཁར་བཙོང་ནི་དང་གནམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་རབ་གནས་འབད་ནི་དང་གཉེན་རྐྱབ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་ཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25མ་འབད་བའི་སྔ་གོང་ལས་དོན་ཅིག་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881241ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོག་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོག་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་178435དང་17638946དང་jimmy.d@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཚོང་འབྲེལ་ལས་རོགསཔ་དང་སྐྱིན་འགྲུལ་འགོ་དཔོན་གྱི་དོན་ལུ་ཕྱི་སེལ་གྲུབ་ཡོད་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་ནི་དང་176-117ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཐིམ་ཕུག་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་དུས་2025ལོའི་ནང་སློབ་གྲྭའི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2024ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷག་མི་ཚུ་མ་བརྩིས་པར་རྒྱལ་ཁབ་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། གཙུག་ལག་གཞི་རིམ་ཤེས་ཡོན་གྱི་ལས་རིམ་ཁག་གི་ནང་སློབ་ཕྲུག་144ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་ཨིནམ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་3ལས་17གྱི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོ་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་འདི་www.rcsc.gov.bt ནང་ལུ་བཙུགས་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་02-336270དང་330-165དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579པ་ཚུ་དང་འཁྲིལ་ཏེ་པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་ར་གླིང་སྤྱི་འོག་གི་རྒེད་འོག་ཚོགས་སྡེའི་ཚོགས་པ་ཚད་ལྡན་སོང་ཡོད་མི་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིནམ་ད་སྤྱི་ཟླ་2པའི་སྤྱི་ཚེས་5འདི་ཚོགས་རྒྱན་གྱི་ཉིནམ་ཨིནམ་སྦེ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བསམ་གཏན་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་ཀ་ཇི་ལྷ་མཚོ་རྟ་ཕ་ཡབ་ཡུམ་ཨོ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ར་སའི་ཁུངས་གསལ་གྱི་ལས་རིམ་ནང་ལུ་དོན་ཚན་ག་ཅི་གདམ་ཁ་རྐྱབ་སྟེ་ཡོདཔ་སྨོ་ཟེར་བ་ཅིན་ས་གནས་གཞུང་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་ས་གནས་གཞུང་འདི་ཁག་ག་དེམ་ཅིག་ཆེཝ་ཨིན་ན་ང་བཅས་ར་ག་ར་གིས་ཤེས་ཟེར་ཞུ་ནི་ཨིན་ལགས། ཨིན་དེ་གིས་སྦེ་འབད་རུང་ད་རེས་ས་གནས་གཞུང་གི་འཆར་གཞི་13པའི་གི་ལས་སྣ་ཚུ་འགོ་བཙུགས་འབདཝ་ད་ལུ་འཆར་གཞི་13འདི་ག་དེ་སྦེ་འགྱོ་དོ་ག་དང་དེ་ལས་སྤྱིར་བཏང་ནཱ་ལས་ཕར་གྱི་དུས་ཚོད་དང་འཁྲིལ་འཁྲིལ་གྱི་འགྱུར་བ་ཚུ་ས་གནས་གཞུང་ནང་ལུ་ག་ཅི་ར་འོང་དགོཔ་ཡོད་ག་ནི་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་གི་དོན་ལུ་ས་གནས་གཞུང་ཟེརཝ་ད་ལུ་ང་བཅས་རྒེད་འོག་205འདུག། དེ་ལས་རྫོང་ཁག་81། དེ་ལས་རྫོང་ཁག་ཚོགས་འདུ་འབདཝ་ད་ལུ་ད་རིས་བཟུམ་ཅིག་འབད་བ་ཅིན་ས་གནས་གཞུང་ག་ར་གི་ངོ་ཚབ་སྦེ་འཐུསཔ་སྦེ་ཏེ་ཡོངས་སུ་རྫོགས་པ་ལུ་ང་བཅས་ཀྱིས་གོ་སྐབས་ཞུ་སྟེ་གི་སྦེ་འོད་ཟེར་གཅིག་པའི་གི་ས་གོ་ནང་བཅར་ཏེ་གི་སྦེ་གོ་སྐབས་ལོག་ཤུལ་ལས་ཞུ་དགོ་ནི་མས། ད་རིས་བཟུམ་ཅིག་འབད་བ་ཅིན་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གཉིས་ང་ར་གིས་སྐུ་མགྲོན་སྦེ་ཞུ་སྟེ་གི་སྦེ་ཡོད་ཟེར། ཨ་ནི་གི་དུས་ཚོད་བཏོན་ད་རེས་ར་སའི་ཁུངས་གསལ་གྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར། ད་དང་པ་ར་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ན་ཧིང་འཆར་གཞི་13འདི་སྤྱི་ལོ་2024སྤྱི་ཟླ་བདུན་པ་ལས་འགོ་བཙུགས་འབདཝ་ད་ལུ་བཙུགས་ཏེ་དེ་ལས་འབྲེལ་བ་ཡོད་པའི་གི་གཞུང་ལྷན་ཁག་མང་རབས་ཅིག་དང་གཅིག་ཁར་ང་ར་འཆར་གཞི་13འདི་དོན་ཚན་གདམ་ཁ་རྐྱབ་སྟེ་གི་སྦེ་འདི་གུ་གྲོས་བསྡུར་འབད་ནི་གི་གོ་སྐབས་མ་ཧིང་བཟུམ་ཅིག་ཐོབ་ཅི་ལགས། ག་ལས་ལ་ཉན་ད་རུང་འཆར་གཞི་13འདི་གཞན་དང་མ་འདྲཝ་ཅིག་ཡོད་ཟེར་ག་ར་གིས་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁ་ཐུག་ལས་འབད་བ་ཅིན་འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་ཕྱདཔ་ད་ལུ་གཞན་དང་མ་འདྲ་བའི་གི་ཁྱད་ཆོས་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར་མི་ཅིག། ལགས། ད་ད་རིས་ཏེ་དང་པ་ར་ཏེ་ང་བཅས་སྤ་རོ་དང་ཏེ་ཐིམ་ཕུག་གཉིས་ནང་ལུ་ཏེ་རྒྱང་མཐོང་གི་ནང་ལུ་ཏེ་འབོ་གནང་མི་འདི་ལུ་ང་བཅས་གཉིས་ཀྱི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་མ་པ་ཏེ་ད་ང་བཅས་ར་འཆར་གཞི་13པ་དང་ཏེ་12ཀྱི་བར་ན་ལུ་ཏེ་མ་འདྲཝ་འདི་ཏེ་ག་ཅི་ཡོད་ག་ཟེར་བའི་གི་ཏེ་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ཏེ་མ་གཞི་ང་བཅས་ར་འཆར་གཞི་12པ་གི་ཐད་དུ་ལྷོད་ས་ལུ་འདི་ཏེ་ང་བཅས་འཆར་གཞི་12པ་འདི་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་ཏེ་བརྩམས་ཏེ་སྦེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་ར་འབད་རུང་ཏེ་ད་འཆར་གཞི་13པ་གི་འདི་གི་ཐད་དུ་ལྷོད་ས་ལུ་ཏེ་མ་པ་ཧ་ལམ་མ་འདྲཝ་ཅིག་དང་གནམ་མེད་ས་མེད་འགྱུར་བ་སྦོམ་ཅིག་འདི་ཏེ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་གི་ཏེ་ང་བཅས་ཀྱི་ཏེ་འཆར་གཞི་12པ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གི་སྦེ་ཏེ་དེ་དང་འཁྲིལ་ཏེ་གི་སྦེ་ཏེ་བརྩམས་ཏེ་སྦེ་ཕྱག་ལཱ་གནང་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ད་འཆར་གཞི་13པའི་གི་ནང་ལུ་ཏེ་མ་འདྲཝ་ཟེར་སླབ་སྟེ་འབད་ས་ཅིག་རུང་ཏེ་ད་ང་བཅས་ར་འཆར་གཞི་13པ་འདི་ཏེ་ད་ག་དེ་སྦེ་བརྩམས་ཏེ་ཡོད་གོ་ཟེར་བ་ཅིན་ཏེ་ཁག་ཆེ་ཤོས་འདི་ཏེ་ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་ཏེ་འཆར་གཞི་13པ་འདི་ཏེ་རྒྱལ་ཁབ་ནང་ལུ་ཏེ་འོང་འབབ་ཆུང་བ་སྦེ་ཡོད་མི་འདི་ད་ལས་ཕར་ད་འཆར་གཞི་13པ་གི་ནང་ལུ་ཏེ་འོང་འབབ་ཆེ་བ་གུ་ལུ་ཡར་སེང་རྐྱབ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་འདི་འཆར་གཞི་འདི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་བརྩམས་པའི་གི་སྐབས་ལུ་ཡང་ཏེ་དེ་ནང་ལུ་ང་བཅས་ར་དམིགས་གཏད་ཁག་ཏེ་ལེ་ཤ་ཅིག་ཡོད་པའི་གི་ནང་ལས་ཏེ་ཁག་བདུན་དེ་ཅིག་ཁག་ཆེ་ཤོས་ཏེ་ཁག་བདུན་དེ་ཅིག་གུ་གཞི་བཞག་སྟེ་གི་སྦེ་ཏེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཏེ་དང་པ་ཁག་ཆེ་ཤོས་འདི་ཏེ་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་འདི་ཏེ་གཙོ་ཆེ་ཤོས་ཅིག་ཏེ་འདི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གོང་འཕེལ་འདི་ཏེ་མ་འགྱོ་འདྲཝ་ཅིག་འབད་བ་ཅིན་མ་བཏངམ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་ག་དེམ་ཅིག་ར་ཏེ་བརྩམས་ཏེ་འབད་རུང་ལཱ་ག་ཅི་ར་འབད་དེ་འབད་རུང་ཁག་ཆེ་ཤོས་འདི་དཔལ་འབྱོར་ཨིན་པ་ལས་བརྟེན་ཏེ་གི་སྦེ་དཔལ་འབྱོར་འདི་གོང་འཕེལ་བཏང་ནི་གི་དོན་ལུ་ཏེ་ཐབས་ལམ་སྟོན་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་འཁྲིལ་ཏེ་གི་སྦེ་ཏེ་ད་གཉིས་པ་གི་ནང་ལུ་འབད་བ་ཅིན་ཏེ་ང་བཅས་ར་ཤེས་རིག་གི་སྤུས་ཚད་འདི་ཏེ་ལེགས་བསྒྱུར་དང་ལེགས་ཤོམ་སྦེ་ཏེ་བསྒྱུར་བཅོས་འབད་དེ་གི་སྦེ་འདི་སྤུས་ཚད་དང་ལྡནམ་སྦེ་ཏེ་མ་འོངས་པ་ལུ་ང་བཅས་ར་གི་ཏེ་རྒྱལ་ཁབ་ཀྱི་ཏེ་ནོརབུ་ཟེར་རུང་བུ་གཞི་ཟེར་རུང་ག་ཅི་ཟེར་རུང་ཏེ་ན་གཞོན་བུ་ཚ་དང་བུམོ་འདི་ཚུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ཤེས་རིག་སྤུས་ཚད་འདི་ཏེ་སྔར་བ་དྲགཔ་སྦེ་ཏེ་ལེགས་ཤོམ་སྦེ་བཏོན་ཏེ་གི་སྦེ་ཏེ་འདི་འབད་དགོ་པའི་གི་ཏེ་དམིགས་ཡུལ་དང་དམིགས་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་འཁྲིལ་ཏེ་གི་སྦེ་ང་བཅས་ར་ཏེ་གསོ་བ་གི་འཕྲོད་བསྟེན་འདི་ཚུ་ཡར་རྒྱས་གཏང་དགོ་པའི་གི་དམིགས་གཏད་འདི་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་གསོ་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་འདི་གི་ནང་ཐད་ཉིད་ལས་ཏེ་གསོ་བ་འདི་ཏེ་ད་དུས་རྟག་པར་རྒྱུན་དུ་ར་ཏེ་རྒྱལ་ཁབ་གཞན་ཁ་ལས་རི་ཏེ་ག་ཅི་ར་འབད་དེ་འབད་རུང་དེ་སྦེ་སྡོད་པ་གིས་མི་བཏུབ་པས། ཨ་ནི་གི་མི་སྟོབས་དང་མི་འདི་ཚུ་ག་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལས་ཐོན་ཚུགས་པའི་གི་རྩིས་རྐྱབ་དགོཔ་འདི་ཁག་ཆེ་བས་ལགས། ཏེ་དེ་བཟུམ་སྦེ་ཏེ་ད་ང་བཅས་ར་ཏེ་སྨན་བཅོས་ཀྱི་ཐད་དུ་ལྷོད་ས་ལུ་ཡང་ཏེ་ད་ཕྱི་རྒྱལ་ཁབ་ལུ་ཕར་ཡང་འགྱོ་མ་དགོ་པར་ང་བཅས་ར་གི་རྒྱལ་ཁབ་ནང་འཁོད་ར་ཏེ་འབད་ཚུགས་པའི་གི་ཐབས་ལམ་འདི་ཚུ་ཏེ་སྟོན་དགོ་པའི་གི་ཏེ་དམིགས་པ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ཁྲི་འཛིན་ང་ལྟ་མ་གོ་སྐབས་འཕྲོ་མཐུད་དེ་གི་སྦེ་གོ་སྐབས་དྲི་བ་སོ་སོ་ཞུཝ་ད་ལན་ཚུ་ཁ་སྐོང་སྦེ་གསུངས་ཏེ་བཀའ་དྲིན་བསྐྱང་གནང་ཟེར། ད་ལྟོ་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ད་ནཱ་ལས་འཆར་གཞི་13འདི་བརྩམ་ད་ལུ་གྲོས་བསྟུན་གྱི་རིམ་པ་ནང་ལས་ཕར་ཡང་བཅའ་མར་གཏོགས། དེ་ལས་འཆར་གཞི་བརྩམ་ཐངས་ཀྱི་རིམ་པ་ཁག་དག་པ་ཅིག་གསུངམ་ཨིན་པས་ཟེར། དཔལ་འབྱོར་གོང་འཕེལ་གྱི་ཐད་ལས་འབད་རུང་ང་བཅས་ར་ཤེས་རིག་དང་གསོ་བ་ག་ཅི་གི་ཐད་ཁར་ལས་འབད་རུང་ཧེ་མ་ལས་དམིགས་གཏད་བསྐྱེདཔ་བསྐྱེད་ས་ར་ཨིན་ཟེར། ཨིན་དེ་གིས་སྦེ་འབད་རུང་ཧེ་མ་དམིགས་གཏད་བསྐྱེད་མི་འདི་དང་ད་རིས་དམིགས་གཏད་བསྐྱེད་མི་འདི་ཅོག་ར་འཐདཔ་སྦེ་འབད་རུང་ཕར་ལཱ་འབད་ཐངས་ནང་ལུ་དུམ་གྲ་ཅིག་ཁྱད་པར་ཐོན་དགོ་པས་ཟེར། ག་ཅི་སྨོ་ཟེར་བ་ཅིན་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་དུས་རབས་གསརཔ་ཐོན་འབདཝ་ད་ལུ་དེ་དང་བསྟུན་བསྟུན་པའི་གི་ཕྱག་ལཱ་གནང་ཐངས་ཚུ་ས་གནས་གཞུང་གིས་ཐུགས་ཁར་བསྣམས་ཏེ་གི་སྦེ་མཛད་དགོ་པས། དེ་གི་དྲི་བ་འདི་ང་ནཱ་ཁྲི་འཛིན་སྤ་རོ་རྫོང་ཁག་གི་ཁྲི་འཛིན་ལུ་སྦེ་ཞུ་དགོ་ནི་མས་ཟེར། ད་འཆར་གཞི་13འདི་ང་བཅས་ར་གིས་མཇལ་ཏེ་འབད་རུང་དམིགས་གཏད་གཞན་དང་མ་འདྲཝ་ཅིག་སྦེ་ར་ཡོད་ཡོད་ཟེར། ཡོད་དགོ་མི་འདི་འཆར་དངུལ་ལས་བཅད་རུང་དམིགས་ཡུལ་ལས་བཅད་ཚུ་རུང་ག་ར་ལོག་ལྟབ་གསུམ་ལྟབ་སྦེ་རྐྱབ་ནི་གི་རྩིས་ཨིན་པས་པ་ལགས། ཨ་ནི་འབདཝ་ད་ལུ་ དམིགས་ཡུལ་ཨ་ནེམ་ཅིག་སྦོམ་སྦེ་འོང་འབདཝ་ད་ལག་ལེན་འཐབ་མི་ཅིག་འདི་ས་གནས་གཞུང་ཨིན་ཟེར། འདི་གྲུབ་འབྲས་སྟོན་དགོ་པ་ཅིན་ས་གནས་གཞུང་གིས་འདི་ལྟ་ས་བཀལ་ཚུགསཔ་སྦེ་འབད་དགོ་པས་ཟེར། དམིགས་ཡུལ་སྦོམ་ཤོས་ཨ་ནི་བཟུམ་ཅིག་འོངམ་ད་ལུ་ས་གནས་གཞུང་ལུ་འགན་ཁུར་ལྕི་དོ་བཟུམ་སྦེ་མ་ཚོར་ག་ཟེར་མི་ཅིག་ལགས། ལགས། ད་དང་པ་ར་རྒྱང་བསྒྲགས་གཟིགས་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ནཱ་རྒྱང་བསྒྲགས་ལུ་ཡང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་མ་གཞི་ད་ལྟོ་ནཱ་གི་དྲི་བ་གི་ཏེ་ལན་ཐད་ཀར་དུ་མ་ཕུལ་བའི་སྔོན་མ་ཏེ་འདི་གི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་མ་གཞི་ང་རའི་མཉམ་རོགས་ཁ་ཐུག་ལས་ཏེ་ཧིང་སངས་ས་སྦེ་ར་ཏེ་ཞུ་གནང་དེས་ལགས། ཏེ་ཨིན་དེ་རུང་འབད་ཟེར་ཅི་རུང་ད་དང་པ་དང་པ་ང་བཅས་ར་གི་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་མ་པ་ག་ར་ཤེས་ནི་མི་ག་ར་གཅིག་ཁར་བཞུགས་ཏེ་གིས་སྦེ་འཆར་གཞི་འདི་མ་བཏུབ་སྦེ་བརྩམས་ཏེ་གིས་སྦེ་གནང་ནུག་ཟེར་ཞུ་ནི་ལགས། ཏེ་ཨིན་དེ་རུང་འབད་ཟེར་ཅི་རུང་དེ་མ་རྡོག་རིལ་རི་སྦེ་ཏེ་གྲུབ་འབྲས་སྟོན་དགོ་པ་ཅིན་ཏེ་ད་ལྟོ་ནཱ་གིས་དྲི་བ་འདི་བཀོད་གནང་དེས། ཏེ་འདི་ང་བཅས་ག་ར་གཅིག་མཐུན་གྱི་སྒང་ལས་སྦེ་ཏེ་མི་རེ་རེ་བཞིན་དུ་གིས་འགན་ཁུར་འབག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར། ཏེ་འདི་མི་དབང་ཡབ་སྲས་འདི་ཚུ་གི་ཐུགས་བཞེད་འདི་ར་ཨིན་མས་ཟེར། ཏེ་གཞུང་གི་དམིགས་ཡུལ་དང་ཏེ་མི་སེར་གྱི་རེ་བ་འདི་འདི་ར་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མར་ས་གནས་གཞུང་ནང་ལུ་ཏེ་ཕྱག་ཞུ་མི་འདི་ཚུ་ཡང་ཏེ་སེམས་དྲན་པ་ཐེབས་བརྟེན་ཏེ་གིས་ར་ཏེ་ཕྱག་ཞུ་དགོ་པས། ཏེ་བཀའ་རྒྱ་ཡང་དེ་སྦེ་ཡོད་པའི་ཁར་ལུ་ཏེ་ང་བཅས་ཁ་ཐུག་ལས་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི་ལགས། ད་ཕྲང་སྟེ་ར་ཞུ་དགོ་པས། ཏེ་ཨིན་རུང་ཏེ་ལཱ་འདི་འབདཝ་ད་ལུ་ལག་ཆ་འདི་སྒྲིང་སྒྲིང་དགོ་པས་ཟེར་ཞུ་ནི་ལགས། ཏེ་ལག་ཆ་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ང་ར་འབད་བ་ཅིན་ང་ར་གི་ཚོར་སྣང་བྱུང་དོ་བཟུམ་སྦེ་དེ་བཟུམ་སྦེ་ད་རྒེད་འོག་205་ག་ར་ནང་ཨ་ནེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་ཏེ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གིས་སྦེ་མ་གནངམ་ལས་བརྟེན་ཏེ་གིས་སྦེ་ཏེ་འདི་གྲུབ་འབྲས་སྟོན་ནི་ནང་ལུ་དུམ་གྲ་ཐོ་ཕོག་སྟེ་གིས་ཡོད་ཟེར། ཨིན་རུང་འདི་ང་བཅས་ཀྱིས་དཔའ་མ་ཞུམ་པར་སྦེ་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་ཕོག་མི་འདི་ཏེ་རྩ་འགེངས་ཏེ་ར་འབག་སྟེ་གིས་སྦེ་ཏེ་འདི་གྲུབ་འབྲས་ཅན་ཅིག་ར་འགྱུར་ཚུགས་པའི་གི་ཏེ་དམིགས་དོན་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས། ད་ལྟོ་གི་ཐད་ཁར་ཡོདཔ་ད་ང་ནཱ་སྤ་རོ་རྫོང་ཁག་ཚོགས་སྡེ་གི་ཁྲི་འཛིན་ལུ་ར་ཞུ་དགོ་ནི་མས་ཟེར། ད་ལཱ་ག་ཅི་ར་འབད་རུང་མི་སེར་གྱི་ཕྱག་ཞུ་གཞུང་སྐྱོང་ནི་གི་འབད་སོང་ཅི་རུང་ཏེ་ས་གནས་གཞུང་ནང་ཕྱག་ཞུ་སྟེ་འབད་སོང་ཅི་རུང་ཏེ་གཞི་བཞག་ས་ཅིག་ཁྲིམས་དེ་ལས་སྒྲིག་གཞི་བཅའ་ཡིག་ཚུ་དང་འཁྲིལ་ཏེ་གིས་སྦེ་འབད་དགོ་པས་ཟེར། དེ་ཚུ་ལག་ལེན་ཚུལ་དང་མཐུནམ་སྦེ་མ་འཐབ་འདྲཝ་ཅིག་འབད་བ་ཅིན་ཚུལ་དང་མཐུནམ་སྦེ་མ་འཐབ་མི་ཅིག་འདི་ས་གནས་གཞུང་གུ་ར་ཁ་ཉེས་མི་ཕོག་ག་ཟེར། ལགས། མ་པ་འདི་ཐུགས་བདེན་ཟེར་ཞུ་ནི་ལགས། ད་སྒྲིག་གཞི་ལམ་སྟོན་དང་བཅའ་ཁྲིམས་ཟེར་སླབ་ད་ལུ་འདི་ལག་ལེན་འཐབ་ནི་འདི་ཏེ་ས་གནས་གཞུང་གི་འགན་ཁུར་ར་ཨིན་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ཟེར་ཅི་རུང་འདི་གི་རྒྱབ་སྐྱོར་གནང་ནི་འདི་ལགས། ཏེ་ལས་ཁུངས་ལས་སྡེ་ལྷན་ཁག་རྫོང་ཁག་བདག་སྐྱོང་ག་ར་ལུ་ཕོགཔ་ཨིན་མས་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་དང་པ་ར་མི་སྟོབས་ཀྱི་ཁོང་ང་སྦེ་ཡོད་སྐབས་སུ་ལུ་ལགས། དེ་ལས་དེ་བཟུམ་སྦེ་ད་ལཱ་གི་ང་བཅས་ར་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་ཞུ་བ་ཕུལ་བཞིན་དུ་ཏེ་འདི་ལུ་རྒྱབ་སྐྱོར་འདི་ཉུང་སུ་ཅིག་སྦེ་ད་ལྟོ་ཨ་ནེ་སྦེ་ཐོབ་སྟེ་གིས་ཡོད་ཟེར་ཞུ་ནི་ལགས། ཏེ་འདི་དེ་སྦེ་ཞུ་དགོ་མི་འདི་ས་གནས་གཞུང་གི་བཅའ་ཁྲིམས་འདི་ཏེ་ག་ར་ད་གིས་མཁྱེན་བཞིན་དུ་ཨིན། ཏེ་ལག་ལེན་ཐད་ཀར་དུ་འཐབ་སྟེ་གིས་སྦེ་མེད་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འཐབ་ནི་གི་འགན་ཁུར་ཡང་ང་བཅས་ལུ་ཕོགཔ་ཨིན། རྒྱབ་སྐྱོར་གནང་ནི་གི་འགན་ཁུར་འདི་ཚུ་ཡང་ཏེ་རྒྱབ་སྐྱོར་འདི་ཧྲིལ་བུམ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་ཅན་ཅིག་སྦེ་ར་འགྱུར་དོ་བཟུམ་སྦེ་མཇལ་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་སྤ་རོ་རྫོང་ཁག་གི་ལན་འཕྲོ་ནེམ་འདི་གིས་སྦེ་ང་ནཱ་ལུ་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ད་རྫོང་ཁག་གི་གནས་ཚད་ཁར་ལུ་གྲོས་ཐག་བཅད་མི་གི་འདུས་ཚོགས་མཐོ་ཤོས་འདི་རྫོང་ཁག་ཚོགས་འདུ་འབད་དོ་པ་ལགས། རྫོང་ཁག་ཚོགས་འདུ་ནང་ལུ་དུས་འཕྲོ་ལས་རྫོང་ཁག་ཚོགས་འདུ་ནང་བཙུགས་ཏེ་གིས་སྦེ་གསུང་གྲོས་ཀྱི་རིམ་པ་ཚུ་གནང་སྟེ་གིས་སྦེ་གྲོས་ཆོད་བཏོན་ནི་མིན་འདུག་ཟེར། སྤྱི་འོག་ལས་བརྒྱུད་དེ་གིས་སྦེ་རྒེད་འོག་རྒེད་འོག་ལས་བརྒྱུད་དེ་གིས་སྦེ་རྫོང་ཁག་ཚོགས་འདུ་ནང་རྫོང་ཁག་ཚོགས་འདུ་ལས་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། མི་སེར་གྱི་དཀའ་ངལ་ཚུ་སྦུག་ནང་ལུ་བཙུགས་ཏེ་གིས་སྦེ་ཏེ་ཐབས་ལམ་ཐབས་ཤེས་གནས་སྐབས་སྟོན་དགོ་པའི་གི་གྲོས་ཆོད་ཚུ་མ་བཏུབ་བཏུབ་སྦེ་བཏོན་ཏེ་གིས་སྦེ་ནཱ་གཞུང་ལྟེ་བ་ལུ་བཏང་། དེ་ལས་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏང་མི་ཚུ་ངོས་ལེན་ཅིག་ལེགས་ཤོམ་སྦེ་མི་ཐོབ་དོ་འདྲས་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་མཐོང་བའི་གི་ཁར་ལུ་སྤྱི་ཚོགས་ནང་ལས་ཕར་ཡང་གསུང་གྲོས་བྱུང་དེས་ཟེར། ཨ་ནི་འབདཝ་ད་རྫོང་ཁག་ཚོགས་འདུ་གིས་ཐག་བཅད་མི་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་ར་གནངམ་མས་ག་ཟེར་མི་ཅིག། ལགས། ད་འདི་ཏེ་རོགས་ལ་ལུ་ཅིག་ནང་ལུ་བདེན་པ་ཡོདཔ་འོང་ལགས། ཏེ་ལ་ལུ་ཅིག་མི་བདེནམ་འོང་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་མི་རང་རང་སོ་སོ་གི་ཏེ་རྫོང་ཁག་འབད་དེ་ར་འབད་ཟེར་ཅི་རུང་ཏེ་དེ་རུ་རྫོང་ཁག་20་སྦེ་འབད་བའི་སྒང་ལས་ཏེ་ཤོ་སྲུང་སྦེ་ག་དེ་སྦེ་འགྱོ་དོ་ག་ང་ཞུ་ནི་མེད་ལགས། ཏེ་སྤྱིར་བཏང་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་དང་གྲོས་འབུལ་ཕུལ་ཏེ་ཡོད་མི་ཆ་ཁྱབ་ལུ་འདི་ཏེ་ད་སྔོན་མ་འབད་བ་ཅིན་འདི་ཏེ་ག་ར་ཏེ་ད་འཕྲུལ་རིག་ཡར་རྒྱས་མ་འགྱོ་བའི་སྐབས་ལུ་འབད་བ་ཅིན་ཨ་ཙི་ཙི་ལཱ་ཁག་འདུག་པ་ལགས། ཨིན་དེ་ར་འབད་རུང་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ག་ར་ཏེ་འཕྲུལ་རིག་གི་ཐོག་ལས་སྦེ་བཏང་སྦེ་འབད་བའི་སྒང་ལས་ཏེ་འདི་ལན་གསལ་ཐོབ་ནི་ལུ་ཡང་འཇམ་ཏོང་ཏོ། ཏེ་ཞུ་བ་ཕུལ་ནི་ལུ་ཡང་འཇམ་ཏོང་ཏོ་སྦེ་ཏེ་འགྱོཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་རྩ་བ་ར་ག་ཅི་སྨོ་ཟེར་སླབ་ཏེ་གྲོས་ཆོད་འདི་བཏང་ད་པ་ལྷག་ཆད་འགྱོ་མི་བསྟུན་དང་བདའ་མི་འདི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བསྟུན་དང་བདའ་མི་འདི་ག་སྨོ་ཟེར་བ་ཅིན་ ཏེ་རྫོང་ཁག་ནང་ཚོགས་འདུ་གི་ནང་ལུ་ཕྱག་ལཱ་གནང་མི་གི་ཏེ་གཙོ་དྲུང་དང་དེ་ལས་འདི་དང་འདྲ་བའི་གི་ཏེ་ཁྲི་འཛིན་ཏེ་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ཏེ་དུས་དང་དུས་ཚོད་ཁར་ལུ་ཏེ་ལན་གསལ་མ་བཏང་པ་ཅིན་ག་ཅི་ལས་བརྟེན་ཏེ་མ་བཏངམ་ཨིན་ན་ཏེ་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན་ཏེ་འདི་ཚུ་ཏེ་བསྟུན་ད་ད་ནི་འདི་ཏེ་འགན་ཁུར་ཕོག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འབད་འཐབ་འདྲཝ་ཅིག་འབད་བ་ཅིན་ཏེ་འདི་རུང་ལྷན་ཁག་དང་ལས་ཁུངས་ཚུ་གི་ཁ་ཐུག་ལས་ཏེ་འདི་གི་ལན་གསལ་འདི་ཏེ་གནང་ར་གནངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་གནངམ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་གིས་སྦེ་གནང་མ་ཚུགསཔ་ཨིན་ན་ཏེ་འདི་ཚུ་དྲི་བ་བཀོད་ནི་འདི་གནམ་མེད་ས་མེད་ཁག་ཆེ། ཏེ་འདི་མེན་པར་དེ་སྦེ་ར་བཏང་བཞག་སྦེ་ཏེ་འདི་གི་བསྟུན་ད་ཏེ་འབད་མི་ག་ཡང་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ར་ལུས་ནི་ལུསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་བ་ར་འདི་ང་བཅས་ར་རང་རང་སོ་སོ་གི་རྫོང་ཁག་ལཱ་འབད་ཐངས་ལུ་རག་ལས་པས་ཟེར་ཞུ་ནི་སྦེ་ཨིན་ལགས། ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན། ད་རྟིང་བདའ་རྩིས་བདའ་འདི་བཏང་དགོ་པས་ཟེར། རྩིས་བདའ་བཏངམ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ནང་བཏང་བཏང་པའི་ནང་གྲོས་ཆོད་ཀྱི་རིམ་པ་འདི་གྲོས་ཆོད་ཀྱི་རིམ་པ་ཚུ་ག་ཏེ་བཏང་ས་ཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཁྲི་འཛིན་ལ་ལུ་ཅིག་གིས་ང་བཅས་ལུ་ག་ཅི་གསུངམ་མས་ཟེར་བ་ཅིན་ང་བཅས་ས་གནས་གཞུང་ལུ་ཆེམ་ཅིག་ཡ་ཅིག་འབད་མི་བཏུབ་པས་ཟེར། གཙུག་སྡེ་ལ་ལུ་ཅིག་གིས་འདི་ཏེ་ས་གནས་གཞུང་འདི་དབང་ཚད་ར་མེདཔ་བཟུམ་སྦེ་ཡང་ཅིན་སླབ་སྟེ་འབད་རུང་ཁོང་ལུ་སྐྱིད་སྡུག་ཅིག་ཞུ་དོ་བཟུམ་སྦེ་ཨིན་རུང་གི་འདི་ཕར་ཁྲིམས་དང་ཁྲིམས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་སྒྲིག་གཞི་དང་བཅའ་ཡིག་ཚུ་ལག་ལེན་འཐབ་སྟེ་གིས་སྦེ་དེ་ཚུ་དང་འཁྲིལ་བྱ་བའི་གནད་སྤྱོད་ཚུ་དང་འཁྲིལ་ཏེ་གིས་སྦེ་རྩིས་བདའ་བཏང་སྟེ་གིས་སྦེ་འབད་རུང་ངོས་ལེན་དང་ཡིད་ཆེས་ཆེམ་ཅིག་མི་འོང་པས་ཟེར། ཨ་ནི་འབདཝ་ད་རྩིས་བདའ་བཏང་ཐངས་ཀྱི་རིམ་པ་ནང་ལུ་ས་གནས་གཞུང་གི་ཁ་ཐུག་ལས་ཁྲིམས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར། ལགས། མ་གཞི་འདི་ད་ལྟོ་ནཱ་ལས་དྲི་བ་བཀོད་དོ་བཟུམ་སྦེ་ཏེ་རང་ལས་མི་ལས་འདི་རང་སོ་ར་གི་རྫོང་ཁག་དང་དེ་ལས་ལས་བྱེདཔ་ཀྱི་ཕྱག་ལཱ་མཛད་ཐངས་ལུ་འཁྲིལ་ཏེ་ཡར་འགྱོ་ཟེར་ཞུ་ནི་སྦེ་ཨིན། ཨིན་རུང་ང་ར་གི་ཚོར་སྣང་ཅིག་ག་ཅི་ཞུ་ནི་ཟེར་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ལས་ཁུངས་དང་ལས་སྡེ་དང་གྲོས་ཆོད་ག་ཅི་བཏོན་ཏེ་འབད་ས་ཅི་རུང་ཏེ་འདི་ཚུ་གི་ཁ་ཐུག་ལས་མཐར་ཕྱིན་སྦེ་ཧ་གོ་ཡི་ག་ཟེར་དེ་རེ་དོགས་པ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཕར་གསུང་གྲོས་གནང་མི་གི་གནས་ཚུལ་ནང་འདྲཝ་ཅིག་འབད་བ་ཅིན་ཏེ་དབུ་འཕང་མཐོ་བའི་གི་ཏེ་གསུང་གྲོས་གནང་སའི་གི་ཚོགས་ཁང་ཟེར་རྫོང་ཁག་ནང་འཁོད་ཀྱི་ཏེ་དུམ་གྲ་ད་ང་བཅས་ར་གི་ཟུར་ཁྲིམས་བཟོ་ནི་ལ་སོགས་པའི་གི་ཏེ་བཏུབ་མ་བཏུབ་ཀྱི་ཏེ་ཐག་བཅད་ས་འདི་ཏེ་རྫོང་ཁག་ཚོགས་འདུ་ནང་ཨིན་ཟེར། ཏེ་དེ་སྦེ་ཐག་བཅད་སྦེ་ཏེ་འདི་གི་ཐག་བཅད་མི་འདི་ཏེ་ཞུ་བ་ཕུལ་བའི་སྐབས་སུ་ལུ་ལྷན་ཁག་ལུ་ཕུལ་རུང་ལས་ཁུངས་ལུ་ཕུལ་རུང་ཏེ་འདི་ལུ་མ་པ་བསྟུན་ད་འདི་གིས་སྦེ་ཏེ་ཚོགས་བདའ་ནི་འདི་ཁག་ཆེ་བས། ཨིན་དེ་འབད་ས་ཅི་རུང་ཏེ་ལྷན་ཁག་དང་ལས་ཁུངས་ལ་ལུ་གིས་འདི་ལེགས་ཤོམ་སྦེ་ཧ་གོ་མི་ཚུགས་པས་ཟེར། ཏེ་ངོས་ལེན་འབད་བའི་སྐབས་སུ་ལུ་ཏེ་ལ་ལུ་གིས་འདི་ངོས་ལེན་ལེགས་ཤོམ་སྦེ་ར་མཛད་གནངམ་མས། ཏེ་ལ་ལུ་གིས་ངོས་ལེན་ལེགས་ཤོམ་སྦེ་མཛད་མི་ཚུགས་པས་ཟེར་ཞུ་ནི་ལགས། ཏེ་མཛད་མ་ཚུགས་མི་འདི་ཁོང་གིས་ཏེ་ས་གནས་གཞུང་གི་བཅའ་ཁྲིམས་འདི་ཧིང་སངས་ས་སྦེ་ཧ་མ་གོ་ལས་བརྟེན་ཏེ་གིས་སྦེ་དེ་གི་ཏེ་འགན་ཁུར་དང་འགན་འཁྲི་འདི་ཐད་རི་བ་རི་ག་ལུ་ཕོགཔ་ཨིན་ན་ཨ་ནི་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ངོས་མ་ལེན་མི་འདི་འདི་མེན་ན་ཟེར་ཏེ་ང་ར་གི་འདི་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་བརྒྱ་ཆ་ལས་100་སྦེ་ར་ཏེ་འདི་ཏེ་ངོས་ལེན་ལེནམ་འདི་མིན་ནུག་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཏེ་འདི་གི་དང་པ་ར་གྲོས་གཞི་བཏོན་ཐངས་འདི་ཁག་ཆེ་ཟེར་ཞུ་ནི་ལགས། ད་རྫོང་ཁག་ཚོགས་འདུ་གསུང་གྲོས་གནང་མི་སྐབས་སུ་ལུ་ཏེ་གྲོས་གཞི་འདི་ཚུ་ང་བཅས་ར་གི་རྒྱལ་ཁབ་ཀྱི་རྩ་ཁྲིམས་ཆེན་མོའི་དགོངས་དོན་སྲིད་བྱུས་དང་ལམ་སྟོན་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་གྲོས་གཞི་བཏོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། སོ་འདི་བཏོན་དགོ་པ་ཅིན་ཏེ་འདི་ནང་ལུ་ས་གནས་གཞུང་ནང་ལུ་ཉམས་མྱོང་དང་ལྕོགས་གྲུབ་འདི་ཏེ་ལེགས་ཤོམ་སྦེ་ར་དགོ་པས་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་གྲོས་གཞི་བཏོན་པ་ལགས་མིན་ནུག་ལགས། ཏེ་ཐབས་མིན་ནུག། དེ་འབདཝ་ད་ལུ་ཕར་ངོས་ལེན་མི་གི་ལས་ཁུངས་དང་ལས་སྡེ་ཏེ་ལྷན་ཁག་འདི་ཚུ་གི་ཁ་ཐུག་ལས་ཏེ་ཕར་ལས་བཏོན་མི་གི་གྲོས་གཞི་འདི་ས་གནས་གཞུང་གི་བཅའ་ཁྲིམས་ཀྱི་བཀའ་རྟགས་དང་འཁྲིལ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་འདི་ལུ་བདག་དབང་དང་ཐོབ་དབང་ཨ་ནི་སྦེ་ཡོད་ཡོད་ཟེར་མི་ཅིག་ཏེ་ལེགས་ཤོམ་སྦེ་མཁྱེན་ཚུགས་པ་ཅིན་འདི་ཏེ་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ནི་མས་ཟེར་ཞུ་ནི་ལགས། ལགས། ད་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་བཟུམ་ཅིག་འབད་བ་ཅིན་ང་བཅས་དྲན་པ་བཏང་མི་ད་ཅིག་ཁ་ལས་ར་ས་གནས་གཞུང་ནང་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ལགས། ད་ད་རེས་ས་གནས་གཞུང་གི་བཅའ་ཁྲིམས་འདི་འདི་གི་དགོངས་དོན་ཚུ་འབྲེལ་བ་ཡོད་པའི་གི་གཙུག་སྡེ་འབད་རུང་འདྲ་ས་གནས་གཞུང་འབད་རུང་འདྲ་གོ་བ་ལེན་ནི་ནང་ལུ་ཐབས་ཆག་སྟེ་གིས་སྦེ་འབད་མི་འདི་ག་ར་གིས་མཁྱེན་པས་ཟེར། ཨིན་རུང་བཅའ་ཁྲིམས་འདི་འཕྲི་སྣོན་གནང་དགོཔ་ཅིག་གནང་ཡི་སྨོ་ལགས། 2014་ནང་འཕྲི་སྣོན་གནང་སྟེ་གིས་སྦེ་ས་གནས་གཞུང་ནང་མི་སྟོབས་ཀྱི་དཀའ་ངལ་སེལ་ནི་གི་དོན་ལུ་མི་སྟོབས་ཐེབས་བྱིན་དགོ་པའི་གི་དགོངས་དོན་ཚུ་དོན་ཚན་ཚུ་བཙུགས་ཏེ་གིས་སྦེ་འབད་རུང་ད་རེས་ལོ་ངོ་བཅུ་ཕྲག་ལྷག་སོང་རུང་འདི་མ་གནང་མ་ཚུགས་ཟེར། འདི་གནང་མ་ཚུགས་ཟེར། ཨིན་ཏེ་གིས་སྦེ་འབད་རུང་འདི་གནང་མ་ཚུགས་རུང་ད་རུང་ས་གནས་གཞུང་གི་ཁྲིམས་འདི་བསྒྱུར་བཅོས་འབད་ནི་འཕྲི་སྣོན་འབད་ནི་ཟེར་བའི་གི་ལོ་རྒྱུས་ཚུ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁྲིམས་ནང་ལུ་སྟབས་མ་བདེཝ་ག་ཅི་ཡོད་ག་འདི་མགོ་མཇུག་མེདཔ་ནཱ་གིས་ར་མཁྱེན་འོང་ཟེར། ཨ་ནི་འབདཝ་ད་ངེའི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་བསྒྱུར་བཅོས་འབད་དགོ་པ་ཅིན་ཧེ་མ་ས་གནས་གཞུང་གི་བཅའ་ཁྲིམས་ཡོད་མི་འདི་ནང་སྟབས་མ་བདེཝ་ག་ཅི་ཡོད་ག། འགྱུར་བ་འབད་དགོ་པ་ཅིན་འགྱུར་བ་ག་ཅི་ར་འོང་དགོ་པས་ཟེར་མི་ག་ཅི། ལགས། ད་མ་པ་བཅའ་ཁྲིམས་འདི་ཏེ་ད་བསྒྱུར་བཅོས་དུས་དང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ ཏེ་ད་དུས་དང་བསྟུན་པའི་གི་ཏེ་ལཱ་འབད་དགོ་པས་ལགས། དུས་ཚོད་དང་བསྟུན་པའི་གི་ཏེ་ཟས་ཟ་དགོ་པས། དུས་ཚོད་དང་བསྟུན་པའི་གི་གོ་གྱོན་ཟེར་བའི་གི་དཔེ་དང་འདྲཝ་སྦེ་ཨིན་པས། ཏེ་འདི་དུས་དང་དུས་ཚོད་ཁར་ལུ་དོན་དག་ལུ་འགྱུར་བཅོས་མ་རྐྱབ་པར་བཞག་འགྱོ་ཅིག་འབད་བ་ཅིན་ཏེ་ཕན་ཐོགས་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ཏེ་ད་གཞན་རྣམས་ཀྱི་ཐད་དུ་ལྷོད་ས་ལུ་ཞུ་དགོཔ་མིན་འདུག་ལགས། ཏེ་ད་ང་བཅས་ར་ས་གནས་གཞུང་གི་བཅའ་ཁྲིམས་ནང་ལུ་ཁྲལ་བསྡུ་ལེན་གྱི་སྐོར་ལས་འབད་དེ་འབད་ས་ཅིག་རུང་ཏེ་ད་འདི་སྔོན་མ་འབད་བ་ཅིན་ཏེ་བཅའ་ཁྲིམས་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་བ་ཅིན་ཏེ་དབྱིན་ཟླ་12པའི་གི་ནང་འཁོད་ཚུན་ཚོད་ལུ་ཏེ་རྒེད་འོག་གི་རྒཔོ་དང་དམངས་མི་གིས་སྦེ་ཏེ་ཁྲལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་གཞུང་ལྟེ་བ་ལུ་ཕུལ་དགོ་ཟེར་བའི་གི་ཨ་ནི་བཟུམ་ཚིག་འདི་ཡོད་ལགས། ཨིན་དེ་འབད་རུང་ད་རེས་ཀྱི་དུས་ཚོད་ཁར་ལྷོད་པའི་སྒང་ལས་ཏེ་འདི་འབད་དགོཔ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་ག་ཅི་སྨོ་ཟེར་ལམ་འཕྲུལ་རིག་འདི་ཚུ་ཡར་རྒྱས་འགྱོ་བའི་སྒང་ལས་རང་རང་སོ་སོ་གི་ཁྲལ་འདི་རང་རང་སོ་སོ་གིས་འགན་ཁུར་འབག་སྟེ་གིས་སྦེ་བཏབ་ནི་མ་གཏོགས་ཅིག་ཏེ་རྒེད་འོག་གི་ཏེ་ལཱ་འགན་བཟུམ་སྦེ་མི་བཞེས་ཟེར་ཞུ་ནི་སྦེ་ཨིན་ལགས། འདི་མི་རང་མགུ་ཕོག་པའི་གི་ཁྲལ་མས། རང་མགུ་ཕོག་པའི་གི་ཁྲལ་འདི་རང་གིས་ཏེ་བཏབ་སྟེ་གིས་སྦེ་མ་གཏོགས་ཅིག་ཏེ་སྔོན་མ་བཟུམ་སྦེ་མི་སེར་བཀུག་སྟེ་རི་སིབ་བཏོག་སྟེ་གིས་སྦེ་བསྡུ་ལེན་འབད་དེ་སྡོད་པ་ཅིན་དུས་ནམ་ཟེར་མི་འདི་ནམ་ནམ་ལགས། ཨ་ནི་བཟུམ་འདི་ཚུ་ཏེ་བཅའ་ཁྲིམས་ནང་ལས་ཕར་འཁོད་དེ་འདུག། ཨ་ནི་ཚུ་འགྱུར་བཅོས་འབད་དགོཔ་འདི་ཏེ་དུས་དང་དུས་ཚོད་ཁར་ལུ་ཏེ་དེ་སྦེ་འགྱུར་བཅོས་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ར་ཏེ་ད་སྔོན་མ་འབད་བ་ཅིན་ཏེ་ང་བཅས་ར་རྒེད་འོག་གི་ནང་ལས་ཕར་ལུ་རྒེད་དྲུང་ཟེར་བཙུགས་ཏེ་ཡོད་ལགས། རྒེད་དྲུང་འདི་གི་ལཱ་དང་འགན་ཁུར་ག་ཅི་སྨོ་ཟེར་བ་ཅིན་རྒཔོ་གིས་ལཱ་བཀོད་མི་འདི་དང་འཁྲིལ་ཏེ་གིས་སྦེ་དེ་བ་ལྷག་སྦེ་མི་སེར་གྱི་ཏེ་ལཱ་འདི་ཚུ་འབད་དགོཔ་སྦེ་འཁོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་འདི་ཏེ་རྒེད་དྲུང་འདི་ཚུ་བསྡུ་བཏང་ད་ཞིནམ་ལས་རྒེད་འོག་བདག་སྐྱོང་འགོ་དཔོན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན། རྒེད་འོག་བདག་སྐྱོང་འགོ་དཔོན་འདི་གིས་ཏེ་ད་མི་སེར་གྱི་ལཱ་འབད་དགོཔ་ཨིན་ན། རྒེད་འོག་བདག་སྐྱོང་གི་ཕྱག་ལཱ་རྐྱངམ་ཅིག་གནང་ནི་ཨིན་ན། འདི་ཚུ་ག་ར་ཧིང་སངས་ས་སྦེ་ཏེ་འཕྲི་སྣོན་མཛད་དེ་གིས་སྦེ་འདི་འགན་འཁྲི་དང་འགན་ཁུར་བཀལ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གིས་མ་དོ་བར་གཞན་རྣམས་ཡང་ཏེ་ད་ང་བཅས་ར་གནང་བ་འདི་ཚུ་སྤྲོད་ཐངས་ཀྱི་ལམ་ལུགས་ཀྱི་ནང་ལས་ཕར་ཡང་ཏེ་དུམ་གྲ་ཅིག་ཏེ་འགྱུར་བཅོས་འབད་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་སྔོན་མ་འབད་བ་ཅིན་ཏེ་ད་གནང་བ་འདི་ཚུ་གནང་མི་གི་སྐབས་ལུ་ས་གནས་གཞུང་གིས་ཏེ་གནང་བ་གནང་དགོ་པའི་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ད་རེས་ནངས་པ་ས་གནས་གཞུང་གི་གནང་བ་མེན་པར་ཐད་ཀར་དུ་ག་ཅི་གི་ཐད་ལས་ར་འབད་རུང་ཏེ་རུང་སོ་སོ་སྦེ་ཏེ་གནང་བ་འདི་ཚུ་ཏེ་གཞན་ཁ་ལས་འདི་འཕྲོ་ལས་ཐོབ་ཆོག་ཆོག་སྦེ་ཏེ་ཡོད་པའི་གི་ཏེ་ཁོང་ར་ཏེ་ལྷན་ཁག་སོ་སོ་དང་ལས་ཁུངས་སོ་སོ་གི་ཏེ་རུང་བཅའ་ཡིག་དང་ཏེ་སྒྲིག་གཞི་གི་ལམ་ལུགས་ནང་ལས་ཕར་ཨ་ནི་སྦེ་ཚུད་དེ་འདུག་ལགས། ཏེ་ཨ་ནི་འདི་ཚུ་ཕྱིར་བཤོལ་འབད་ཞིནམ་ད་སྦེ་ཏེ་འདི་ཚུ་ཐད་ཀར་དུ་འགན་འཁྲི་ག་ལུ་ཕོགཔ་ཨིན་ན་ག་གིས་འབད་དགོཔ་ཨིན་ན་ཨ་ནི་འདི་ཚུ་ཧིང་སངས་ས་བཟོ་དགོཔ་འདི་དུས་དང་དུས་ཚོད་ཁར་ལུ་ཏེ་བཅའ་ཁྲིམས་འདི་ཚུ་ཏེ་གླིང་འགྱུར་སྦེ་འགྱུར་བཅོས་མ་འབད་དེ་ར་འབད་རུང་དུས་ཚོད་དང་བསྟུན་པའི་གི་ཏེ་འགྱུར་བཅོས་འབད་དེ་གིས་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ལུ་སྟབས་བདེ་ཏོག་ཏོ་འོང་ནི་མས་ཟེར། ཏེ་འགྱུར་བཅོས་འབད་ནི་འདི་རན་ཡི་ག་ལགས། ཏེ་འགྱུར་བཅོས་འབད་ནི་གི་ཏེ་ད་མ་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཨ་ཙི་རེ་ཏེ་འགྱུར་བཅོས་འབད་དགོཔ་འདི་ཏེ་རན་ཆེཝ་བཟུམ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ར་འཕྲོ་ནེམ་འདི་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་ལུ་བཅའ་ཁྲིམས་གནམ་མེད་ས་མེད་ཡོད་ལགས། བཅའ་ཁྲིམས་གནམ་མེད་ས་མེད་ཡོད་པའི་གི་ནང་ལས་རྩ་ཆེ་ཏོག་ཏོ་ཅིག་འདི་ས་གནས་གཞུང་གི་བཅའ་ཁྲིམས་ཨིན་པས། ས་གནས་གཞུང་གི་བཅའ་ཁྲིམས་ཨིན་དགོ་མི་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་འདི་ནང་ལུ་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་བཏོན་པ་ཅིན་འདི་ནང་ལས་ཁེ་ཕན་སྤྱོད་མི་ང་བཅས་འབྲུག་པའི་མི་སེར་ག་ར་རྒྱལ་ཁབ་ཡོངས་རྫོགས་ཨིན་པས་པ་ལགས། རྒེད་འོག་205ལུ་ར་འདི་གིས་ཕན་ཐོགས་ནི་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅའ་ཁྲིམས་འདི་ལོག་འཕྲི་སྣོན་གནང་དེ་ལས་འཕྲི་སྣོན་དང་འཁྲིལ་འཁྲིལ་གྱི་སྒྲིག་གཞི་དང་བཅའ་ཡིག་ལེ་ཤ་བཟོ་སྟེ་གིས་སྦེ་འབད་རུང་ལག་ལེན་འཐབ་ནི་ནང་ལུ་ཐང་ཐད་ཆགས་སོང་པ་ཅིན་དེ་གི་ཁུངས་ཅིག་མེད་དོ་བཟུམ་སྦེ་ཚོར་ཡི་ལགས། ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལག་ལེན་འཐབ་དགོ་པ་ཅིན་བཅའ་ཁྲིམས་འདི་ས་གནས་གཞུང་གིས་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ཨ་ནེམ་ཅིག་འོང་དགོ་པས་ཟེར་མི་ཅིག་ཐུགས་བཞེད་ག་དེ་སྦེ་གནང་དོ་ག། ད་སྔོན་མ་འབད་བ་ཅིན་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་གིས་གཞན་གྱི་བཅའ་ཁྲིམས་འདི་བཀབ་མ་ཚུགས་པར་ཡོད་པ་ལགས། ཨིནམ་ད་ལུ་ད་རེས་ནཱ་ལུ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་སྦེ་ཕར་གྱི་བཅའ་ཁྲིམས་འདི་ལུ་གནས་མ་དགོ་པའི་གི་ཏེ་ས་གནས་གཞུང་ལུ་དབང་ཚད་དང་འདི་ཚུ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་ཕར་གྱི་བཅའ་ཁྲིམས་འདི་གི་ལུ་ཏེ་ཟ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡུན་འགྱངས་སྦེ་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ད་ཕར་སོ་སོ་གི་བཅའ་ཁྲིམས་འདི་ང་བཅས་ས་གནས་གཞུང་གི་བཅའ་ཁྲིམས་འདི་འདི་གིས་ཏེ་རྒེད་འོག་གི་ཁ་ཐུག་ལས་ལག་ལེན་འཐབ་སྟེ་གིས་སྦེ་གནང་བ་སྤྲོད་ནི་ཨིན་རུང་ག་ཅི་འབད་ནི་ཨིན་རུང་འདི་ཚུ་ཐད་ཀར་དུ་རྒེད་འོག་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལོགས་སུ་སྦེ་གཞན་ཅིག་ནང་ལུ་འགྱོ་དགོཔ་འདི་མི་ཐོན་པས་ཟེར་ཞུ་ནི་སྦེ་ལགས། ཨ་ནི་བཟུམ་འདི་ཚུ་ཏེ་མདོར་བསྡུས་ཏེ་གིས་སྦེ་ཚུར་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་ཚུ་ནང་ལས་ཕར་བཙུགས་དཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་མི་སེར་ལུ་ཏེ་ཞབས་ཏོག་འདི་ག་དེ་མགྱོགས་མགྱོགས་འཇམ་ཏོང་ཏོ་སྦེ་ཕུལ་ཚུགས་ནི་གི་ཐབས་ལམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ས་གནས་གཞུང་གི་ཅིག་སྦེ་དོ་རུང་སོ་སོ་ཅིག་ནང་ལུ་བཅའ་ཁྲིམས་སོ་སོ་ཅིག་གི་དོན་ལུ་ཏེ་གནང་བ་སོ་སོ་སྦེ་ལེན་དགོཔ་སྦེ་ལཱ་སོ་སོ་སྦེ་འབད་དགོཔ་སྦེ་འབད་བའི་སྒང་ལས་གནམ་མེད་ས་མེད་དུས་ཡུན་རིངམོ་སྦེ་ཏེ་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཅིག་ནང་ལས་བཅའ་ཁྲིམས་གཅིག་གི་ནང་ལས་ར་ཏེ་འགྱོ་བཏུབ་སྦེ་བཟོ་དགོཔ་འདི་ཚུ་ཏེ་དུས་ཚོད་རན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ཨ་ནི་ནཱ་ལུ་ར་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་ནང་ལུ་ས་གནས་གཞུང་གིས་འབད་ཚུགས་མི་གི་དབང་ཚད་ཅིག་ཁྲིམས་གཞན་ཁར་ཚུད་དེ་གིས་སྦེ་འདུག་ག་ལགས། ལགས། ད་འདི་ཏེ་ད་ཐད་ཀར་དུ་ཏེ་ད་ཨ་ནི་འདུག་ཟེར་ང་གིས་ཏེ་ཧིང་སངས་ས་སྦེ་ང་གིས་ཞུ་མི་ཚུགས་ལགས། ཨིན་དེ་འབད་ས་ཅིག་རུང་ད་དཔེ་འབད་བ་ཅིན་ཏེ་ང་བཅས་ར་ཁྱིམ་གྱི་གནང་བ་གནང་ནི་ཅིག་ལས་དབུ་བཟུང་སྟེ་གིས་སྦེ་ལགས། ཏེ་ཁྱིམ་གྱི་གནང་བ་འདི་འབད་དེ་འབད་ས་ཅིག་རུང་ལ་ལུ་ཅིག་རྫོང་ཁག་གིས་གནང་དགོ་པས། ལ་ལུ་ཅིག་ལྷན་ཁག་གིས་གནང་དགོ་པས། ལ་ལུ་ཅིག་ང་བཅས་རྒེད་འོག་གིས་གནང་དགོ་པས། ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་འདི་རྫོང་ཁག་གིས་གནང་དགོ་མི་འདི་རྒེད་འོག་གིས་གནང་ཐག་ཆོད་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་འཇམ་ཏོང་ཏོ་འོང་ནི་སྨོ་སྨོ་ཤིག་ལགས། ད་དེ་ནང་ལུ་ག་ཅི་སྨོ་ཟེར་ལམ་དུས་ཀྱི་འགྱུར་བ་དང་བསྟུན་མི་སྒང་ལས་ས་གནས་གཞུང་གིས་ང་བཅས་ར་རྒེད་འོག་གི་ནང་ལུ་བཟོ་རིག་འགོ་དཔོན་ག་ཅི་གི་འབད་རུང་ཏེ་འགོ་དཔོན་འདི་ཚུ་ག་ར་ཏེ་ང་བཅས་ཀྱི་ས་གནས་གཞུང་ནང་ལུ་རྒེད་འོག་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གིས་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འབད་ད་པ་ཅིན་ཏེ་འདི་རྫོང་ཁག་ནང་གི་ཨིན་ཇི་ནེར་དང་ས་གནས་གཞུང་གི་རྒེད་འོག་གི་ཨིན་ཇི་ནེར་འདི་ལཱ་འབད་ཐངས་འདི་ཅོག་ར་འཐད། ལགས། ག་ཅི་འབད་རུང་ཅོག་ར་འཐད། ཏེ་འདི་ཏེ་རེམ་སྦེ་བཟོ་དགོཔ་མིན་འདུག་པ་ལགས། ཏེ་མདོར་བསྡུས་ཏེ་ཞིནམ་ད་ཚུ་གཅིག་གིས་འབད་ཚུགསཔ་སྦེ་བཟོ་ད་པ་ཅིན་ལགས་སོ། ག་དེམ་ཅིག་ཕན་ཐོགས་ནི་མས་ག་ཏེ་ག་ར་གིས་ཐུགས་རྗེ་གནང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ད་ས་གནས་གཞུང་གི་བཅའ་ཁྲིམས་འདི་བསྒྱུར་བཅོས་འབད་དགོ་ཟེརཝ་ད་ལུ་བསྒྱུར་བཅོས་འབད་ནི་ལུ་རག་ལས་པས་ག། ཡང་ཅིན་ད་རེས་ཡོད་མི་འདི་ཡོངས་སུ་རྫོགསཔ་སྦེ་ར་ལག་ལེན་འཐབ་པ་ཅིན་དེ་ལས་ར་ཁེ་ཕན་ཅིག་མི་འབྱུང་ག་ཟེར། ཨིན་ཅི་མིན་ཅི་བསྒྱུར་བཅོས་ཅིག་འབད་དེ་གིས་སྦེ་ར་ལག་ལེན་འཐབ་དགོ་པས་ག་ཟེར་མི་ཅིག། ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ལག་ལེན་འདི་ཆོས་མཐུན་སྦེ་ར་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་གི་འདི་གིས་འཐུས་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་ར་གིས་ལོ་བརྒྱད་དེ་ཅིག་ས་གནས་གཞུང་སྐྱོང་ས་གནས་གཞུང་ནང་ལུ་ཕྱག་ཞུ་ཡི་གི་ཉམས་མྱོང་ལུ་གཞི་བཞག་སྦེ་ཞུཝ་འདྲཝ་ཅིག་འབད་བ་ཅིན་ལགས། ད་སྔོན་མ་བཅའ་ཁྲིམས་འདི་བརྩམ་པའི་སྐབས་སུ་ལུ་ག་དེ་སྦེ་གྲོས་མཐུན་འབད་ཡི་ག་ཟེར་མི་ཅིག་དོགས་པ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་དེ་སྦེ་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བཅའ་ཁྲིམས་འདི་བཟོ་མི་གི་ནམ་དུས་ལས་ར་ཏེ་གྲོས་མཐུན་འདི་ཚུ་ལེགས་ཤོམ་སྦེ་འབད་ཞིནམ་ད་ལུ་ལས་ཁུངས་ལས་སྡེ་ལྷན་ཁག་མར་ས་གནས་གཞུང་ནང་ལུ་ཐད་ཀར་དུ་ཏེ་ཕྱག་ལཱ་གནང་མི་ག་ར་བསྟུན་ཅིག་སྦུག་ལུ་བཙུགས་སྦེ་ཏེ་བཟོ་བཟོཝ་འདྲཝ་ཅིག་འབད་བ་ཅིན་ཏེ་ད་རེས་འདི་བཟུམ་གྱི་དཀའ་ངལ་ལས་མ་བྱུང་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ཏེ་ཨིན་རུང་ད་ཅི་ནཱ་ང་རའི་གི་མཉམ་རོགས་ཀྱིས་ཏེ་ཞུ་གནང་སྟེ་ད་དུས་དང་འཁྲིལཝ་ད་ལུ་ཏེ་མ་པ་འདི་ལེགས་བཅོས་འབད་དགོཔ་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ལེགས་བཅོས་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་གསོལ་འདེབས་ཞུ་དགོ་མི་འདི་ལགས། ད་གྲོས་མཐུན་འདི་ཆོས་མཐུན་སྦེ་གནང་ཞིནམ་ད་ལུ་ད་ལཱ་འདི་འགན་ཁུར་དང་འགན་འཁྲི་འདི་ཏེ་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ད་ལུ་ཏེ་མར་ས་གནས་གཞུང་ནང་ལུ་འབད་ཚུགས་མི་གི་ལཱ་ཨིན་པ་ཅིན་ཏེ་མར་ལས་ར་གནང་ནི་འབད་རུང་ག་ཅི་འབད་རུང་མར་ལས་འབད་ནི་ཡོདཔ་ཅིག། དེ་མེན་པར་རྫོང་ཁག་གི་གནས་ཚད་ནང་འགྱོ་དགོཔ་འདྲཝ་ཅིག་འབད་བ་ཅིན་རྫོང་ཁག་གི་གནས་ཚད་ནང་གནང་ནི་ཡོདཔ་ཅིག། དེ་མེན་པར་ལྷན་ཁག་གི་གནས་ཚད་ནང་ར་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ལས་སྣ་དང་དེ་ལས་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཞིནམ་ད་ལུ་ཏེ་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་བཟོཝ་འདྲཝ་ཅིག་འབད་བ་ཅིན་ལགས། ཏེ་དེ་ག་ཏེ་ཉུང་ཉུང་སྦེ་ལགས། ཏེ་ལེ་ཤ་ཙམ་མི་དགོ་པས་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ཅིག་སྦེ་འབད་ཞིནམ་ད་ལུ་ག་ར་གིས་ཧ་གོ་སྦེ་ཏེ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་རྒྱལ་ཁབ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ནི་གི་ཏེ་གོ་སྐབས་སྦེ་མཇལ་ཡི་ཟེར་ཞུ་ནི་ལགས། ད་དཔེ་དུམ་གྲ་ཅིག་ཞུ་བ་ཅིན་ལགས། གནམ་ལོ་2023ལུ་ཏེ་ང་བཅས་ར་དུས་འཁོར་ཞབས་ཏོག་ལྷན་ཁག་སྦེ་བཞུགས་ནུག་ལགས། ཏེ་ཨ་ནི་ཁར་ལུ་ཏེ་བིལ་ཌིང་གི་རུལསི་2023ཟེར་མི་ཅིག་ཨིང་སྐད་ནང་འབད་བ་ཅིན་ཁྱིམ་གྱི་གནང་བ་སྤྲོད་ནི་གནམ་ལོ་2003ཟེར་མི་ཅིག་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་བྱ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཁྱད་ཆོས་ཡོད་མི་གི་ཏེ་ལས་ཁུངས་ཀྱི་གནང་བ་སྤྲོད་ནི་ཟེར་དེ་སྦེ་ཚུད་དེ་གི་འདུག་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་བ་ཅིན་ཏེ་ད་ལྟོ་ཕར་གཡུས་ཁ་ལུ་ཕར་ཏེ་ཐ་ན་ནོར་ཁྱིམ་ཅིག་དང་སྦ་གུར་ཅིག་རྐྱབ་ནི་འབད་དེ་འབད་ས་ཅིག་རུང་ཏེ་གནང་བ་འདི་རྫོང་ཁག་ནང་ལེན་པར་འགྱོ་དགོ་པས་ཟེར་ཞུ་ནི་ལགས། ད་གཡུས་མཐའ་ཟུར་ནང་ལུ་ཐག་རིང་ས་ལུ་སྡོད་དགོ་མི་ཅིག་སྡོད་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་གནང་བ་ཞུ་ནི་གི་དོན་ལས་རྫོང་ཁག་ནང་བཅར། རྫོང་ཁག་ནང་ལྷོདཔ་ད་ལུ་བཟོ་རིག་འགོ་དཔོན་འདི་ཚུ་མེད། དེ་ལས་ཡང་ཅིན་མེན་པར་ཏེ་བདུན་ཧབ་ཏ་གཅིག་གི་རྒྱབ་ཁ་ལས་ཤོག་ཟེར། བདུན་ཕྲག་གཅིག་གི་རྒྱབ་ཁ་ལས་ཤོག་ཟེར། ཉིནམ་གསུམ་དང་བཞི་གི་རྒྱབ་ཁ་ལས་ཤོག་ཟེར། དེ་ལས་འདི་དང་བསྟུན་ཏེ་མི་གི་ཏེ་ཡིག་ཆ་འདི་ཚུ་ག་ར་ཚང་མ་ཚུ་འབད་དགོ་ལས། ཏེ་ལ་ལུ་གནམ་མེད་ས་མེད་བུང་སྐམ་སྦེ་ཏེ་ད་འདི་གནང་བ་འདི་ཞུ་ཤེས་ནི་འདི་བ་འདི་ཏེ་གནང་བ་མ་ཞུ་བར་དགའ་འགྱོ་ནི་ཟེར། ཏེ་ང་བཅས་ར་གི་ཁྲིམས་འགལ་ལས་འགལ་བའི་གི་ཏེ་ལཱ་འདི་ཚུ་དུམ་གྲ་འབད་མི་འདི་ཨ་ནི་སྲིད་བྱུས་དང་ལམ་སྟོན་ལཱ་འབད་ནི་འདི་སྟབས་བདེ་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་འདི་ཐོན་མི་འདི་འདི་ཨིན་མས་ཞུ་ནི་ལགས། སོ་ད་ངེའི་ཁ་ཐུག་ལས་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་འདི་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ཅིག་བཟོ་ནི་ཨིན་པ་ཅིན་ད་དུས་ཡུན་འདི་རན་ར་རན་ཅི་དུས་ཚོད་འདི་རན་ར་རན་ཅི་ཨིན་ཟེར། དེ་འབདཝ་ད་ལུ་གྲོས་མཐུན་འདི་ག་དེ་དྲག་དྲག་ཅིག་འབད་ཞིནམ་ད་ལུ་ཏེ་ཁྲིམས་འདི་ལེགས་ཤོམ་ཅིག་བཟོ་གནང་པ་ཅིན་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ཅི་ས་གནས་གཞུང་གི་བཅའ་ཁྲིམས་འདི་2009ལུ་བཞེངས་ནུག་པ་སྨོ་ལགས། ས་གནས་གཞུང་འདི་གཞུང་འབྲེལ་དུ་སྦེ་2011ནང་བ་གིས་འགོ་མ་བཙུགས་ཟེར། 2011ནང་ལུ་ས་གནས་གཞུང་འདི་འགོ་བཙུགས་འབདཝ་ད་ལུ་ས་གནས་གཞུང་གི་སྟབས་མ་བདེཝ་ལ་ལུ་ཅིག་འཆར་གཞི་གོང་འཕེལ་གྱི་ལཱ་དུས་ཚོད་ཁར་མཇུག་བསྡུ་མ་ཚུགས། ལ་ལུ་འཆར་དངུལ་འདི་ཚུ་ལོག་སྤྱོད་འགྱོ་དོ་ཟེར་བའི་གི་ཉམས་མྱོང་ལེ་ཤ་ཐོན་འབདཝ་ད་མི་སྟོབས་ཀྱི་དཀའ་ངལ་ཨིན་ཟེར་གསུང་གྲོས་དེ་སྦེ་བྱུང་ཡི་པ་ལགས། གསུང་གྲོས་དེ་སྦེ་བྱུང་བཞིན་དུ་རོགས་སྤྱི་ཚོགས་ཀྱི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་འཕྲི་སྣོན་འབདཝ་ད་ལུ་2014ནང་ལུ་དོན་ཚན་ཐེབས་ཅིག་ག་ཅི་བཙུགས་ཡི་སླབ་པ་ཅིན་བཙུགས་ཡི་ཟེར་ཞུ་བ་ཅིན་ལགས། དེ་ནང་ལུ་རྩིས་འཛིན་པ་ཅིག་དང་བཟོ་རིག་པ་ཅིག་བཏང་ནི་ཨིན་ཟེར། བཟོ་རིག་པ་དང་རྩིས་འཛིན་པ་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ལོ་ངོ་བཅུ་ཕྲག་ལྷག་སོང་རུང་ཅིག་ཡང་གནང་གནངམ་མས་ལགས། གནང་བསགས་ས་འབད་བསགས་ས་ཅིག་འདི་ལེ་ཤ་ཅིག་གིས་ར་མཛད་ཅི། ཨིན་རུང་འདི་གི་ཐད་ཁར་ལྷོདཔ་ད་ལུ་ས་གནས་གཞུང་རང་ལུ་ར་ཁེ་ཕན་ཡོད། མི་སེར་ལུ་ར་འདི་གིས་ཕན་ཅིག་ཐོགས་པ་ཅིན་ས་གནས་གཞུང་གི་ཁ་ཐུག་ལས་འདི་ང་བཅས་ཁྲིམས་དང་འཁྲིལཝ་ད་ཐོབ་ཐང་ཨིན་ཟེར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ང་བཅས་ལུ་རྩིས་འཛིན་པ་དང་བཟོ་རིག་པ་ཅིག་འདི་དགོ་ར་དགོ་ཟེར་གྱི་ཞུ་བ་ཅིག་ག་གིས་ཡང་མ་ཕུལ་འདྲས་ཟེར་གྱི་དོགས་པ་རེ་ཁྱབ་མས། དེ་ཅིག་གསུང་གྲོས་རེ་བྱུང་ཡི་ག་ལགས་ས་གནས་གཞུང་གི་གནས་ཚད་ནང་། ལགས། མ་པ་ད་ལྟོ་ནཱ་གིས་དྲི་བ་གསུངས་དོ་བཟུམ་སྦེ་ཏེ་འདི་གི་ཐད་ཁར་ལྷོདཔ་ད་འདི་རྫོང་ཁག་མང་ཤོས་ཅིག་ནང་ལས་ར་ཏེ་རྫོང་ཁག་ཚོགས་འདུ་གི་གནས་ཚུལ་ནང་ལུ་གསུང་གྲོས་གནང་སྟེ་གིས་སྦེ་གྲོས་གཞི་སྦེ་ར་ཏེ་ལྷན་ཁག་ནང་ལུ་ཕུལ་ནུག་ཟེར་ཞུ་ནི་ལགས། ཏེ་ལྷན་ཁག་ནང་ཕུལ་བའི་སྐབས་ཚུ་ལུ་འབད་བ་ཅིན་ཏེ་འདི་ཡང་ང་བཅས་ར་གི་ཨར་སི་སི་དང་གཅིག་ཁར་འབྲེལ་བ་འཐབ་དགོ་ཟེར་ཏེ་ཡར་ཨིན་མས་ཞུ་ནི་ལགས། ཏེ་ཡར་ལས་འབདཝ་ད་ཏེ་ད་ཞིབ་འཚོལ་ཅིག་མཐར་ཕྱིན་སྦེ་འབད་མ་ཚུགས་པས་མནོ་མ་ཤེས། ཨོ་ཌི་ཨེག་སེསི་འདུག་ཟེར། སོ་དེ་ལས་ད་ཨ་ནི་གི་མི་སྟོབས་འདི་ཏེ་དགོཔ་མིན་ནུག་ཟེར་བའི་གི་ཏེ་ཞིབ་འཚོལ་རེ་འཐོན་སྦེ་ཏེ་ད་ལྟོ་ཡང་གནང་མ་ཚུགས་མི་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ད་འདི་གིས་མ་དོ་བར་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་བཟོ་མི་ནང་ལུ་ཏེ་ཨ་ཙི་རེ་མ་འདྲཝ་སྦེ་ལྡབ་ལོག་ཞུ་སྟེ་གི་འདུག་ཟེར་ཞུ་ནི་ལགས། སོ་ཨ་ནི་ཞུ་མི་འདི་ཏེ་ང་ར་གིས་བལྟ་དོ་བཟུམ་ཅིག་འབད་བ་ཅིན་ཏེ་འགན་ཁུར་འབག་མི་འདི་ཚུ་གི་ཁ་ཐུག་ལས་ཞིབ་འཚོལ་ཅིག་ལེགས་ཤོམ་སྦེ་མ་འབདཝ་མེན་ན་ཟེར། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཡང་ད་ཐད་ཀར་དུ་རྒེད་འོག་ནང་ལས་ཕར་མི་སྟོབས་དགོ་མི་གི་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར། ཏེ་རྒེད་འོག་ལ་ལུ་འདི་ད་རྫོང་ཁག་གི་ནང་ལུ་བཞག་སྦེ་རྫོང་ཁག་ལས་སྦེ་གནང་རུང་ཏེ་ཉེ་འདབས་ཀྱི་རྒེད་འོག་འདི་ཚུ་འདི་ཕན་ཐོགས་པས་ཞུ་ནི་ལགས། ཏེ་ཐག་རིང་ས་གི་རྒེད་འོག་འདི་ཚུ་ནང་ཨིན་པ་ཅིན་ཏེ་འདི་བཟུམ་གྱི་འཆར་གཞི་གོང་འཕེལ་གྱི་ལཱ་འདི་ཚུ་སྤུས་ཚད་ཅན་རྒྱལ་ཁབ་ཀྱི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་མཇུག་བསྡུ་མ་ཚུགས་མི་འདི་ཏེ་གནད་དོན་འདི་ཚུ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨ་ནི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་བཟོ་མི་སྐབས་ལས་ར་ཏེ་ཁག་ཆེ་བའི་གི་ཏེ་ད་འདི་ག་ཅི་འདུག་ག་ཟེར་མི་ཅིག་ཞིབ་འཚོལ་ལེགས་ཤོམ་སྦེ་གནང་སྦེ་དཔེ་སྦེ་ཞུ་བ་ཅིན་ད་ལཱ་འབད་བ་ཅིན་ད་ཞིང་རྨོ་བ་ཅིན་ལག་ཆ་ག་ཅི་དགོཔ་ཨིན་ན་ཟེར། ཏེ་ཨ་ནི་ཅོག་འཐདཔ་སྦེ་ཏེ་ད་བཅའ་ཁྲིམས་འདི་བཟོ་མི་སྐབས་སུ་ལས་ཏེ་རྒེད་འོག་ནང་ཨིན་པ་ཅིན་ད་མི་སྟོབས་སྦེ་ཐད་རི་བ་རི་དགོཔ་འདི་ག་ཅི་འདུག་ག་ཟེར། ཏེ་རྫོང་ཁག་ནང་འབད་བ་ཅིན་ག་ཅི་བཟུམ་ཅིག་འདུག་ག་ཟེར་མི་གི་ང་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་གནང་ཚུགས་པ་ཅིན་འདི་ཏེ་ཁེ་ཕན་སྦོམ་སྦེ་ར་བྱུང་ནི་ཨིན་མས་ཟེར། ཏེ་ད་ལྟོ་གི་འདི་འབད་བ་ཅིན་དུམ་གྲ་ཅིག་ཏེ་དེ་སྦེ་མིན་ནུག་ཟེར་ཞུ་ནི་ལགས། ལགས། ང་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་གི་རྩ་ཁྲིམས་ཆེན་མོའི་གི་དགོངས་དོན་སྨོ་ལགས། རྩ་ཚན་ཅིག་ཁ་བ་རི་བ་སྦེ་ས་གནས་གཞུང་གི་སྐོར་ལས་ཡོད། དེ་གུ་རིགས་བསྒྲེས་ཏེ་གིས་སྦེ་ས་གནས་གཞུང་གི་བཅའ་ཁྲིམས་ཡོད། སྒྲིག་གཞི་དང་བཅའ་ཡིག་ཚུ་བཅས་འབདཝ་ད་ལུ་ས་གནས་གཞུང་ལུ་དབང་ཚད་ར་འདི་མེདཔ་འདི་མེན་པས་ཟེར་ང་བཅས་ཀྱིས་མནོ་བསམ་ཨ་ནི་སྦེ་བཏངམ་མས་ལགས། ཨིན་རུང་ཕར་ཕྱག་ལཱ་མཛད་ཐངས་ཀྱི་རིམ་པ་ནང་ལུ་དབང་ཚད་སྤྱོད་དེ་གིས་སྦེ་གྲུབ་འབྲས་ཨ་ནི་བཟུམ་ཅིག་ཐོན་ནུག་ཟེར་མི་འདི་ཆེམ་ཅིག་མེད་ཅི་ཟེར། ཏེ་ས་གནས་གཞུང་ལུ་ཞུཝ་ད་ལུ་ས་གནས་གཞུང་གི་ཁ་ཐུག་ལས་རྒྱབ་ཁུངས་གནང་ནི་གི་གནང་དོ་བཟུམ་སྦེ་ར་གནང་ནི་ཡོད་ལགས། འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་རྒྱབ་སྐྱོར་ཚུ་ཐད་ཀར་དུ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་ཐང་ཐད་ཆགསཔ་མས་ཟེར། ཨ་ནི་འབདཝ་ད་ལོགས་ཅིག་ཁ་ལས་ཕྱོགས་གཅིག་རོགས་ཀྱིས་རང་ལུ་མ་གནང་མི་གཟིགས་ར་གཟིགས་དགོ་པས་ལགས། གཅིག་འདི་རང་གི་ཁ་ཐུག་ལས་འཐུས་ཅིག་མ་ཤོར་ག་སྨོ། ང་བཅས་ར་ནང་ཡོད་མི་གི་དབང་ཚད་འདི་ཁ་བ་རི་བ་ལག་ལེན་འཐབ་སྟེ་གིས་སྦེ་འཐུས་ཤོར་སོང་། འདི་མ་པ་ལས་ཁྲིམས་དང་སྲིད་བྱུས་ཀྱི་སྟབས་མ་བདེཝ་སྦེ་བཞག་དགོ་པས་ལགས། དབང་ཚད་འདི་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་སྟོན་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་རང་ར་འཐུས་ཤོར་མེན་ན་ཟེར་གྱི་ཐུགས་བཞེད་རེ་མི་གནང་པས་ག་ཟེར། ལགས། ད་འདི་གི་ཐད་དུ་ཧེ་སེལ་ལུ་འདི་ད་ནཱ་ལས་གསུངས་མི་འདི་ལུ་དུམ་གྲ་ཅིག་ཏེ་མ་བདེནམ་ཡང་འདུག་བདེནམ་ཡང་འདུག་ཟེར་སླབ་ནི་སྦེ་ཨིན་ལགས། ཏེ་འདི་རྩ་བ་ར་ག་ཅི་སྨོ་ཟེར་བླམ་ཏེ་ལྷ་ལས་ཧིང་འདི་ལྷ་རིས་པའི་གི་ཕྱག་མཛོད་ཨིན་པས་ལགས། ཕྱག་འདི་ཏེ་རྩ་བ་ར་ཏེ་འདི་ལཱ་འབད་མི་འདི་ལུ་ར་ལས་དགོ་ཟེར་ཞུ་ནི་སྦེ་ཨིན་ལགས། རང་གི་དབང་ཚད་དང་ལམ་ལུགས་འདི་ཚུ་ག་ར་བཅའ་ཁྲིམས་དང་བཅསཔ་སྦེ་རང་གི་ལག་པར་སྤྲོད་བཞག། དེ་དང་འཁྲིལ་ཏེ་གིས་སྦེ་ལཱ་འབད་མ་ཚུགས་པ་ཅིན་ཏེ་རང་མ་ཤི་བ་ཅིན་རོགས་ལུ་དྲི་དགོ་པས་ཏེ་ལགས། ཏེ་རོགས་ལུ་དྲི་བའི་སྒང་ལས་རོགས་ད་རོགས་ཀྱི་དབང་ཚད་ཅིག་སོང་སྨོ་ཤིག་ལགས། ཏེ་ཡོད་མི་འདི་རང་གིས་འབད་ཚུགསཔ་སྦེ་འབད་ནི་གི་འགན་ཁུར་འདི་འབག་ཤེས་པ་ཅིན་ཏེ་འདི་གི་དབང་ཚད་དང་འཁྲིལ་འཁྲིལ་བའི་གི་ལཱ་འདི་དུས་ནམ་ར་འབད་རུང་དོན་འགྲུབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རེ་རེ་གཉིས་གཉིས་རེ་ཏེ་འདི་ཚུ་ནཱ་ལས་ཕར་ལུ་ཨ་ཙི་རེ་ཏེ་འཐུས་ཤོར་ནི་གི་ཉེན་ཁ་ཡང་ཡོད་ལགས། ཏེ་འདི་ག་ཅི་སྨོ་ཟེར་བླམ་རྒཔོ་ཟེར་ཞིནམ་ལས་རྫོང་ཁག་20་ནང་ལུ་རྒེད་འོག་205་གི་རྒཔོ་འདུག་ལགས། ཏེ་མི་མ་ཧེ་ཟེརཝ་ཅིག་ག་ར་ཅོག་ར་གཅིགཔ་སྦེ་ཏེ་ཨའི་སྐྱེས་སྒང་ལས་ར་ཏེ་ཅོག་ར་གཅིགཔ་སྦེ་ག་ཡང་མི་འཐོན་པས་ལགས། ལགས་ལགས། ང་བཅས་ར་འཇིག་རྟེན་པའི་སྤྱི་གཏམ་སླབ་ནི་ཡོད། བུ་རང་ཤེས་ཁོང་ལས་མེན། ཡུམ་ཨ་མའི་ཀོ་གཏམ་དོན་མེད་ཨིན་ཟེར། གཙོ་བོ་འདི་ཏེ་མི་ངོམ་འདི་ལུ་ར་ལས་དགོཔ་འདི་ཁག་ཆེ་བས་ལགས། ལགས། མི་ངོམ་འདི་གིས་ར་ལགས། སྒྲིང་སྒྲི་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་རང་གི་ལག་པར་ཡོད་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ལཱ་འབད་ད་པ་ཅིན་དེ་ལས་ཏེ་ལྷགཔ་སྦེ་ཏེ་འབད་དགོཔ་ཅིག་མི་བྱེད་ཟེར་ཞུ་ནི་སྦེ་ཨིན་ལགས། ལགས། དབང་ཚད་མིན་འདུག་ཆུང་ཀུ་ཅིག་ནང་ལུ་ར་གོ་སྐབས། ལྷ་ལས་པ་ལྷ་འདྲེ་པའི་ཕྱག་བཟོ་ཟེར་ལཱ་འབད་མི་འདི་ལུ་ར་རག་ལས་དགོ་ཟེར་ནཱ་ལས་གསུངས་ཏེ་འབདཝ་ལགས། ལཱ་འབད་མི་འདི་ས་གནས་གཞུང་ཨིན་ཟེར། ས་གནས་གཞུང་ནང་ལུ་བདག་རྐྱེན་བཞེས་ཏེ་གིས་སྦེ་ནཱ་བུ་ཚུ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་ལྷ་འདྲེ་པའི་ཕྱག་བཟོ་འདི་ནཱ་བུ་གིས་སྦེ་འབདཝ་ད་ལུ་ཐང་ཐད་ཆགས་ཚུགསཔ་བཟུམ་སྦེ་མི་གཟིགས་པས་ག་ཟེར། ལགས། ཏེ་འདི་ལ་ལུ་ཅིག་ནངས་པ་ཆགས་དོ་འོང་ལགས། ལགས། ཏེ་ཆག་ནི་འདི་གིས་ར་དཀའ་ངལ་ཐོན་དོ་འོང་། ཏེ་འདི་མེན་པ་ཅིན་ཏེ་ནཱ་གི་རྫོང་ཁག་ནང་ཨིན་པ་ཅིན། ཏེ་ངེ་གི་རྫོང་ཁག་ནང་འབད་བ་ཅིན་ཏེ་འདི་ཏེ་རེ་རེ་གཉིས་གཉིས་རེ་ཨ་ཙི་རེ་འདི་ཐབས་ཆག་ས་མཐོང་ཡི་ལགས། ལགས། འདི་གིས་རང་གི་དབང་ཚད་འདི་རང་གིས་མ་སྤྱོད། ཏེ་དོ་རུང་ལུ་དྲི་བ་འབད་དགོ་པས། ཏེ་རེ་རེ་གཉིས་གཉིས་རེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་འདི་ག་ཅི་སྨོ་ཟེར་སླབ་པ་ཅིན་རང་གི་ལག་པར་ཡོད་མི་གི་བཅའ་ཁྲིམས་འདི་ལེགས་ཤོམ་སྦེ་གཟིགས་དགོཔ་ཁག་ཆེ། དེ་དང་འདྲཝ་སྦེ་ང་བཅས་ར་ཏེ་འདི་རྒྱབ་ཁུངས་དང་འདི་ཚུ་གི་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་བས་ལགས། ལགས། ཏེ་ལ་ལུ་ཅིག་དབང་ཚད་མར་སྤྲོད་བཞག་རུང་ལོག་དབང་ཚད་ཡར་སྤྲོད་མི་ཡོད་ལགས། ཏེ་འདི་ག་ཅི་སྨོ་ཟེར་སླབ་པ་ཅིན་དབང་ཚད་རྫོང་ཁག་ནང་ཡོད་རུང་ཡར་རྒེད་འོག་ནང་ཡོད་རུང་ལོག་ཡར་རྫོང་ཁག་ལུ་དྲི་བ་འབད་འབདཝ་ད་ལུ་རྫོང་ཁག་ཁ་ཐུག་ལས་ཏེ་འདི་ཁྱོད་ར་ལུ་དབང་ཚད་འདུག་མེན་ན་ཟེར། ཏེ་ཁྱོད་ཀྱིས་འབད་ད་རུང་བཏུབ་པས་ཟེར་ཨ་ནི་བཟུམ་མའི་གི་བསླབ་བྱ་བྱིན་དགོ་པའི་ཐོན་ནི་ཡོད་ཟེར་ཞུ་ནི་སྦེ་ཨིན་ལགས། འདི་མི་རང་རང་སོ་སོ་གི་ཏེ་ཨ་ནི་ལུ་ཐང་ཆ་ཐང་ལུ་རག་ལས་པས། བཀའ་དྲིན་ཆེ་ལགས། ད་ལྟོ་གི་ནང་ཨེམ་ཅིག་སྦེ་བཞག་འབད་ཞིནམ་ད་ད་ལྟོ་ང་བཅས་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་ཐོན་མི་འདི་ཅིག་ཁྲིམས་དང་སྲིད་བྱུས་ཚུ་ལག་ལེན་མ་འཐབ་ལས་བརྟེན་ཏེ་གིས་སྦེ་མེན་ན་ཟེར་གྱི་དོགས་པ་གུ་ར་གྲོས་བསྡུར་འབད་དེ་གིས་སྦེ་ལུས་སོ་ཡི་ཟེར། གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ཅི་ནཱ་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་དུས་ཚོད་དང་བསྟུནམ་ད་ཉམས་མྱོང་དང་མཁས་རིག་ལྕོགས་གྲུབ་འདི་ཚུ་ཡང་དགོ་པས་ཟེར་མི་གུ་གཞི་བཟུང་སྟེ་གིས་སྦེ་ད་མ་གནས་ཚུལ་གྱི་ཤུལ་ལས་གྲོས་བསྡུར་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར། ད་ལྟོ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཚོང་འབྲེལ་ལས་རོགསཔ་དང་སྐྱིན་འགྲུལ་འགོ་དཔོན་གྱི་དོན་ལུ་ཕྱི་སེལ་གྲུབ་ཡོད་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་ནི་དང་1760-107ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཐིམ་ཕུག་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་དུས་2025ལོའི་ནང་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2024ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷག་མི་ཚུ་མ་བརྩིས་པར་རྒྱལ་ཁབ་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། གཙུག་ལག་གཞི་རིམ་ཤེས་ཡོན་གྱི་ལས་རིམ་ཁག་གི་ནང་སློབ་ཕྲུག་144ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་ཨིནམ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་3ལས་17གྱི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོ་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་འདི་www.rcsc.gov.bt ནང་ལུ་བཙུགས་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336270དང་33_016དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579པ་ཚུ་དང་འཁྲིལ་ཏེ་པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་ར་གླིང་སྤྱི་འོག་གི་རྒེད་འོག་ཚོགས་སྡེའི་ཚོགས་པ་ཚད་ལྡན་སོང་ཡོད་མི་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིནམ་ད་སྤྱི་ཟླ་གཉིས་པའི་སྤྱི་ཚེས་5འདི་ཚོགས་རྒྱན་གྱི་ཉིནམ་ཨིནམ་སྦེ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བསམ་གཏན་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་ཀ་ཇི་ལྷ་མཚོ་རྟ་ཕ་ཡབ་ཡུམ་ཨུ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་གཉིས་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423 དང་7765551གཅིག་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནིའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881240ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905 དང་17638946 དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ད་རེས་ཕུན་ཚོགས་གླིང་ལུ་སྦེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་ལུ་ཁྲོམ་དབང་གནང་ཡོདཔ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་སློབ་རིམ་12པ་དང་བརྒྱད་པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རེས་གསལ་བསྒྲགས་འབད་ཡི། དུས་ཅི་གི་ཁོ་ཁོ་འཛམ་གླིང་རྒྱལ་རྟགས་ཀྱི་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་ཀྱི་སྡེ་ཚན་འདི་པེ་རུ་གི་སྡེ་ཚན་ལས་རྒྱལ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཕུན་ཚོགས་གླིང་ལུ་སྦེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་ལུ་ཁྲོམ་དབང་གནང་ཡོདཔ་ཨིན་མས། ཏེ་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་དབང་ཞུ་བར་དད་ཅན་གྱི་མི་སྟོང་ཕྲག་བདུན་དེ་ཅིག་འཛོམས་ནུག། དབང་འདི་ཡང་ཆུ་ཁ་རྫོང་ཁག་གིས་ལོ་ལྟར་སྨོན་ལམ་ཆེན་མོ་གྲོལ་བའི་ཤུལ་ལུ་གནང་ཡོདཔ་ད་ཏེ་ཉིནམ་ལྔ་གི་རིང་གནང་མི་སྨོན་ལམ་ཆེན་མོ་འདི་ཁ་ཙ་གྲོལ་ཡོདཔ་ཨིན་མས། ད་ས་དྲུག་པ་རྡོ་རྗེ་སློབ་དཔོན་གྱིས་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭའི་གུ་རུ་མཐོང་གྲོལ་གསརཔ་བཞེངས་ཡོད་མི་འདི་ཡང་རབ་གནས་མཛད་གནང་ནུག། ཏེ་དངུལ་ཀྲམ་ས་ཡ་གསུམ་དང་འབུམ་བདུན་གནས་ཡོད་མི་གི་མཐོང་གྲོལ་འདི་ཡང་ཧེ་མའི་ཟླཝ་ནང་ཕུན་ཚོགས་གླིང་གི་ལོ་ལྟར་ཚེས་བཅུའི་སྐབས་ལུ་མི་མང་ལུ་མཇལ་ཁ་གནང་ཡོདཔ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་སློབ་རིམ་12པ་དང་ཏེ་བརྒྱད་པའི་གི་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རེས་གསལ་བསྒྲགས་འབད་ཡི། སློབ་རིམ་12པའི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་85.7 ཨིནམ་ད་ཏེ་དེ་ཡང་གཞན་ཧིང་དང་ཕྱདཔ་ད་བརྒྱ་ཆ་1.39 གིས་མར་ཕབ་སོང་ཡོདཔ་ཨིན་མས། ཏེ་སློབ་རིམ་བརྒྱད་པ་ནང་ལས་མཐར་འཁྱོལ་མི་གི་ཚད་གཞི་དེ་གཞན་ཧིང་བརྒྱ་ཆ་75.99 འབད་ས་ལས་ཏེ་ན་ཧིང་བརྒྱ་ཆ་71.32 གུ་བུད་ཡོདཔ་ཨིན་མས། ན་ཧིང་སྒྲིག་རིམ་སློབ་གྲྭ་གོང་མ་79 ལས་སློབ་ཕྲུག་8990 ལྷགཔ་ཅིག་གིས་སློབ་རིམ་12པའི་ཆོས་རྒྱུགས་བཀོད་ས་ལས་7700 ལྷགཔ་ཅིག་གིས་མཐར་འཁྱོལ་ནུག། སློབ་རིམ་12པའི་ཚན་རིག་ཆོས་ཚན་ནང་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ལས་རིག་འཛིན་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་90.75 ཐོབ་སྟེ་ཨང་དང་པ་ཐོན་ནུག། ཁོ་གི་གྲུབ་འབྲས་དེ་སྦེ་ཐོན་མི་དེ་ཁོ་ར་རྐྱངམ་གཅིག་གིས་མེན་པར་ཕམ་སྤུན་ཆ་དང་ཨོ་རྒྱན་རིག་པའི་འབྱུང་གནས་སློབ་གྲྭའི་སློབ་དཔོན་དང་ཆ་རོགས་ཚུ་གི་རྒྱབ་སྐྱོར་ལུ་བརྟེན་ཏེ་ཨིན་ཟེར་བཤད་ཅི། ད་རུང་ཁོ་ར་ཧེ་མ་སློབ་རིམ་10པ་ཚུན་ཚོད་པདྨ་དགའ་ཚལ་སྒྲིག་རིམ་སློབ་གྲྭ་གོང་མའི་ནང་ལྷབ་ཡོདཔ་ལས་སློབ་གྲྭ་དེ་ལུ་ཡང་དགའ་ཚོར་ཡོད་ཟེར་ཨིན་མས། དེ་ལས་ནང་རིག་ཆོས་ཚན་ནང་ཀརྨ་ཤེས་ཡོན་གཙུག་སྡེ་ལས་པདྨ་མཚོ་རྒྱལ་གྱིས་སྐུགས་ཚད་བརྒྱ་ཆ་89 ཐོབ་སྟེ་ཨང་དང་པ་ཐོན་ནུག། མོ་གིས་མོ་རའི་སློབ་གྲྭ་ཀརྨ་ཤེས་ཡོན་གཙུག་སྡེ་དང་ཧེ་མ་མོ་ར་དཔེ་ཆ་ལྟ་ས་མོང་སྒར་སྒྲིག་རིམ་སློབ་གྲྭ་གོང་མ་དང་བར་མ་དེ་ལས་རི་དྭགས་བཟའ་སློབ་གྲྭ་ཆུང་བ་ཚུ་ལུ་དགའ་ཚོར་བསམ་ཡོདཔ་ཨིན། དེ་བཟུམ་སྦེ་ཚོང་རིག་ཆོས་ཚན་ནང་ཨང་དང་པ་དེ་མུ་ཏིག་ཐང་སྒྲིག་རིམ་སློབ་གྲྭ་གོང་མ་ལས་འཕྲིན་ལས་སྒྲོལ་མ་ཨིནམ་ད་མོ་གིས་སྐུགས་ཚད་བརྒྱ་ཆ་88.5 ཐོབ་ཡོདཔ་ཨིན་མས། མོ་གིས་མོ་རའི་ཕམ་སྤུན་ཆ་དང་སློབ་དཔོན་ཚུ་དེ་ལས་མོ་ར་དཔེ་ཆ་ལྟ་ཡོད་མི་མུ་ཏིག་ཐང་དང་འཇིགས་མེད་རྣམ་རྒྱལ་སློབ་གྲྭ་ཚུ་ལུ་དགའ་ཚོར་བསམ་ཡོདཔ་ཨིན། སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་སྟག་རྩེ་སློབ་གྲྭ་ལྟེ་བ་ལས་འཆི་མེད་དབང་ཕྱུག་གིས་སྐུགས་ཚད་བརྒྱ་ཆ་93.75 ཐོབ་སྟེ་ཨང་དང་པ་ཐོན་ཡོདཔ་ཨིན། སྟག་རྩེ་སློབ་གྲྭ་ལྟེ་བ་ནང་ལས་སློབ་ཕྲུག་59 གིས་ཆོས་རྒྱུགས་བཀོད་ས་ལས་ཁོང་ཆ་མཉམ་མཐར་འཁྱོལ་ནུག། དེ་ལས་སློབ་རིམ་བརྒྱད་པའི་སྤྱིར་བཏང་ཆོས་རྒྱུགས་ནང་ལས་ཨང་དང་པ་ཐོན་མི་དེ་ལྷུན་རྩེ་སྒྲིག་རིམ་སློབ་གྲྭ་གོང་མ་ལས་བདེ་སྐྱིད་གསལ་སྒྲོན་ཨིནམ་ད་མོ་གིས་སྐུགས་ཚད་བརྒྱ་ཆ་95.8 ཐོབ་ནུག། རྒྱལ་ཁབ་ནང་འཁོད་ཀྱི་སློབ་གྲྭ་167 ལས་སློབ་ཕྲུག་སྟོང་ཕྲག་12760 ལྷགཔ་ཅིག་གིས་སློབ་རིམ་བརྒྱད་པའི་ཆོས་རྒྱུགས་བཀོད་ས་ལས་ཁོང་9100 ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཆུ་ཁ་གི་ས་གནས་ཀམ་ཇི་ལུ་སྣུམ་འཁོར་ཝེ་ག་ནར་གླ་འཁོར་ཅིག་འབོབ་རིལ་ཏེ་མི་བཞི་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་རྐྱེན་ངན་དེ་གི་གུ་ལས་ཨམ་སྲུ་ཅིག་གིས་འགག་སྡེ་ལུ་མདའ་སླབ་པའི་ཤུལ་ལུ་ཧ་གོ་ཡོདཔ་ཨིནམ་ད་དེ་ཡང་ཨམ་སྲུ་དེ་གིས་ལས་མི་ཅིག་ཐིམ་ཕུག་ལས་གླ་འཁོར་ཅིག་ནང་འཛུལ་ཏེ་ཏེ་ཕུན་ཚོགས་གླིང་འཛུལ་སོང་སྟེ་འབད་རུང་ཏེ་ཕུན་ཚོགས་གླིང་ལུ་མ་ལྷོད་པས་ཟེར་ཨིན་མས། ཏེ་འགག་སྡེ་གིས་འགེགས་སྲུང་འཛིན་སྐྱོང་གི་ལམ་ལུགས་ལག་ལེན་འཐབ་སྟེ་སྣུམ་འཁོར་དེ་མཇུག་ར་བཀག་སྟེ་མཐོང་ཡོདཔ་ཨིན་ན་ད་ཏེ་འགྲུལ་འཕྲིན་གྱི་བརྒྱུད་ལམ་ཚུ་བལྟ་ཞིནམ་ལས་ཀམ་ཇི་དང་ཕུན་ཚོགས་གླིང་གི་བར་ན་སྲོག་སྐྱབས་དང་འཚོལ་ཞིབ་ཀྱི་ལཱ་ཚུ་འགོ་བཙུགས་ནུག། ཏེ་སྲོག་སྐྱབས་སྡེ་ཚན་དེ་གིས་སྣུམ་འཁོར་དེ་བྱག་ཅིག་གི་རྩ་བར་མི་ཊར་400 དེ་ཅིག་གི་ས་ཁར་མཐོང་ཡོདཔ་ད་མདང་ཕྱི་རུ་ཕུངམ་གསུམ་ཐོབ་ནུག། ཏེ་ཕུངམ་བཞི་པ་དེ་འབད་བ་ཅིན་ད་ས་དྲོ་པ་ཐོབ་ཡོདཔ་ཨིན་མས། ཏེ་སྣུམ་འཁོར་འདི་ཡང་དེད་གཡོགཔ་འདི་གཉིད་ལོག་སྟེ་སྦེ་འབོ་སྟེ་ཡོད་པའི་དོགས་པ་འདུག། དེ་བཟུམ་སྦེ་ཁ་ཙ་དྲོ་པ་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཇན་ཏ་བིར་ཟེར་ས་ལུ་སྣུམ་འཁོར་ཀྲེ་ཊར་ཅིག་བྱག་གུ་ལས་འབོ་སྟེ་ཡོད་མི་འདི་ནང་ལུ་ཏེ་དགེ་སློང་བཞི་ཡོད་མི་ཆ་མཉམ་ར་གྱོངས་སོཔ་ཨིན་མས། སྲོག་སྐྱབས་དང་འཚོལ་ཞིབ་ཀྱི་ལཱ་འབད་མི་ཚུ་ཏེ་ཁོང་དགེ་སློང་ཆ་ཁྱབ་ཀྱི་ཕུངམ་ཚུ་ཐོབ་ཡོདཔ་ཨིན་རུང་ས་གོ་མ་བདེ་ཁག་ཁ་སྦེ་ཡོད་མི་དང་རྡོ་ཚུ་བུད་ནི་གི་ཉེན་ཁ་ཡོདཔ་ལས་ཏེ་ཕུངམ་ཚུ་ལམ་ཁར་བཏོན་མ་ཚུགསཔ་ཨིན་མས། དེ་འབདཝ་ལས་ལཱ་ཚུ་ནངས་པ་འཕྲོ་མཐུད་ནི་སྦེ་བཞག་ནུག། རྐྱེན་ངན་འདི་ཡང་དགེ་སློང་ཚུ་འཇིགས་མེད་ཆོས་གླིང་ལས་དགེ་ལེགས་ཕུག་ཁ་ཐུག་འགྱོ་བའི་སྐབས་ལུ་བྱུང་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐིམ་ཕུག་དང་ཕུན་ཚོགས་གླིང་ལུ་སྣུམ་འཁོར་གྱི་ཚོང་ལཱ་འབད་མི་ཚུ་གིས་སྣུམ་འཁོར་ཉོ་མི་ཚུ་ལུ་སྔོ་ལྗང་གི་ཁྲལ་ཐེབས་བཀལ་ཡོད་མི་ཚུ་ཟླཝ་གཅིག་གི་ནང་འཁོད་ར་ལོག་སྤྲོད་དགོ་པའི་བཀོད་རྒྱ་གནང་ནུག། ཏེ་བློན་ཆེན་གྱི་བཀོད་རྒྱ་འདི་ཡང་ཁ་ཙ་སྣུམ་འཁོར་གྱི་ཚོང་ལཱ་འབད་མི་ཚུ་དང་ཞལ་འཛོམས་ཅིག་ཚོགས་པའི་སྐབས་ལུ་གནང་ཡོདཔ་ཨིན་མས། ཁྲལ་རིགས་བསྡུ་མི་འགོ་དཔོན་ཚུ་གིས་སྣུམ་འཁོར་གྱི་ཚོང་ལཱ་འབད་མི་38ཡོད་མི་གི་གྲས་ལས་11གིས་སྣུམ་འཁོར་ཉོ་མི་ཚུ་ལུ་སྔོ་ལྗང་གི་ཁྲལ་ཐེབས་བཀལ་ཏེ་ཡོད་རུང་གཞུང་ལུ་ཁྲལ་ཉུང་སུ་ཅིག་ལས་མ་བཏབ་པས་ཟེར་ཨིན་མས། ཏེ་གནད་དོན་འདི་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་སྣུམ་འཁོར་གྱི་གོང་གུ་ཁྲལ་བཀལ་མི་དེ་གིས་ཕན་ནུས་ག་དེ་སྦེ་ར་ཡོད་ག་བརྟག་ཞིབ་འབད་བའི་སྐབས་བདའ་ཟུན་ནུག། ཞལ་འཛོམས་ཀྱི་སྐབས་བློན་ཆེན་དང་དངུལ་རྩིས་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་སྣུམ་འཁོར་གྱི་ཚོང་ལཱ་འབད་མི་ཚུ་ལུ་སྣུམ་འཁོར་གྱི་གོང་རན་ཏོག་ཏོ་བཞག་དགོ་པའི་བཀོད་རྒྱ་གནང་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་སྣུམ་འཁོར་གྱི་ཚོང་ལཱ་འདི་ཁེབ་ས་བཟོ་ནིའི་དོན་ལུ་དགོཔ་ཨིན་རུང་སྣུམ་འཁོར་གྱི་གོང་འདི་འོས་འབབ་དང་ལྡནམ་སྦེ་འོང་དགོ་ཟེར་གསུངས་ནུག། ད་རུང་བློན་ཆེན་གྱིས་ག་དེམ་ཅིག་སྦེ་སྣུམ་འཁོར་གྱི་གོང་དང་འབྲེལ་བའི་སྟབས་མ་བདེཝ་ཚུ་མ་སེལ་བ་ཅིན་གཞུང་གིས་སྣུམ་འཁོར་ནང་འདྲེན་གྱི་གོང་ཚད་ཀྱི་ཁ་གསལ་ཚུ་མི་མང་ལུ་སྟོན་ནི་ཨིན་ཟེར་གསུངས་ཡོདཔ་ཨིན་མས། དེ་དང་གཅིག་ཁར་བློན་ཆེན་གྱིས་དངུལ་རྩིས་ལྷན་ཁག་ལུ་ད་རེས་སྣུམ་འཁོར་གྱི་ཁྲལ་ཐེབས་སྤྲོད་དེ་ཉོ་དོ་ཡོད་མི་ཚུ་ལུ་ཏི་རུ་ལོག་ཐོབ་ཚུགསཔ་སྦེ་བཟོ་དགོ་པའི་ཁར་ཤུལ་ལས་ཡང་དེ་བཟུམ་མའི་སྟབས་མ་བདེཝ་མི་ཐོན་ནིའི་དོན་ལུ་སྣུམ་འཁོར་ཉོ་ཚོང་འཐབ་ད་ཡིག་ཆ་ཚུ་ག་ར་ཁ་གསལ་དང་ཧ་གོ་ཚུགསཔ་སྦེ་བཟོ་དགོ་པའི་བཀོད་རྒྱ་གནང་ཡོདཔ་ཨིན། ད་རུང་སྣུམ་འཁོར་གྱི་ཚོང་ལཱ་འབད་མི་ཚུ་ལུ་ཁྲལ་བཏབ་དགོ་མི་ཚུ་བཞག་སྟེ་བྱིན་ཡོད་མི་གི་ནང་འཁོད་ར་བཏབ་དགོ་པའི་དྲན་གསོ་གནང་ཡོདཔ་ད་གཞུང་གིས་ཡང་སྣུམ་འཁོར་བཙོང་མི་ཚུ་ལུ་བཙོང་ཁྲལ་དང་འབྲེལ་བའི་སྟབས་མ་བདེཝ་ལས་བརྟེན་ཏི་རུ་ལོག་སྤྲོད་དགོཔ་རེ་ཡོད་པ་ཅིན་དེ་ཚུ་རྒྱབ་རྟེན་ཡིག་ཆ་ཐོབ་པའི་ཤུལ་ལུ་སྤྲོད་དགོཔ་སྦེ་ཨིན་མས། ཏེ་རྒྱལ་ཁབ་ནང་སྔོ་ལྗང་ཁྲལ་གྱི་བཅའ་ཡིག་དང་སྒྲིག་གཞི་2024ཅན་མ་དང་འཁྲིལཝ་ད་ཁྲལ་འདི་ཡང་སྤྱི་ཚོགས་ནང་གྲལ་མཐའ་བཅད་པའི་ཤུལ་ལས་ཅ་ཆས་དང་ཞབས་ཏོག་གུ་བཀབ་ཚུགས་ཟེར་ཨིན་མས། ད་རེས་རྒྱལ་ཁབ་ནང་སྣུམ་འཁོར་འཕྲུལ་གྱི་ཤུགས་ཚད་སི་སི་1800ལས་མཐོ་སྦེ་ཡོད་མི་ཚུ་ལུ་སྔོ་ལྗང་གི་ཁྲལ་བརྒྱ་ཆ་20བཀལཝ་ཨིན་མས། དེ་བཟུམ་སྦེ་སྣུམ་འཁོར་འཕྲུལ་གྱི་ཤུགས་ཚད་སི་སི་1800ལས་ཉུང་སུ་འབད་མི་ཚུ་དང་མི་མང་སྐྱེལ་འདྲེན་བཱསི་དང་གཞན་མི་རྡོ་སྐྱེལ་ནིའི་སྣུམ་འཁོར་ཚུ་སྔོ་ལྗང་གི་ཁྲལ་བརྒྱ་ཆ་5སྤྲོད་དགོཔ་ཨིན་མས། ཨིན་རུང་གློག་ཤུགས་སྣུམ་འཁོར་ཚུ་འབད་བ་ཅིན་སྔོ་ལྗང་གི་ཁྲལ་སྤྲོད་མི་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཁ་ཙ་རང་ཟླ་11པའི་ཚེས་15གི་ཟླཝ་འདི་སྤྱི་ལོ་2025ལོའི་ཟླཝ་ཉ་གང་དང་པ་ཨིནམ་ད་ཏེ་དེ་ལུ་ཝུལ་མུན་ཟེར་ཡང་སླབ་སྲོལ་ཡོདཔ་ལས་ཏེ་ཟླཝ་འདི་གི་འོག་ལུ་ན་གཞོན་སྡེ་ཚན་ཅིག་གིས་གཞན་ཕན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་ཁ་ཙ་ཕྱི་རུ་ཁོང་ཆ་ཁྱབ་ཀྱིས་མི་མང་ལས་འཐུས་དུམ་གྲ་རེ་ལེན་ཏེ་ཟླཝ་བལྟ་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་ཏེ་ལས་རིམ་དེ་ལས་ཐོབ་མི་གི་མ་དངུལ་འདི་འབྲུག་མཁས་མདོ་ཚོགས་པ་ལུ་བྱིནམ་ཨིན་མས། འབྲུག་མཁས་མདོ་ཚོགས་པའི་འོག་ལུ་ན་གཞོན་འཕྲོད་བསྟེན་དང་བདེ་སྐྱིད་ལྡན་ཟེར་མི་སྡེ་ཚན་འདི་ཡང་ན་གཞོན་སྡེ་ཚན་ཅིག་གིས་བཟོ་ཡོདཔ་ཨིན་མས། སྤྱི་ལོ་2025ལོའི་ཟླཝ་ཉ་གང་དང་པ་འདི་ལྟ་བར་མི་60ལྷགཔ་ཅིག་འཛོམས་ཡོདཔ་ད་ཁ་ཙ་ཕྱི་རུ་གནམ་བསིལ་ཏོང་ཏོ་ཡོད་རུང་ཁོང་ཆ་ཁྱབ་ཀྱིས་ཀུན་གསལ་ཕོ་བྲང་ལས་སྦེ་ཟླཝ་འདི་བལྟ་ཡོདཔ་ཨིན་མས། དམིགས་ཡུལ་གཙོ་བོ་འདི་ར་ད་ང་བཅས་ཀྱི་མཁས་མདོ་གི་ནདཔ་འདི་ཚུ་ང་བཅས་ར་དངོས་སུ་སྦེ་ཁོང་རྣམས་ཆེ་སྦེ་ཨ་ནི་བཟུམ་འབདཝ་ད་ལུ་ཁོང་ར་གི་དཀའ་ངལ་ག་བཟུམ་ཡོད་ག་ཨ་ནི་ཚུ་ང་བཅས་ལུ་སླབ། དེ་ལས་ཁོང་གིས་གསུང་ཨ་ནི་བཟུམ་ཅོག་ཙེ་ཙེ་ཚུ་ང་བཅས་ལུ་བཤད་པ་ཨ་ནི་འབདཝ་ད་ང་བཅས་ཡང་ད་འབྲུག་པའི་མི་སེར་འབད་ནི་འདི་གིས་ཨ་ཙི་ཆ་རོགས་རེ་ག་དེ་སྦེ་འབད་ཚུགས་ག་ཟེར་མནོ་སྦེ་ཨ་ནི་སྦེ་འབདཝ་ད་ལུ་ད་གཙོ་བོ་འདི་ར་ཁོང་ལུ་དགོཔ་ར་ད་ལྟོ་མ་དངུལ་གྱི་ཆ་རོགས་ཨིན་མས་པ་ལགས། ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་ཨིནམ་ད་ཁོང་དང་གཅིག་ཁར་ཁོང་རའི་ཕམ་ཚུ་ཡང་འོང་ནུག། ཁོང་མང་ཤོས་ཅིག་གི་དོན་ལུ་འཕྲུལ་ཆས་ཊེ་ལེ་སི་ཀོབ་ནང་ལས་སྦེ་ཟླཝ་བལྟ་ནི་འདི་འགོ་དང་པ་ཨིན་མས། Star and Moon Gazing Program ཨེ་ཊེནཌ་འབདཝ་ད་གནམ་མེད་ས་མེད་སྤྲོ་བ་བྱུང་ཡི། འདི་ང་རའི་འགོ་དང་པ་འབད་ནི་འདི་གིས་གནམ་མེད་ས་མེད་སེམས་ཡང་དགའ་ཡི། དེ་ལས་ཨ་ནི་བཟུམ་ལས་རིམ་འདི་ཚུ་ནཱ་མ་འོངས་པ་ནང་ཡང་ འབད་ནི་ཐོབ་མནོ་བའི་རེ་བ་ལེ་ཤ་ཡོད། ང་རའི་འགོ་དང་པ་ཨིན་ལགས་ནཱ་བཟུམ་ལས་རིམ་ནང་ལགས། ཏེ་ད་འགོ་འདྲེན་འཐབ་མི་འབད་བ་ཅིན་རུང་ན་གཞོན་སྡེ་ཚན་ཚུ་གིས་ལགས། འབྲུག་ཁེ་དོ་ཚོགས་པ་ཟེར་སྨོ་ལགས། Bhutan Kidney Foundation ཟེར་ཞུཝ་མས་ལགས། ཏེ་འདི་གིས་ཁོང་ཚུ་ལས་རིམ་འདི་བཟུམ་ཅིག་འགོ་འདྲེན་འཐབ་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཅིག་ལས་འབད་དེ་ལེགས་ཤོམ་ཨིན་མས་ཟེར་ལགས། ང་བཅས་འདི་བཟུམ་ཉམས་མྱོང་ཅིག་མས་ལགས། ཉམས་མྱོང་འགོ་དང་པ་འབད་འབད་ནི་འདི་གིས། ད་སྦྱང་ནི་འདི་སྦྱངམ་མས་ལགས་ནཱ། ཨིན་དེ་འབད་རུང་སྤྲོ་བ་ཅིག་ཐོན་ཡི་ཟེར་ཞུ་ནི་ཨིན་ལགས། མ་པ་ཨ་ནི་བཟུམ་གྱི་པྲོ་གརམ་འདི་ཕརསཊ་ཊའིམ་ཨིན་ཟེར་ཞུ་ནི་ལགས། ཨ་ལུ་འདི་ཚུ་གི་དོན་ལུ་འབད་དེ་འབད་རུང་ང་ར་གི་དོན་ལུ་འབད་དེ་འབད་རུང་མ་པ་ནམ་རྒྱུན་གྱི་ངལ་གསོ་གི་སྐབས་ལུ་ཁོང་འདི་ཚུ་ཨེན་གེཇ་བཟོ་ནི་མས་ཟེར་ཞུ་ནི་ལགས། འབྲུག་ཁེ་དོ་ཚོགས་པའི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་ལས་རིམ་འདི་ལས་མ་དངུལ་བསྡུ་མི་བ་ལྷགཔ་སྦེ་ན་གཞོན་ཆ་ཁྱབ་ཀྱིས་གཞན་ཕན་གྱི་ལས་རིམ་ནང་འགན་ཁུར་འབག་ས་བལྟ་སྟེ་ངལ་རངས་མས་ཟེར་བཤད་ཅི། ན་གཞོན་གྱི་འགོ་འདྲེན་གྱི་ཐོག་ལས་འབད་འབད་དེ་གིས་སྦེ་ད་ཨ་ནཱ་ལུ་ཡང་ད་རུང་མ་དངུལ་རེཇིས་ཊེ་ཤཱན་རྐྱབ་ད་ལུ་ལགས། ཐོ་བཀོད་རྐྱབ་ད་ལུ་ཏི་རུ་སྤྲོད་དགོ་ལགས། ཏི་རུ་50། ད་ཨ་ནི་ཏི་རུ་50འདི་ད་ང་བཅས་ནདཔ་ཉམ་ཆུང་འདི་ཚུ་ལུ་ཆ་རོགས་འབད་ནི་ཟེར་ཞུ་ནི། ཏེ་ཁོང་ན་གཞོན་གྱི་ལཱ་འདི་འགོ་འདྲེན་འཐབ། ཏེ་དེ་ཐོག་ཁ་ལུ་ཨ་ནི་ཏི་རུ་འདི་གིས་ནདཔ་ལུ་ཕན་ཐོགསཔ་ད་ལུ་ཁོང་ཡང་བསམ་པ་རྫོགསཔ་མས་ཟེར་ཞུ་ནི། ད་ལྟོ་ལས་འགུལ་འདི་འགོ་ཐོག་དང་པ་ཨིན། ད་ཨ་ནི་མུན་གེ་ཛིང་ཟེར་མི་འདི་ཏེ་འཕྲོ་མཐུད་དེ་སྦེ་ཏེ་ང་བཅས་ལས་རིམ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ལགས། ཐིམ་ཕུག་རྐྱངམ་ཅིག་མེན། ཏེ་རྫོང་ཁག་གཞན་མི་ནང་ཡང་ང་བཅས་ཀྱིས་སྤེལ་ཏེ་གིས་སྦེ་ཏེ་ཨ་ནི་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ཨིན་ལགས། ད་རེས་འབྲུག་ཁེ་དོ་ཚོགས་པ་གིས་ཟླཝ་རེ་ནང་དངུལ་ཀྲམ་འབུམ་གསུམ་ལྷགཔ་རེ་འགྲོ་སོང་བཏང་སྟེ་ཁེ་དོ་གི་ནདཔ་140ལྷགཔ་ཅིག་ལུ་ཆ་རོགས་འབདཝ་ཨིན་མས། དེ་བི་ཀར་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་རྒྱལ་ས་ལྡི་ལི་ལུ་སྦེ་སྤྱི་ལོ་2025ལོའི་ཁོ་ཁོ་གི་འཛམ་གླིང་རྒྱལ་རྟགས་ཀྱི་འགྲན་བསྡུར་འགོ་འདྲེན་འཐབ་མི་དེ་ནང་ཏེ་ད་རེས་འབྲུག་པའི་རྒྱལ་ཡོངས་ཕོ་སྐྱེས་ཀྱི་ཁོ་ཁོ་སྡེ་ཚན་འདི་པེ་རུ་གི་སྡེ་ཚན་ལས་གུ་94སྦེ་བཀལ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཨམ་སྲུའི་ཁོ་ཁོ་སྡེ་ཚན་འདི་བལ་པོ་གི་སྡེ་ཚན་ལས་གུ་24དང་83སྦེ་ཕམ་སོཔ་ཨིན་མས། ནངས་པ་ཕོ་སྐྱེས་ཀྱི་སྡེ་ཚན་འདི་བྲ་ཛིལ་གྱི་སྡེ་ཚན་དང་ཆ་རྩི་ནི་ཨིནམ་ད་ཏེ་ཨམ་སྲུའི་སྡེ་ཚན་འདི་འཇར་མ་ནི་གི་ཏེ་སྡེ་ཚན་དང་ཆ་རྩི་ནི་ལས་རིམ་འདུག། འགྲན་བསྡུར་འདི་ནང་རྒྱལ་ཁབ་25ལས་ཏེ་སྡེ་ཚན་41གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་རྩེད་འགྲན་ཚུ་མཇུག་བསྡུ་བའི་ཤུལ་ལུ་རྒྱལ་ཡོངས་ཁོ་ཁོ་སྡེ་ཚན་གྱི་འཐུས་མི་ཚུ་གིས་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། ད་རིས་གེམ་རྒྱལ་མི་འདི་ཨའི་ཐིངཀ་ནེཀསཊ་ནང་འོང་མི་གེམ་འདི་ཚུ་ནང་འདི་ང་བཅས་ཀྱིས་ཌ་བཱལ་སྦེ་ད་རུང་རྩེད་ཚུགས་ནི་བཟུམ་མཐོངམ་མས། ཊིམ་ག་བཟུམ་འོང་དེ་འབད་རུང་ང་བཅས་ཀྱིས་100%བྱིན་སྦེ། འཇམ་ཅིག་ག་བཟུམ་ཡོད་དེ་འབད་རུང་ང་བཅས་འཇམ་ཅིག་རྐྱབ་ཚུགས་ས་ར་མནོ་འགྱོཝ་མས་ལགས། ད་རིས་ཀྱི་ཝི་ནིང་མཐོངམ་མས་ལགས། And at the same time ང་བཅས་ཀྱི་པླེ་ཡར་འདི་ཚུ་གིས་2མནཐསི་འདི་ཝེསཊ་མ་འབད་བས་ཟེར་ར་མནོ། ནེ་པཱལ་དང་གཅིག་ཁར་འགྲན་ཟླ་འབད་མ་ཚུགས་མི་འདི་ད་རིས་ང་བཅས་འགོ་དང་པ་སྦེ་ཏེ་ཨ་ནི་བཟུམ་གྱི་ཧེ་མ་ཨེགསི་པི་རི་ཡེནསི་མེད་མི་འདི་གིས་ཧ་ཏོ་མ་འབད་ཨ་ཙི་སེམས་ནར་བཱསི་ཐལ་ག་ཅི་འབད་ན་མ་ཤེས་པར་ཨ་ནི་ཨ་ཙི་ལེགས་ཤོམ་རྩེད་མ་ཚུགས། ད་ལས་ཕར་འབད་བ་ཅིན་ཤུལ་མ་གི་འདི་ང་བཅས་ཀྱིས་དེ་བ་དྲགཔ་ཅིག་སྦེ་ཕུལ་ཚུགས་ཞུ་ནི་ཨིན། གཟའ་ཟླཝ་གི་ཚེ་རྒྱ་གར་གྱི་ཁྲོམ་རྒྱལ་སྒང་ལུ་སྦེ་འགོ་འདྲེན་འཐབ་ཡོད་མི་སྤྱི་ལོ་2024ལོའི་ཨམ་སྲུའི་གཟུགས་གཞི་འགྲན་བསྡུར་ནང་ལུ་ཏེ་ཆུ་ཁ་ལས་སྐྱེས་ལོ་39ལང་མི་ཡེ་ཤེས་ལྷམོ་གིས་རྒྱལ་ཁ་ཐོབ་ནུག། ཏེ་མོ་གིས་རྒྱལ་རྟགས་འདི་དང་གཅིག་ཁར་དངུལ་རྐྱང་གི་གསོལ་རས་15000ཐོབ་ཡོདཔ་ཨིན་མས། འགྲན་བསྡུར་ལས་རིམ་འདི་ནང་རྒྱ་གར་དང་བལ་པོ་དེ་ལས་འབྲུག་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནུག། ཏེ་ལོ་ལྟར་གྱི་གཟུགས་གཞི་འགྲན་བསྡུར་འདི་རྒྱ་གར་ཝེསཊ་བེང་གཱལ་ལུ་ལས་རིམ་སྦོམ་ཤོས་ཅིག་ཨིནམ་ད་ཏེ་འགྲན་བསྡུར་འདི་ཡང་སྤྱི་ལོ་2022ལུ་འགོ་བཙུགས་ཡོདཔ་ཨིན་མས། ཏེ་ལས་རིམ་འདི་གི་ལུང་ཕྱོགས་འདི་ནང་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནིའི་རྩིས་རྐྱབ་ཨིན་མས། ཁ་ཙ་ཕྱི་རུ་ཇ་པཱན་གྱི་ལྷོ་ནུབ་ས་གོ་ནང་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་6.9འབད་མི་ཅིག་རྐྱབ་པའི་ཤུལ་ལུ་ཏེ་ཇ་པཱན་གྱི་གནམ་གཤིས་ལྟེ་བ་གིས་རྒྱ་མཚོ་རྦ་རླབས་འཁྲུག་ནི་གི་ཉེན་ཁ་ཡོད་པའི་ཉེན་བརྡ་འབད་ནུག། ཨིན་རུང་ཤུལ་ལས་ཉེན་ཁ་ག་ནི་ཡང་མེདཔ་ལས་ཏེ་ཉེན་སྲུང་གི་ཐབས་ལམ་ཚུ་ལག་ལེན་འཐབ་དགོཔ་མིན་ནུག་ཟེར་ཨིན་མས། ཇ་པཱན་གྱི་གནམ་གཤིས་རིག་པའི་ལྟེ་བ་གིས་སྙན་ཞུ་འབད་མི་ནང་ས་ཡོམ་འདི་མི་ཡ་ཛ་ཀི་ཟེར་མི་ས་གོ་ནང་ཇ་པཱན་གྱི་དུས་ཚོད་ཕྱི་རུ་ཆུ་ཚོད་9དང་སྐར་མ་19ལུ་རྐྱབ་ནུག་ཟེར་ཨིན་མས། ཨིན་རུང་ད་ལྟོ་ཚུན་ཚོད་མི་གི་ཚེ་སྲོག་ལུ་བར་ཆད་བྱུང་བའི་སྙན་ཞུ་མེདཔ་ཨིན་མས། ས་ཡོམ་རྐྱབ་ཚར་བའི་ཤུལ་ལུ་མི་ཡ་ཛ་ཀི་དང་ཀོ་ཆི་གི་ས་གོ་ནང་རྒྱ་མཚོ་རྦ་རླབས་འཁྲུག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོད་རུང་ནུབ་ཕྱེད་དེ་ཅིག་ལས་ཉེན་ཁ་ག་ནི་ཡང་མེདཔ་སྦེ་གསལ་བསྒྲགས་འབད་ནུག། ཏེ་ཇ་པཱན་གྱི་གནམ་གཤིས་རིག་པའི་ལྟེ་བ་གིས་ས་ཡོམ་དེ་ལས་བརྟེན་པའི་ཉེན་ཁ་ཚུ་ག་ར་དབྱེ་ཞིབ་འབད་ཚར་ཏེ་ད་ལྟོ་ཉེན་ཁ་མེདཔ་སྦེ་གསལ་བསྒྲགས་འབད་ཡོད་རུང་ས་ཡོམ་དེ་ནམ་རྐྱབ་ནི་ཨིན་ན་མ་ཤེསཔ་ལས་ནམ་ར་འབད་རུང་གྲ་སྒྲིག་འབད་སྡོད་དགོཔ་སྦེ་བཤདཔ་ཨིན་མས། ད་རེས་ས་ཡོམ་རྐྱབ་ཡོད་པའི་ས་གོ་དེ་ནང་ཧེ་མ་ལས་ར་ས་ཡོམ་ཚ་ལེ་ཤ་རྐྱབ་ཡོདཔ་ལས་ད་རེས་ཇ་པཱན་གྱི་ས་གོ་དེ་ཉེན་ཁ་ཆེ་བའི་ས་གོ་ཅིག་སྦེ་བརྩིས་ཏེ་ཨ་རྟག་ར་ལྟ་རྟོག་འབད་དོ་ཡོདཔ་ཨིན་མས། ད་རུང་ཇ་པཱན་གྱི་ས་ཡོམ་ཞིབ་འཚོལ་འབད་མི་ཚོགས་ཆུང་གིས་ཤུལ་མའི་ལོ་30གི་ནང་འཁོད་ཇ་པཱན་ལུ་ཤུགས་ཚད་མེག་ནི་ཊིའུཌ་8.9གི་བར་ན་འབད་མི་ས་ཡོམ་རྐྱབ་ནིའི་ཉེན་ཁ་བརྒྱ་ཆ་80དང་90གི་བར་ན་ཡོདཔ་སྦེ་ཕོ་ཚོད་དཔགཔ་ཨིན་མས། ཏེ་ག་དེམ་ཅིག་སྦེ་དེ་བཟུམ་མའི་ས་ཡོམ་རྐྱབ་པ་ཅིན་མི་འབུམ་གཉིས་དང་སྟོང་ཕྲག་30ལྷགཔ་ཅིག་ལུ་ཤི་རྐྱེན་དང་སྡོད་ཁྱིམ་ས་ཡ་གཉིས་དེ་ཅིག་མེདཔ་བཏང་ནི་གི་ཉེན་ཁ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཕུན་ཚོགས་གླིང་ལུ་སྦེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་ལུ་ཁྲུས་དབང་གནང་ཡོདཔ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་སློབ་རིམ་12པ་དང་རྒྱལ་པོའི་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རེས་གསལ་བསྒྲགས་འབད་ཡི། དུས་ཅི་གི་ཁོ་ཁོ་འཛམ་གླིང་རྒྱལ་རྟགས་ཀྱི་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་ཀྱི་སྡེ་ཚན་འདི་པེ་རུ་གི་སྡེ་ཚན་ལས་རྒྱལ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་དྲོད་ཤུགས་ཀྱི་ཚད་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་དགེ་སློང་ནང་འཛུལ་ནི། ཆོས་འཆད་ཉན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ས་ཐག་རིང་སར་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་ས་གཞི་ཕྱི་ཁར་བཙོང་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་རབ་གནས་འབད་ནི་དང་གཉེན་རྐྱབ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་776555511གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནིའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་ཁོངས་ནང་མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881240གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9 ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་17638946དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་ཚོང་འབྲེལ་ལས་རོགསཔ་དང་སྐྱིན་འགྲུལ་འགོ་དཔོན་གྱི་དོན་ལུ་ཕྱི་སེལ་གྲུབ་ཡོད་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་ནི་དང་176-1-17ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཐིམ་ཕུག་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། དབྱངས་སྐྱིད་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་དུས་2025ལོའི་ནང་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2024ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷག་མི་ཚུ་མ་བརྩིས་པར་རྒྱལ་ཁབ་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། གཙུག་ལག་གཞི་རིམ་ཤེས་ཡོན་གྱི་ལས་རིམ་ཁག་གི་ནང་སློབ་ཕྲུག་144ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་ཨིནམ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་3ལས་17གྱི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོ་ཟེར་ཨིན་མས། ཕྱི་སེལ་འབྲུག་མིའི་ཐོ་འདི་www.rcsc.gov.bt ནང་ལུ་བཙུགས་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336270དང་3301651 དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579པ་ཚུ་དང་འཁྲིལ་ཏེ་པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་ར་གླིང་སྤྱི་འོག་གི་རྒེད་འོག་ཚོགས་སྡེའི་ཚོགས་པ་ཚད་འདས་སོང་ཡོད་མི་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིནམ་ད་སྤྱི་ཟླ་གཉིས་པའི་སྤྱི་ཚེས་5འདི་ཚོགས་རྒྱན་གྱི་ཉིནམ་ཨིནམ་སྦེ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བསམ་གཏན་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་ཀ་ཇི་ལྷ་མཚོ་རྟ་ཕ་ཡབ་ཡུམ་ཨུ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་བ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ས་གནས་གཞུང་དང་འབྲེལ་བའི་གི་སྟབས་བདེཝ་མ་བདེཝ་ཚུ་སྦུག་ན་བཙུགས་པའི་ཤུལ་ང་བཅས་གྲོས་བསྡུར་གྱི་རིམ་པ་ཅིག་ཕུལ་བའི་སྒང་ར་ཡོད་ཟེར། ང་ར་གི་སྐུ་མགྲོན་ཡང་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ནི་འཕྲོ་མཐུད་དེ་སྦེ་ཞུ་ནི་ཨིན། བཀའ་དྲིན་ཆེ་ལགས། ད་ཅི་གི་ནང་ང་ནཱ་འགོ་འདི་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་ཡི། ད་ལྟོ་སྤ་རོ་གི་སྦེ་འགོ་བཙུགས་དགོ་ནི་མས་ཟེར། ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་ང་བཅས་དུས་ཚོད་ཀྱི་རིམ་པ་དང་བསྟུན་ཏེ་འཆར་གཞི་གི་འགྱུར་བ་སྲིད་བྱུས་ཀྱི་འགྱུར་བ་ཚུ་ལེ་ཤ་འོང་དོ། ད་ཅི་འདི་ག་ཅི་འོང་ནི་ཨིན་པས་ག་ཟེར་བ་ཅིན་མ་འོངས་པའི་གི་ནང་ལུ་རྒེད་འོག་ཚུ་མཉམ་སྡེབ་འབད་ནི་གི་ཏེ་ལོ་རྒྱུས་རེ་ཡང་དགོཔ་ཨིན་པས་ཟེར། ཏེ་འཆར་གཞི་ནང་ཡང་ཚུད་དེ་ཡོད་པས། ང་བཅས་ཀྱིས་དེ་སྦེ་མཇལ་ཡི་ཟེར། ཨ་ནི་འབདཝ་ད་ལུ་ད་རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་ཕན་པ་ཅིག་ག་དེ་སྦེ་འོང་ག། རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་གནོད་པ་ཅིག་ག་དེ་སྦེ་འོང་ག། དེ་ང་བཅས་བ་འདི་ལོག་ཐབས་བཟུམ་ཐབས་ཀྱི་ནཱ་བུ་ཕྱག་ལཱ་གནང་མི་འབདཝ་ལས་བརྟེན་ཏེ་གིས་ནཱ་བུ་གིས་མཁྱེན་ཟེར། ཨ་ནི་འབདཝ་ད་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ཁ་ཐུག་ལས་དེ་ཕན་གནོད་ཅིག་ག་དེ་སྦེ་གཟིགསཔ་མས་ག་ཟེར། ལགས། བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ལགས། ད་དེ་ད་ལྟོ་ཚུན་ཚོད་ཏེ་མི་སེར་ལུ་ཕྱག་ཞུ་ཡི་གི་ཉམས་མྱོང་གུ་གཞི་བཞག་སྦེ་ཏེ་ཞུ་འདྲཝ་ཅིག་འབད་བ་ཅིན་ཏེ་རྒེད་འོག་མཉམ་སྡེབ་འབད་ནི་འདི་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འདི་ལེགས་ཤོམ་ཨིན་མས་ཟེར་ཞུ་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་དང་པ་ར་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ད་མི་སྟོབས་ཀྱི་དཀའ་ངལ་འདི་མི་ཐོནམ་འོང་ཟེར། ད་ལྟོ་རྒེད་འོག་205ནང་ལུ་ཏེ་ད་མི་སྟོབས་སྤྲོད་ནི་འདི་ཏེ་རྒེད་འོག་མཉམ་སྡེབ་འབད་ད་པ་ཅིན་ཏེ་འདི་གིས་མི་སྟོབས་འདི་ཚུ་རྒེད་འོག་ནང་ལུ་ལངམ་སྦེ་ར་སྤྲོད་ཚུགས་ནི་མས་ཟེར། ཏེ་ལངམ་སྦེ་སྤྲོད་དོ་འདྲཝ་ཅིག་འབད་བ་ཅིན་ཏེ་འདི་གིས་མི་སེར་གྱི་ཕྱག་ཞུ་བའི་སྐབས་སུ་ལུ་ཏེ་ཐོ་མི་ཕོག་ནི་མས་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནད་དོན་གཅིག་འདི་མཉམ་སྡེབ་འབད་བ་ཅིན་ཨ་ནི་ཨིན་ཟེར། གཉིས་ཟེརཝ་ད་ལུ་ད་རྒེད་འོག་ནང་ལུ་ད་ལྟོ་རྒེད་འོག་གྱངས་ཁ་མང་མི་གུ་ལས་ཏེ་འདི་དང་འདི་མི་གི་ཏེ་ཕྱག་དངུལ་འདི་ཚུ་བགོ་བཀྲམ་འབད་འབདཝ་ད་ལུ་ཏེ་ད་རྒེད་འོག་མང་མི་གུ་ལས་ཕྱག་དངུལ་ཉུང་སུ་ཅིག་སྦེ་ཏེ་དེ་སྦེ་ཐོབ་ཨིན་མས་ཟེར་ཞུ་ནི་ལགས། སོ་ཨ་ནི་འདི་ཚུ་ཕྱག་དངུལ་འདི་ཚུ་ཏེ་མ་ལང་ལངམ་སྦེ་ར་ཏེ་རྒེད་འོག་ནང་ལུ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་བའི་གི་ལས་སྣ་འདི་གོ་རིམ་དང་གཙོ་རིམ་འདི་ཏེ་རྒེད་འོག་ཁ་ཐུག་ལས་མ་བཏུབ་བཏུབ་སྦེ་ར་སྒྲིག་སྟེ་གིས་སྦེ་ཕུལ་ཚུགསཔ་བཟུམ་ཅིག་མཇལ་ཡི་ཟེར། ད་རྒེད་འོག་འདི་ཏེ་མཉམ་སྡེབ་འབད་བའི་སྐབས་སུ་ལུ་འབད་བ་ཅིན་ཏེ་ད་རེ་བ་འདི་ག་ཅི་འདུག་ཟེར་བ་ཅིན་རྫོང་ཁག་འདི་འབད་བ་ཅིན་ང་བཅས་ར་གི་ཏེ་རྒྱབ་ཁ་ལས་ཏེ་རྒྱབ་སྐྱོར་གནང་མི་བཟུམ་ཅིག་སྦེ་ལགས། ད་ཨིང་སྐད་ནང་འབད་བ་ཅིན་བེཀ་སི་ཊོ་པིང་ཟེར་སླབ་ནི་ལགས། ཏེ་ཨ་ནི་བཟུམ་ཅིག་སྦེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྟོབས་འདི་ལེ་ཤ་རྫོང་ཁག་ནང་དགོཔ་མིན་ནུག་ཟེར་ལགས། ད་རྒེད་འོག་མཉམ་སྡེབ་འབད་ཞིནམ་ད་ལུ་མི་སྟོབས་འདི་རྒེད་འོག་ནང་ལུ་མ་ལང་ལངམ་སྦེ་སྤྲོད་ཚུགས་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར། ཏེ་འདི་གི་རྒྱབ་ཁུངས་ཅིག་ཞུ་འདྲཝ་ཅིག་འབད་བ་ཅིན་ད་མི་སེར་གྱི་དཀའ་ངལ་འདི་ག་བ་ལྷགཔ་སྦེ་ཏེ་རྒེད་འོག་ནང་བཞུགས་མི་འདི་ཚུ་གིས་མཁྱེན་ཟེར་ཞུ་ནི་ལགས། ད་རྫོང་ཁག་བདག་སྐྱོང་གིས་མ་མཁྱེནམ་འདི་མེན། ཏེ་མཁྱེན་ཟེར་ཞུ་ནི། ཨིན་རུང་ཡང་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མ་ཏེ་བྱོན་མི་འདི་ཚུ་ཏེ་ག་ར་གནས་ཚུལ་བྱོན་མི་གུ་ལས་ཏེ་རྫོང་ཁག་སོ་སོ་གི་མི་ཏེ་ལྷན་ཁག་ནང་ལུ་ཕྱག་ལཱ་གནང་མི་ཨ་ནི་ཚུ་སྦེ་འབདཝ་ད་ལུ་ཕར་གཡུས་སྒོ་དང་དེ་ལས་རྫོང་ཁག་གི་སྐོར་ལས་ཧ་གོ་ཚུགས་ཚུགས་ཀྱི་བར་ན་ཏེ་དུས་ཡུན་ལེ་ཤ་ར་འགོརཝ་མས་ཟེར་ཞུ་ནི་ལགས། ཏེ་རྒེད་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འགོ་ཁྲིདཔ་འདི་ཏེ་བཙག་འཐུ་ལས་གྲུབ་གྲུབཔ་ཅིག་སྦེ་ཏེ་གཡུས་སྒོ་འདི་ནང་གི་མི་ཅིག་ར་འབད་འབདཝ་ལས་བརྟེན་ཏེ་གིས་སྦེ་དེ་གིས་དེ་འཕྲལ་ལས་ར་ཏེ་འབད་ཚུགས་པའི་གི་ནེམ་འདུག་ཟེར་ཞུ་ནི་ལགས། སོ་རྫོང་ཁག་འདི་ང་བཅས་ར་གི་ཏེ་རྒྱབ་ལས་རྒྱབ་སྐྱོར་པ་སྦེ་ཏེ་བཞག་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རྫོང་ཁག་ནང་ལུ་ཁྱད་ཆོས་ཡོན་ཏན་དང་ལྡན་མི་གི་ཉམས་མྱོང་ཡོད་མི་གི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མར་ཐད་ཁར་དུ་འབད་དགོ་མི་གི་ལས་སྣ་འདི་ཚུ་གི་སྐོར་ལས་བསྟུན་གྲོས་རེ་འབད་གྲོས་བསྟུན་རེ་འབད་འབདཝ་ད་ལུ་འདི་གི་ལམ་སྟོན་འདི་ཨ་ནི་སྦེ་འབད་བ་ཅིན་དྲག་ཟེར། ཨ་ནི་བཟུམ་ཅིག་འབད་བ་ཅིན་འཆར་གཞི་ཨ་ནི་བཟུམ་སྦེ་འགྱོ་བཏུབ་ཟེར་མི་གི་ཏེ་ལམ་སྟོན་འབད་ནི་འདི་ཏེ་རྫོང་ཁག་ལུ་བཞག་ཞིནམ་ད་ལུ་ལཱ་ཐད་ཁར་དུ་ཕྱག་ཞུ་མི་འདི་ཏེ་རྒེད་འོག་ནང་ར་གནང་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར་ཞུ་ནི་ལགས། ད་ཨིན་རུང་ཏེ་གནོད་པ་ཅིག་ག་ཅི་མཇལཝ་མས་ཟེར་བ་ཅིན་ད་རྒེད་འོག་ལ་ལུ་རུང་གནམ་མེད་ས་མེད་ཐག་རིང་ས་གཡུས་སྒོ་དང་གཅིག་ཁར་ཐག་རིང་ས་འབད་མི་ཚུ་ཏེ་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ཁོང་གི་ཞབས་ཏོག་ལེན་པར་འགྱོ་ནི་ནང་ལུ་དུམ་གྲ་དཀའ་ངལ་མི་ཐོན་ག་ཟེར་འདི་ཐག་རིང་ཐུག་གི་སྦེ་ཡང་ཡོད་ཟེར་ཞུ་ནི་ལགས། ཏེ་ཨིན་རུང་མ་པ་འདི་ལུ་ཡང་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ར་ཏེ་ག་ར་ཏེ་ཨོན་ལའིན་སིསི་ཊེམ་ཟེར་སླབ་མས་ལགས། སོ་ཨ་ནི་གིས་སྦེ་ཏེ་མ་པ་འདི་གི་དཀའ་ངལ་ལས་སེལ་ཚུགསཔ་འོང་ཟེར་ང་ར་གིས་འདི་དེ་སྦེ་མནོ་ཡི་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ནཱ་ཨ་ནི་བཟུམ་གྱི་འཆར་གཞི་བརྩམ་པའི་སྐབས་སུ་ལུ་ཏེ་ཞིབ་འཚོལ་ལེགས་ཤོམ་སྦེ་འབད་མཛད་ཞིནམ་ད་ལུ་ཏེ་ད་རྒེད་འོག་འདི་ག་དང་ག་འདི་གཅིག་ཁར་སྦེ་མཉམ་སྡེབ་སྦེ་འབད་བ་ཅིན་དྲག་ནི་ཨིན་མས་ག་ཟེར་ཨ་ནི་ཚུ་ལེགས་ཤོམ་སྦེ་གནང་སྦེ་འབད་བ་ཅིན་འདི་ ཏེ་འདི་ནང་ལུ་ད་འདི་མཉམ་སྡེབ་འབདཝ་ད་ལུ་ད་རུང་ཅིག་འབད་དགོཔ་ག་ཅི་འདུག་ཟེར་བ་ཅིན་ཏེ་ད་མི་ངོམ་འདི་ཚུ་ཡང་ཏེ་ཁྱད་ཆོས་དང་ལྡནམ་སྦེ་འདི་ནང་འདི་གཉིས་ལས་ས་གོ་འདི་ལེགས་ཤོམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་རྒེད་འོག་ནང་ལུ་ཏེ་རྒཔོ་ཟེར་རུང་ཏེ་ད་འདི་གི་ལྷན་ཁག་དང་ལས་ཁུངས་ནང་ལུ་ཕར་ངོས་ལེན་ནི་ཏིག་ཏིག་ཅིག་མས་ཟེར་ཞུ་ནི་ཨིན་ལགས། དེ་ལས་འདི་ནང་ལུ་ཚོགས་པ་ཟེར་སླབ་ད་ལུ་ཡང་ཏེ་མ་ཡོདཔ་ཅིག་འགན་ཁུར་དང་འགན་འཁྲི་གནམ་མེད་ས་མེད་མེདཔ་བཟུམ་ཚར་ཅིག་སྦེ་ཏེ་ད་ལྟོ་ཚོར་སྣང་དེ་སྦེ་བྱུང་དེས་ཟེར་ཞུ་ནི་ཨིན་ལགས། ད་བཅའ་ཁྲིམས་ནང་འདི་འགན་ཁུར་དང་འགན་འཁྲི་སྦོམ་འདུག་ཟེར་ཞུ་ནི་ཨིན། དེ་འབད་ཟེར་ཅི་རུང་མར་ཐད་ཀར་དུ་ཕྱག་ཞུ་བའི་སྐབས་སུ་ལུ་འབད་བ་ཅིན་ངོས་ལེན་ནི་ནང་ལུ་གནམ་མེད་ས་མེད་ངོས་ལེན་མིན་ནུག་ཟེར། ད་ཨ་ནི་བཟུམ་སྦེ་ཏེ་མར་ཐོབ་ཐང་ལས་འགོ་བཟུང་སྟེ་གིས་སྦེ་ཏེ་ཨ་ནི་གི་ས་གོ་འདི་ཨིང་སྐད་ནང་འབད་བ་ཅིན་ད་བིའུ་ཊི་ཕི་ཀེ་ཤཱན་ཟེར་སླབ་མས་ལགས། ཏེ་ཨ་ནི་ལེགས་ཤོམ་སྦེ་བཟོ་སྟེ་གིས་སྦེ་འདི་ལུ་ངོས་ལེན་ལེགས་ཤོམ་སྦེ་ཡོདཔ་ཏེ་ད་ཨ་ནི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འདི་ནང་ལུ་ཤེས་ཚད་ཅན་ཉམས་མྱོང་ཅན་ཡོན་ཏན་ཅན་འདི་ཚུ་གིས་དང་དུ་བསྐྱེད་དེ་གིས་སྦེ་ཏེ་མར་ལུ་བཅའ་མར་གཏོགས་པར་བྱོན་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། རྒེད་འོག་གཅིག་ཁར་བསྡམ་ནི་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་གསུངས་གནངམ་ཨིན་པས་ཟེར། ད་ལོ་མང་ཧེང་བཟོ་ཅིག་ཕྱག་ལཱ་གནང་མི་འདི་གཉིས་ཆ་ར་གནམ་མེད་ས་མེད་ཉམས་མྱོང་འདུག་ལགས། ཕྲང་སྟེ་ར་ཞུ་དགོ། ཨིན་དེ་གིས་སྦེ་འབད་རུང་ཉམས་མྱོང་གནམ་མེད་ས་མེད་རྒྱ་མཚོ་འཁྱིལ་མི་འདི་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་འདི་ཨིན་པས། ཨ་ནི་འབདཝ་ད་ལུ་ས་གནས་གཞུང་ནང་ལུ་རྒེད་འོག་ཅིག་ནང་རྒཔོ་ཅིག་བཙག་འཐུ་འབད། དེ་ལས་དམངས་མི་ཅིག་བཙག་འཐུ་འབད། དེ་ལས་སྤྱི་འོག་རེ་རེ་ནང་ལས་ཚོགས་པ་རེ་འབད་འབད། ཚོགས་པ་དང་དམངས་མི་རྒཔོ་འདི་ཚུ་གི་གྱངས་ཁ་ཨ་ཙི་མ་མང་པ་ཞིནམ་ལས་ཁྱད་རིག་ཡོད་མི་མི་སྟོབས་འདི་ཚུ་མང་སུ་ཅིག་སྦེ་ས་གནས་གཞུང་ནང་བཙུགསཔ་འདྲཝ་ཅིག་འབད་བ་ཅིན་དམངས་མི་འདྲཝ་ཚོགས་པ་འདྲཝ་ཚུ་གྱངས་ཁ་ཕབ་སུ་ཅིག་སྦེ་འབད། དེ་ནང་ལུ་ཁྱད་རིག་ཅན་གྱི་མི་ངོམ་ཚུ་མང་སུ་ཅིག་སྦེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བཏངམ་འདྲཝ་ཅིག་འབད་བ་ཅིན་དེ་གིས་ཁེ་ཕན་ཅིག་ཐེབས་འབྱུང་ནི་བཟུམ་སྦེ་མི་གཟིགས་པས་ག་ཟེར། ལགས། ད་འདི་ཏེ་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ཨིན་ལགས། ཏེ་འདི་ཁེ་ཕན་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཏེ་ང་བཅས་ར་རྒེད་འོག་205་སྦེ་བཞག་དགོ་མི་གི་འདི་ཏེ་འདི་དམིགས་ཡུལ་དང་ལྟ་བ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ཏེ་སྔོན་མ་འབདཝ་ད་ལུ་ཏེ་ད་རྒེད་འོག་འདི་ཚུ་ག་ར་གཅིག་ཁར་ལུ་མཐུན་འབྲེལ་འཐབ་མ་ཚུགས། ཏེ་རི་ག་ཡི་ཏེ་ལ་དང་ལུང་གིས་བཅད་དེ་གིས་སྦེ་འབདཝ་ད་ལུ་རྒེད་འོག་མངམ་སྦེ་དགོ་མི་གི་གནད་དོན་འདི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ད་རྒྱལ་ཁབ་གནམ་གནམ་མེད་ཀྱི་དུས་ཚོད་ལུ་ལགས། བློ་ག་ཅི་སླབ་སྟེ་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ལཱ་ག་ཅི་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ནམ་མཁའ་ལས་ཕར་འཕུར་ནི་འདུག། ས་ཁ་ལས་ཕར་འགྱོ་མི་འདུག་ལགས། ག་རི་ལམ་འདི་ཚུ་ག་ར་འཐུས་ས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་སྔོན་མ་ག་ཨིནམ་སྦེ་ར་རྒེད་འོག་205་སྦེ་ར་བཞག་པ་ཅིན་འདི་གྱོང་གུད་ཡོད་ཟེར་ཞུ་ནི་སྦེ་ཨིན་ལགས། གྱོང་གུད་ཕོག་འོང་ལགས། ཏེ་འདི་ཚུ་དུས་དང་དུས་ཚོད་ཁར་ལུ་ཏེ་འདི་ཚུ་བསྒྱུར་བཅོས་འབད་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་འདི་ཁག་ཆེ་ཤོས་ཨིན་པའི་གི་ནང་ལུ་འདི་ཁག་ཆེ་དགོ་པ་ཅིན་མཐུན་རྐྱེན་འདི་ཚུ་ག་ར་ཧིང་སངས་ས་སྦེ་ཆ་ཚང་སྦེ་དགོ་ཟེར་ཞུ་ནི་སྦེ་ཨིན་ལགས། ག་རི་ལམ་གྱི་འབད་རུང་ག་ཅི་གི་ཐད་ལས་ར་འབད་རུང་ཏེ་འཕྲུལ་རིག་གི་ཞབས་ཏོག་འདི་ཚུ་མ་ཐོབ་ཐོབ་སྦེ་ཏེ་འདི་དར་ཁྱབ་ཡར་སོང་པ་ཅིན་ཏེ་འདི་རྒེད་འོག་འདི་ཏེ་ག་དེ་མར་ཕབ་རྐྱབ་ཚུགས་པ་ཅིན་ཕན་འདི་ར་ཐོགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གནས་སྟངས་འདི་ཚུ་ཏེ་མ་པ་འདི་ཏེ་ད་གོང་འཕེལ་འདི་ཏེ་འགྱོ་དང་འགྱོ་བཞིན་དུ་ར་ཡོད། ཨིན་དེ་ར་འབད་ས་ཅིག་རུང་ད་ཅི་གོང་ལུ་ཏེ་ནཱ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན། ཏེ་འདི་ཨ་ཙི་ཙི་ཏེ་མཐུན་རྐྱེན་འདི་ཚུ་ད་ལྟོ་ལེགས་ཤོམ་སྦེ་ཁྱབ་མ་ཚུགས། དེ་དང་འབྲེལ་བའི་གི་ཏེ་ལམ་གྱི་མཐུན་འབྲེལ་འབད་རུང་ག་ཅི་ར་འབད་དེ་འབད་རུང་ལེགས་ཤོམ་སྦེ་ཏེ་ཁྱབ་མ་ཚུགས་པར་ཡོད་པའི་གི་ནམ་དུས་ལུ་ཏེ་དབ་དབ་འདྲཝ་ཅིག་འབད་བ་ཅིན་མི་སེར་ལུ་དཀའ་ངལ་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་རྒེད་འོག་འདི་གཅིག་ཁར་མ་བསྡམ་པའི་གི་སྔོན་མ་ལུ་མཁོ་ཆེ་བའི་གི་མཐུན་རྐྱེན་འདི་ཚུ་ལམ་འབད་རུང་འདྲ་ག་ཅི་འབད་རུང་འདྲ་ག་ར་མ་བཏུབ་བཏུབ་སྦེ་མ་གྲུབ་བུ་གྲུབ་སྦེ་འབད་ཚར་ཞིནམ་ལས་འབདན་ཏེ་དེ་ལས་འབདན་རྒེད་འོག་འདི་ག་དེ་ཉུང་ཉུང་བཟོ་ད་པ་ཅིན་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་ཕན་ཐོགས། མི་སེར་གྱི་ཞབས་ཏོག་ཞུ་ནི་ལུ་ཕན་ཐོགས། ཏེ་ཕན་ཐོགས་འདི་ལེ་ཤ་ཅིག་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། འདི་ང་ར་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་གི་འགོ་ཁྲིདཔ་མར་ཕབ་རྐྱབ་སྟེ་གིས་སྦེ་ཁྱད་རིག་ཅན་གྱི་མི་ངོམ་མང་སུ་ཅིག་བཏང་ནི་གི་ཐད་ཁར་རྒྱབ་སྐྱོར་ག་དེ་ལགས། ཏེ་འདི་ལུ་འདི་ཏེ་རྒྱབ་སྐྱོར་ཆེན་པོ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་མི་ལེ་ཤ་དགོཔ་མིན་འདུག་པ་ལགས། ཁག་ཆེ་ཤོས་འདི་ཁྱད་རིག་འདི་སྤུས་ཚད་ལྡནམ་སྦེ་ཡོད་པ་ཅིན། ལགས། ཏེ་མི་གཅིག་དང་གཉིས་ཀྱིས་མི་10་ཅིག་གིས་ལཱ་འབད་ཚུགས་པ་ཅིན་དེ་ར་དགའ་ཡི་མེན་ན་ལགས། ལགས་སོ་ལགས་སོ། ཏེ་མི་ལེ་ཤ་ཡོད་དེ་འབད་རུང་ཏེ་བཟོ་མང་མགོ་ལྷོང་མ་ཚུགས་པ་ཅིན་ཏེ་དོན་དག་མེད་པ། ཏེ་ལགས། རྩ་བ་ར་ཏེ་མི་འདི་ག་དེ་ཉུང་ཉུང་ལཱ་འདི་སྤུས་ཚད་ཅན་སྦེ་དེ་ནང་ལུ་འབད་ཚུགས་པའི་གི་མི་ཁྱད་རིག་ཅན་འདི་ཚུད་ད་པ་ཅིན་ལས་ཀྱི་ར་གྲུབ་འབྲས་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་རེས་ཏོག་ཙི་ཟེར་རུང་རྒྱུ་ཆ་ལྕགས་ར་ཨིན་ཟེར་དོ་བཟུམ་སྦེ་ཨིན་པས། ནཱ་ནི་མཁྱེན་འཆམ་ཏོག་ཏོ་སྦེ་གསུངམ་ཨིན་པས་ཟེར། ཨིན་རུང་ཡང་ངེ་གི་ཁ་ཐུག་ལས་དོགས་པ་སེལ་དགོཔ་འདི་ནཱ་ནི་ཁ་མཐུན་ཏེ་གིས་སྦེ་མཁྱེན་འཆམ་ཏོག་ཏོ་སྦེ་སླབ་དགོ་ཟེར་འདི་སླབ་མེན་སྨོ་གསུངམ་མེན་སྨོ་ཟེར་ཧིང་བཏོན་ཏེ་གིས་སྦེ་ར་གསུངམ་ཨིན་པས། བལྡབ་ནི་གི་ཐད་ཁར་ལྷོདཔ་ད་འདི་དུས་ཚོད་དང་བསྟུན་འབདཝ་ད་འདི་རན་ཆི་ཡི་ཟེར་འགྱུར་བ་གནངམ་ད་འབདན་ ཏེ་འགན་ཁུར་བཞེས་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ཞིབ་འཚོལ་འདི་མ་བཏུབ་བཏུབ་སྦེ་མཛད་གནང་ཟེར། བརྡབ་ནི་གི་འོས་འབབ་ཡོད་ས་ལུ་བརྡབ་གནང་། ཏེ་གང་ཤེས་ཏེ་དཀའ་ངལ་ཡོད་ས་གི་ས་གོ་ཚུ་ལེགས་ཤོམ་སྦེ་ར་གཟིགས་དགོ་ཟེར་མི་འདི་ན་ནིང་གི་བཅུད་དེ་སྦེ་གསུངས་གནངམ་ཨིན་པས་ཟེར། ད་ན་ནིང་ཁྱོད་ར་གིས་ད་རེས་འཛམ་གླིང་གནམ་ལངས་ལངས་པའི་གི་ལོ་རྒྱུས་སྦེ་གསུངས་འབདཝ་ད་འཛམ་གླིང་འདི་གནམ་ལངམ་མས་ཟེར། དུས་རབས་21པའི་གི་དུས་ཚོད་ཁར་ལུ་ལྷོད། ག་ཅི་ར་འབད་རུང་ཡང་འཕྲུལ་རིག་གི་སྒོ་ལས་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཅིག་གནང་དགོ་རུང་དེ་ལས་ཞིབ་འཚོལ་ཅིག་འབད་དགོ་རུང་ཚན་རིག་དང་འཕྲུལ་རིག་གི་སྒོ་ལས་འབད་དགོཔ་འབདཝ་ད་ད་ས་གནས་གཞུང་གི་ཤེས་ཚད་འདི་གི་སྒོ་ལས་ཞུ་དགོ་ནི་མས་ཟེར། ད་ལོ་མང་ཧེང་བཟུམ་ཅིག་ཁྲི་འཛིན་སྦེ་ཕྱག་ལཱ་གནང་། ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ས་གནས་གཞུང་གི་སྐོར་ལས་འདི་ཏེ་ལག་པའི་སྦུག་ལུ་དབང་ཚད་འབད་རུང་འགན་ཁུར་འབད་རུང་ག་ཅི་འབད་རུང་ལག་པའི་སྦུག་ལུ་པར་རིས་བཅོམ་སྟེ་གི་སྦེ་ཕྱག་ལཱ་གནང་གནང་བའི་གི་མི་ངོམ་ཅིག་མས་ལགས། ད་རེས་དུས་ཚོད་ཨ་ནེམ་ཅིག་ཁར་ལྷོད་འབདཝ་ད་འགྱུར་བ་ག་ཅི་ར་འབག་འོང་དགོ་རུང་གནས་སྐབས་ཐབས་ཤེས་རིག་པ་གསརཔ་ག་ཅི་ར་སྟོན་དགོ་རུང་འཕྲུལ་རིག་དང་ཚན་རིག་གི་སྒོ་ལས་འབད་དགོ་པའི་གི་ནམ་དུས་ལུ་འབད་འབདཝ་ད་ས་གནས་གཞུང་གི་ཤེས་ཚད་འདི་ཡར་སེང་རྐྱབ་མ་རན་ག་ཟེར། ད་ལྟོ་གི་ཁྲིམས་ནང་འབད་བ་ཅིན་བཙག་འཐུ་གི་ཁྲིམས་ནང་འབད་བ་ཅིན་དྲིལ་བསྒྲགས་བརྟག་དཔྱད་ཀྱི་ཆོས་རྒྱུགས་ཅིག་བ་གིས་རྐྱབ་མི་དགོ། དེ་བཞིན་དོན་ཤེས་ཡོན་རྐྱབ་མི་ཅིག་གིས་མཐར་འཁྱོལ་མས་ཟེར་གྱི་ལོ་རྒྱུས་གནམ་མེད་ས་མེད་དར་ཁྱབ་འགྱོ་སྟེ་གི་སྦེ་ཡོད་ལགས། ཨ་ནི་འབདཝ་ད་མཁས་རིག་གི་འགན་ཁུར་འདི་རང་གིས་ཐེ་ཚོམ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཤེས་ཚད་ཡར་སེང་རྐྱབ་མ་རན་ག་ཟེར་མི་ཅིག་ཨ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན། ད་འདི་ཏེ་ད་ཤེས་ཚད་ཀྱི་ཐད་དུ་ལྷོད་ཚད་ལུ་འདི་ཏེ་ཡོན་ཏན་ཡོད་པ་ཅིན་ཡོན་ཏན་ཡོདཔ་ར་དགའ་ཟེར་ཞུ་ནི་སྦེ་ཨིན་ལགས། ཏེ་མེད་པ་ཅིན་མེདཔ་ར་སྐྱིད་ཟེར་ཞུ་ནི་སྦེ་ཨིན་ལགས། ཁག་ཆེ་ཤོས་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཡོན་ཏན་དགོཔ་འདི་ཁག་ཆེ་ལགས། ཡོན་ཏན་མེད་པ་ཅིན་ཏེ་རོགས་སླབ་ས་ལུ་སླབ་མ་ཚུགས། རོགས་འབད་ས་ལུ་འབད་མ་ཚུགས་པ་ཅིན་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ཅང་ཤེས་རྩ་བ་ད་རིས་སྲིད་དོན་མི་ལྡན་ལགས། དུས་ནམ་ར་འབད་དེ་འབད་རུང་དུས་དང་དུས་ཚོད་ཁར་ལུ་ཏེ་འདི་ཚུ་འགྱུར་བ་དང་འགྱུར་བཅོས་འབག་འོང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་ག་ཅི་སྨོ་ཟེར་སླབ་པ་ཅིན་ང་བཅས་ར་བཅའ་ཁྲིམས་དང་རྩ་ཁྲིམས་ཆེན་པོའི་གི་ནང་ལས་ཕར་འབད་དེ་ར་འབད་ས་ཅིག་རུང་དྲིལ་བསྒྲགས་ཤེས་མི་དགོ་ཟེར་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ཡོན་ཏན་སྦྱང་མི་མི་སེར་ཅིག་ལས་བརྒལ་མེད་ལགས། འདི་འགོ་བཙུགསཔ་ད་ལུ་ཡོན་ཏན་སྦྱང་མི་དགོ་ཟེར་བ་ཅིན་རྒཔོ་ག་གིས་འབད་ནི་ལགས། ཚོགས་པ་ག་གིས་འབད་ནི། ད་རེས་ནངས་པ་དུས་དང་དུས་ཚོད་ཁར་ལུ་རོགས་ན་གཞོན་ཡོན་ཏན་སྦྱང་མི་ག་དེམ་ཅིག་ཐོན་ཏེ་གོ་ལགས། རང་གི་རྒེད་འོག་ནང་འབད་དེ་འབད་རུང་ཡོན་ཏན་ཡོད་མི་སློབ་རིམ་15བལྟ་མི་ལེ་ཤ་ཅིག་ཡོད་ལགས། དེ་ཚུ་གིས་བཅའ་མར་གཏོགས་ནི་དང་བརྩོན་ཤུགས་བསྐྱེད་བཅུག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ཨིན་ཅི་མིན་ཅི་ཡོན་ཏན་དགོ་ཐད་རི་བ་རི་ཡོན་ཏན་དགོ་ཟེར་བའི་གི་ལོ་རྒྱུས་གནམ་མེད་ས་མེད་སླབ་དགོཔ་མིན་འདུག་པ་ལགས། རིམ་གྱིས་ར་ཏེ་དེ་ལས་ཀྱིས་ར་ཡོན་ཏན་ཡོད་མི་འདི་ཐོན་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཡོན་ཏན་ཡོད་མི་འདི་ཐོན་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་ལེགས་ཤོམ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། མི་ཚུ་མི་ནང་འོང་དགོ་མནོ་ཟེར་ཟེར་སྦེ་ལགས་སོ། ཏེ་འདི་མེན་པ་ཅིན་ཏེ་ད་ལྟོ་ཏེ་ཡོན་ཏན་མེད་མི་འདི་ཚུ་གིས་མ་འབད་བར་ཡོད་མི་ཆ་ཁྱབ་ཏེ་རོགས་དེ་ནང་ལུ་བདེ་ཏོག་ཏོ་ག་ནི་ཡང་མིན་འདུག། ཐོབ་ཁུངས་ག་ནི་ཡང་མིན་འདུག། འབད་དགོ་བཅའ་དགོ་མ་བདེ་ག་ག་འདུག། ཏེ་ག་ཅི་སྦེ་འོང་དགོཔ་སྨོ་ཏེ་སྨོ་ཤིག་ལགས། ཏེ་ད་ལྟོ་ང་བཅས་ཡོན་ཏན་མེད་མི་ཆ་ཁྱབ་ཀྱི་རྩ་འགྲིག་འགྲིགཔ་ཅིག་ར་ཨིན་ཟེར་ཞུ་ནི་སྦེ་ཨིན། མ་འོངས་པ་ལུ་ཡོན་ཏན་ཡོད་མི་འདི་འོང་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་དྲག་ལམ་ལ་དྲོ་ལམ་ལ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་བ་ཅིན་ཏེ་ཡོན་ཏན་འདི་ཁྱོད་ཡོན་ཏན་མིན་འདུག་ཐོན་སོང་ཁྱོད་ཡོན་ཏན་ཡོད་མི་བཙུགས་དགོ་པས་ཟེར་ལོ་རྒྱུས་སླབ་དགོཔ་མེད་ལགས། རིམ་གྱིས་ར་ཏེ་འདི་ཡོན་ཏན་ཡོད་མི་འདི་ལས་ཀྱིས་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཡོན་ཏན་ཡོདཔ་དང་མེདཔ་ཀྱི་ལོ་རྒྱུས་སླབ། ཤེས་ཚད་ཡོདཔ་དང་མེདཔ་ཀྱི་ལོ་རྒྱུས་སླབ་འབདཝ་ད་ལུ་ཁྲི་འཛིན་ཚུ་གི་གྲལ་ཁ་ལས་མ་ཧེང་བཟུམ་ཅིག་ཡོད་ལགས། ཤེས་ཚད་ཡོད་མི་ལ་ལུ་ནཱ་བཟུམ་ཅིག་སྦེ་གནམ་མེད་ས་མེད་ཉམས་མྱོང་ཡོད་མི་ཨིན་པས། ད་ཤེས་ཚད་ཀྱི་ཐད་ཁར་ལྷོདཔ་ད་ལུ་ཤེས་ཚད་འདི་ད་མཐོ་རིམ་ཤེས་ཚད་ཀྱི་ཤེས་ཚད་ནཱ་ལུ་ཡང་ཡོད་པ་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཡང་ཡོད། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཤེས་ཚད་ཨ་ནི་བཟུམ་ཅིག་འབག་སྟེ་གི་སྦེ་ང་ཁྲི་འཛིན་སྦེ་ཕྱག་ཞུཝ་ད་ལུ་ང་ཐེབས་སྦེ་འབད་ཚུགས་ཅི་སྨ་རེ་ཟེར་མི་ཅིག་དགོ་པས་པ་ལགས། དེ་མེན་ཤེས་ཚད་ཡོད་རུང་ཡང་ཁུངས་མིན་འདུག་པ་སྨོ་ལགས། ནཱ་ཉམས་མྱོང་ཡོད་མི་ལུ་ཞུ་དགོ་པས། ཤེས་ཚད་ཡོད་རུང་ཡང་ཁུངས་མིན་འདུག། ཉམས་མྱོང་ཡོད་མི་གིས་ར་འབད་དགོ་པས་པ་ལགས། ཏེ་ཨ་ནི་སྦེ་སྡོད་ད་པ་ཅིན་ཏེ་ཤེས་ཚད་ཡོད་ཤེས་ཚད་དགོཔ་དང་མ་དགོ་པའི་གི་ལོ་རྒྱུས་ཐོན་དགོཔ་ར་མིན་འདུག་པ་ལགས། ཨ་ནི་འབདཝ་ད་ཁྲི་འཛིན་སྦེ་ཕྱག་ཞུ་ལོ་ངོ་8ལྷགཔ་ཅིག་ཡར་སོ་ཡི། ས་གནས་གཞུང་ནང་ལུ་ཏེ་ཉམས་མྱོང་མ་བཏུབ་བཏུབ་སྦེ་ཐོབ་མི་གི་མི་ངོམ་ཅིག་ཨིན་ལགས། ཤེས་ཚད་ཅིག་འབག་སྟེ་གི་སྦེ་ཕྱག་ཞུ་འབདཝ་ད་ཁྲི་འཛིན་ཤེས་ཚད་མེད་མི་ལས་ཆདཔ་ད་ང་ཨ་ནི་ཅིག་ཐེབས་སྦེ་ཨིན་སྨ་རེ་ཟེར་མི་ཅིག་དགོ་པས་ཟེར། འདི་ཅིག་ག་ཅི་ཡོད་ག་ཟེར། ལགས། མ་གཞི་ད་ཐད་ཁར་ཐུག་སྦེ་ད་ངེའི་ཁ་ཐུག་ལས་ད་ང་གིས་ཨ་ནེམ་ཅིག་ཐེབས་འབད་ཚུགསཔ་ཅིག་ཏེ་ང་གི་མཉམ་རོགས་ཤེས་ཚད་མེད་མི་འདི་ཚུ་གིས་ཨ་ནེམ་ཅིག་འབད་མ་ཚུགས་པས་ཟེར་ཏེ་ངེའི་ཁ་ཐུག་ལས་ཞུ་ནི་མེད་ཟེར་ལགས། ཏེ་གཙོ་བོ་གཙོ་བོ་འདི་མ་གཞི་ད་ཅི་ནཱ་ལས་ངེའི་མཉམ་རོགས་ཀྱིས་གསུངས་གནང་སྟེ་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ཤེས་ཚད་དགོཔ་མ་དགོཔ་ཀྱི་དུས་ཚོད་དང་འཁྲིལ་ཏེ་གི་སྦེ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་འདི་ལགས་བསམ་པ་བསམ་བསྐྱེད་ཨིན་མས་ཞུ་ནི་ཨིན་ལགས། ཏེ་གཙོ་བོ་ར་རང་རང་རྐྱང་གི་ཁ་ཐུག་ལས་བསམ་པ་བསམ་བསྐྱེད་ཅིག་ཏེ་བསྐྱེད་དེ་གི་སྦེ་ཏེ་ང་བཅས་ར་ཁག་ཆེ་ཤོས་འདི་ར་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཏེ་སེམས་ཁར་བཞག། ཏེ་འདི་བན་རི་ལས་བཅུག་སྦེ་བོན་སེ་ལས་ཕམ་སྦེ་ཏེ་སེམས་ཁར་བསྐྱེད། དེ་ནང་དེ་ཉིད་ལས་དཔལ་ལྡན་འབྲུག་པའི་གི་བུ་ཅིག་ཨིན་ཟེར་བུ་གཞི་ཅིག་ཨིན་ཟེར་མནོ་སྟེ་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ཞུ་འགྱོ་ཅིག་འབད་བ་ཅིན་ཏེ་མ་པ་ཧ་ལམ་ཅིག་འདི་འབད་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ད་དང་པ་ང་བཅས་ར་ཕམ་གྱིས་བྱིན་མི་ཡོན་ཏན་ཏེ་འདི་གིས་མ་དོ་བར་ ཏེ་ང་བཅས་ར་ཕྱི་ནང་གཉིས་ཀྱི་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་གི་ཁེ་ཕན་དུམ་གྲ་ཅིག་འདི་འདུག་ཟེར་ཞུ་ནི་ཨིན་ལགས། ཏེ་འདི་ནང་དེ་ཉིད་ལས་ང་བཅས་ར་ཨིང་སྐད་ནང་འབད་བ་ཅིན་ཨེགསི་པོ་ཞར་ཟེར་སླབ་མས་ལགས། ཏེ་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་འདི་ཁག་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རྫོང་ཁ་གི་གནས་ཚུལ་ནང་ལུ་གཞུང་གི་ཁ་ཐུག་ལས་ཕྱག་དངུལ་མང་རབས་ཅིག་གནང་མི་མས་ལགས། རྒེད་འོག་གི་གནས་ཚུལ་ནང་ལུ་ཕྱག་དངུལ་མང་རབས་ཅིག་གནང་མི་མས་ཟེར་ཞུ་ནི་ལགས། ད་ཨ་ནི་ཕྱག་དངུལ་འདི་ཚུ་ཏེ་ད་ང་བཅས་ར་གི་ཁ་སྐད་ནང་འབད་བ་ཅིན་རྡོ་ཐུག་རྡོ་གུ་རྐྱབ་ཟེར་མས་ལགས། ཏེ་གྲུབ་འབྲས་ཅན་ཅིག་སྦེ་ཕན་ཐོགས་ཅན་ཅིག་སྦེ་མི་སེར་གྱི་རེ་བ་འགྲུབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་གོང་འཕེལ་གྱི་ལཱ་ཅིག་འབད་དེ་འབད་ཟེར་ཅི་རུང་ཕྱིའི་རྒྱལ་ཁབ་ཡར་རྒྱས་འགྱོ་མི་ཚུ་ནང་ལུ་ག་དེ་སྦེ་འགྱོ་ཡི་ག་ཟེར། ཏེ་འདི་ཚུ་ཡང་ང་བཅས་ར་གི་ཏེ་ལྟ་ཉན་མཐོང་ཉན་ལུ་བརྟེན་ཏེ་གིས་སྦེ་ཨིན་མས་ལགས། ཏེ་འདི་ཚུ་ནཱ་ང་བཅས་རྒྱལ་ཁབ་ནང་འབག་འོང་པ་ཅིན་འདི་གིས་ཁེ་ཕན་ག་དེ་སྦེ་བཟོ་ཚུགས་ག་ཟེར། ཏེ་འདི་གིས་མ་དོ་བར་ད་དུས་ཀྱི་འགྱུར་བ་དང་འཁྲིལ་དུས་དང་འཁྲིལ་ཏེ་གིས་སྦེ་ང་བཅས་ར་མང་ཤོས་ར་གློག་རིག་དང་ཏེ་ཨ་ནི་ཚུ་ནང་འབད་དགོཔ་འདུག་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ཕྱི་ནང་གཉིས་ཀྱི་ཡོན་ཏན་ཡོད་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་བྱུང་མི་མས་ཟེར། ཨིན་རུང་ཏེ་ད་ད་ཅི་ནཱ་གོང་ལས་གསུངས་གནང་སྟེ་ཏེ་ང་བཅས་ར་ཁྲི་འཛིན་20གི་ནང་འཁོད་འདི་ཏེ་ད་ང་གིས་ཁུངས་ལྷགཔ་སྦེ་གྲུབ་འབྲས་ཨ་ནེམ་ཅིག་བཏོན་ཟེར་མི་འདི་རྩ་ལས་ཞུ་ནི་མེད། ག་ར་ལགས། ཏེ་ལྕོགས་གྲུབ་དང་ཉམས་མྱོང་ཡོད་མི་ཙང་ཙ་ར་ཡོད། ཁོང་གིས་མ་ཐུབ་ཐུབ་སྦེ་ར་ཕྱག་ཞུ་དེས་ཞུ་ནི། རང་གི་ཉམས་མྱོང་དང་རང་གི་ཤ་ཚ་དང་མེད་ས་ལུ་རག་ལས་པས་ཟེར། ལགས་བཀའ་དྲིན་ཆེ་ལགས། ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ད་ལྟོ་ཚུན་ཚོད་ལོ་མང་ཧེང་བཟུམ་ཅིག་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་ཝའི་ང་ལུ་ཡང་ཤེས་ཚད་ཨ་ནི་བཟུམ་ཅིག་ཡོད་པ་ཅིན་ང་ཨ་ནེམ་ཅིག་འབད་ཚུགས་ཚུགས་འོང་ཟེར། ཤེས་ཚད་མེདཔ་ལས་བརྟེན་ཏེ་གིས་སྦེ་འཆར་གཞི་གོང་འཕེལ་ལཱ་ཨ་ནི་ཅིག་ང་ཐོགས་ཆགས་ལུས་སོ་ཡི་ཐབས་ཆག་ལུས་སོ་ཡི། དེ་མི་ཚུ་ལུ་གྲུབ་འབྲས་བཏོན་ གི་མེད་ཟེར་ཞུ་ནི་སྦེ་ཨིན་ལགས། ད་རྩ་བ་ར་ག་ཅི་སྨོ་ཟེར་ལམ་ཏེ་འདི་རྩ་བ་བསམ་པ་སེམས་བསྐྱེད་འདི་ལུ་རག་ལས་ལས་གོ་ལགས། ད་འདི་ཏེ་རང་གི་ཁ་ཐུག་ལས་བསམ་པ་སེམས་བསྐྱེད་ལེགས་ཤོམ་སྦེ་མནོ་ཞིནམ་ལས་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་འབད་མ་ཚུགསཔ་འདི་རྩ་ལས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ས་ཅིག་རུང་ཏེ་ད་དུམ་གྲ་ཅིག་ཏེ་ད་ཏེ་ད་རུང་མ་དང་པོ་ལས་ར་ཨིང་སྐད་འདི་ཚུ་ཨ་ཙི་ཅིག་མ་ཤེས་མི་འདི་ཚུ་འདི་ཨ་ཙི་རེ་ཐབས་ཆག་ས་མཐོང་ཡི་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ག་ར་འབད་དེ་འབད་རུང་ཏེ་རོགས་ལུ་རིག་དགོཔ་ཅིག་རྒྱལ་ཁབ་ཅིག་འབད་བའི་སྒང་ལས་ཏེ་ད་ཨིང་སྐད་འདི་ཨ་ཙི་རེ་དུམ་གྲ་རེ་འདི་ཤེས་དགོཔ་ཅིག། ཏེ་ཨ་ནི་ནང་ལུ་དུམ་གྲ་རེ་ཐབས་ཆག་ས་འདི་ང་གིས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཁག་ཆེ་ཤོས་འདི་ཏེ་ད་རྩ་བ་ར་བསམ་པ་སེམས་བསྐྱེད་འདི་ལུ་ར་རག་ལས་གོ་ལགས། དེ་གི་ནང་དོན་ཉིད་ལས་རང་གི་ཏེ་མནོ་ས་འདི་ཕར་ཕན་ཐོགས་སྦེ་འབད་ནི་ཟེར་བའི་གི་བརྩོན་ཤུགས་དང་བློ་སྟོབས་འདི་ཡོདཔ་འདྲཝ་ཅིག་འབད་བ་ཅིན་ལཱ་ག་ཅི་ར་འབད་རུང་འབད་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རང་ཨིང་སྐད་མ་ཤེས་ག་ཅི་མ་ཤེས་དེ་ར་འབད་རུང་ཤེས་མི་གི་མི་ངོམ་ལེ་ཤ་ཚུགས་ཏེ་ཡོད་པ་ལགས། ཏེ་འདི་ཚུ་གིས་འབད་བའི་སྒང་ལས་ཏེ་འདི་ཐབས་ཤེས་ཟུང་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་པ་ཅིན་འབད་མ་ཚུགས་པའི་གི་དཔེ་མི་སྲིད་ལགས། ཏེ་ང་ར་འདི་ཏེ་ད་ལྟོ་ཚུན་ཚོད་ང་བློ་འགྱོད་འདི་ཏེ་དེ་སྦེ་སྐྱེ་དགོཔ་འདི་མེད་ལགས། ད་ཨིན་དེ་ར་འབད་ས་ཅིག་རུང་ཏེ་ད་ང་རྒཔོ་ས་གནས་གཞུང་ནང་ལས་རྒཔོ་ནང་སྡོད་ཡི། ད་རྒཔོ་གི་ནང་ལས་ཁྲི་འཛིན་ཅིག་ལས་བརྒལ་འབད་མ་ཚུགས་ཟེར་མི་གི་བློ་འགྱོད་ཆུང་ཀུ་ཅིག་འདི་འོང་ཡི་ལགས། དེ་བ་ལྷག་སྦེ་ཏེ་འགྱོ་དགོ་པ་ཅིན་ང་ཡོན་ཏན་འདི་ཧེ་མ་ལས་དེ་བ་དྲག་ཅིག་བལྟ་ད་རུང་དྲག་འདུག་ཟེར་མི་གི་ཚོར་སྣང་ཆུང་ཀུ་ཅིག་འདི་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་བློ་འགྱོད་མ་ད་ཟེར་ཞུ་ནི་སྦེ་ཨིན་ལགས། བློ་འགྱོད་གནམ་མེད་ས་མེད་སྐྱེ་དགོཔ་མེད་ལགས། གྲུབ་པའི་གི་མི་སྡེ་གི་འགོ་ཁྲིདཔ་ཨིན་པའི་ཁར་ཏེ་རྫོང་ཁག་ཚོགས་འདུ་ནང་ལུ་འཐུས་ཚོགས་མཐོ་ཤོས་ཨིན་པས་ཟེར་གྲོས་ཐག་བཅད་མི་གི་འཐུས་ཚོགས་མཐོ་ཤོས་ཀྱི་ཁྲི་འཛིན་འབད་ནི་གི་གོ་སྐབས་ཐོབ་ནུག་ཟེར། འཕྲོ་ཉིནམ་འདི་ར་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ལུ་ད་ཅི་ལས་ཐོན་ཏེ་མ་པ་ཐེམ་ཐད་ཁ་ལས་ཕར་གཙུག་སྡེ་ཁག་གི་རྒྱབ་སྐྱོར་ཚུ་འདི་ཨིན་པས་མནོ་ཅི་སྟེ་མི་ཐོབ་ཟེར། ང་བཅས་ཀྱིས་བལྟ་སྟེ་འབད་རུང་ལ་ལུ་གིས་ས་གནས་གཞུང་ལུ་གཞན་དུ་ཡང་བལྟཝ་མེན་ན་ཟེར་ཐད་ཀར་དུ་བལྟཝ་མེད་ཟེར་ཏེ་ང་བཅས་ཞུ་ནི་མེད་ལགས། ང་བཅས་ར་བརྡ་བརྒྱུད་ཀྱི་ལཱ་རེ་འབད་དྲི་བ་དྲིས་ལན་འབད་ནི་གི་གོ་སྐབས་རེ་ཐོབ། གནས་ཚུལ་ལས་བསྡུ་ལེན་འབད་ནི་གི་གོ་སྐབས་རེ་ཐོབ་འབདཝ་ད་ལུ་མཐོང་སྣང་ཨ་ནི་བཟུམ་རེ་ང་བཅས་ཀྱིས་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ད་འཆར་གཞི་13གྱི་ལོ་རྒྱུས་གུ་ལོག་འོང་དགོ་ནི་མས་ཟེར། འཆར་གཞི་13འདི་དམིགས་ཡུལ་སྦོམ་འདུག་ལགས། དེ་བཅུད་བསྐྱེད་དགོ་པས་ཟེར་ལོ་ལྔ་ལས་བརྒལ་མིན་འདུག་ལགས། ད་ཁྲི་ས་གནས་གཞུང་གསུམ་པའི་གི་གནས་ཡུན་ཧ་ལམ་མཇུག་བསྡུ་ཁམས་ཁུ་པ་རེ་འདུག་ཟེར། ཨ་ནི་འབདཝ་ད་གཙུག་སྡེ་ཁག་གིས་ད་ལྟོ་ཚུན་ཚོད་གནང་མ་ཚུགས་པར་ཧ་ལམ་ཐེ་ཚོམ་ཆགས་སུ་ཅིག་གཞན་དོན་ལྟ་སུ་ཅིག་ཡ་ཆེམ་ཅིག་ཡིད་ཆེས་དང་ངོས་ལེན་ཆེམ་ཅིག་མ་འབད་བར་བཞུགས་མི་ཚུ་གི་ཁ་ཐུག་ལས་ནཱ་ལས་ཕར་གྲུབ་འབྲས་ཅིག་ཁར་སྟོན་དགོ་པ་ཅིན་ལགཔ་མཐུད་དེ་གིས་སྦེ་ར་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་ཁོང་ལུ་ཁ་ཐུག་ལས་ང་བཅས་ལུ་ངོས་ལེན་དང་ཡིད་ཆེས་རྒྱབ་སྐྱོར་དང་མཉམ་འབྲེལ་ཨ་ནི་བཟུམ་ཅིག་དགོ་པས་ཟེར་མི་གི་ཞུ་བ་ཅིག་ནཱ་ལས་ག་ཅི་ཕུལ་ནི་ཡོད་ཟེར། ལགས། ད་འདི་ཏེ་ད་མཉམ་འབྲེལ་དང་འདི་ཚུ་གི་ཐད་དུ་ལྷོད་ས་ལུ་འདི་ཏེ་ལ་ལུ་ཅིག་ལུ་དེ་སྦེ་འོང་སྲིད་ག་མི་ཤེས་ལགས། ཏེ་ལ་ལུ་ཅིག་ལུ་འདི་ཐོབ་སྟེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་འདི་ང་ར་གི་ཉམས་མྱོང་ཨིན་ལགས། ད་འདི་རྩ་བ་ར་ག་ཅི་སྨོ་ཟེར་བ་ཅིན་ཏེ་མི་ངོམ་འདི་ལུ་ར་རག་ལས་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ཏེ་རྒྱབ་སྐྱོར་དང་འདི་ཚུ་འདི་ཏེ་མིན་འདུག་ཟེར་མི་འདི་ཏེ་ཅིག་འདི་བདེན་པ་ཆུང་ཀུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལཱ་འདི་མི་སེར་དང་གཅིག་ཁར་ལུ་འབྲེལ་བ་འཐབ་མི་སེར་ཡར་རྒྱས་གོང་འཕེལ་བཏང་ནི་གི་ལཱ་འདི་ཚུ་ག་ར་ང་བཅས་ས་གནས་གཞུང་གི་རྒཔོ་དམངས་མི་ཚོགས་པ་འདི་ཚུ་གིས་འབད་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་རྒཔོ་དམངས་མི་ཚོགས་པ་འདི་ཚུ་ལཱ་རྒྱུན་མཐུད་མ་གིས་བྱེལ་བཏང་རེ་མ་བཞག་པ་ཅིན་ཏེ་ས་གོ་འདི་ནང་ར་སྡོད་པ་ཅིན་ཡར་བལྟ་བ་ཅིན་གནམ་མས། མར་བལྟ་བ་ཅིན་ས་ཨིན་མས། ད་ས་གོ་ག་ཏེ་མིན་འདུག་ལགས། ཏེ་བལྟ་དགོ་པ་ཅིན་རོགས་གནམ་གནས་སའི་གི་ས་གོ་འདི་ཚུ་བལྟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ནང་ལས་ཕར་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ནང་ལས་ཀྱི་ཏེ་འགོ་དཔོན་ཆ་ཁྱབ་ར་བཏང་སྟེ་ང་བཅས་ས་གནས་གཞུང་འདི་ཏེ་སྡེ་པ་ར་བཞག། ཁོང་ཆ་ཁྱབ་ཕྱི་རྒྱལ་ཁབ་ལུ་འགྱོ། ག་ཅི་མཐོང་ཅི་ག་ག་ཅི་བལྟ་ཡི་ག་འདི་ལོག་འོང་ང་བཅས་ལུ་ལོ་རྒྱུས་ཙམ་ཅིག་སྦེ་སླབ་བཞག་སྦེ་འབད་བའི་སྒང་ལས་ཏེ་ང་བཅས་ར་ཇི་TVདཔྱད་གཏམ་ལུ་སླབ་སྲོལ་ཡོད། འབད་ཞིནམ་ལས་ཏེ་སྟོན་ཞིནམ་དྲག་ཟེར་བའི་གི་དཔེ་ཅིག་ཡོད་པ་ལགས། ཨ་ནི་འདི་འགན་འཁྲི་དང་འགན་ཁུར་འབག་སྟེ་གི་སྦེ་ལཱ་འབད་མི་འདི་ག་སྨོ། ཐད་ཀར་དུ་ཕན་ཐོགས་མི་གི་མི་འདི་ག་སྨོ། ཨ་ནི་དབྱེ་ཞིབ་འབད་ཞིནམ་ད་སྦེ་ཏེ་འདི་ཏེ་ཕྱི་རྒྱལ་ཁབ་ལུ་བཏང་ལྟ་རྒྱ་མཐོང་རྒྱ་ལྷབ་ནི་ཨིན་རུང་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་འབག་འོང་ནི་ཨིན། དེ་འབད་རུང་རོགས་ལུ་དཔེ་བལྟ་དགོཔ་འདི་ཁག་ཆེ་ལགས། རོགས་ལུ་མིག་ཏོ་བལྟ་དགོཔ་འདི་ཁག་ཆེ་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ག་ཅི་སྨོ་ཟེར་སླབ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་རྒྱལ་ཁབ་འདི་ལེགས་ཤོམ་སྦེ་གནམ་ནང་འཕྲུལ་རིག་འདི་ཚུ་ཡར་རྒྱས་འགྱོཝ་ལས་བརྟེན་ཏེ་གི་སྦེ་ད་རིས་ནངས་པ་འཛམ་བུ་གླིང་པར་རིས་སྦུག་ཡོད་ནི་འདི་གིས་ཨ་ཙི་ཙི་དྲག་པས་ལགས། ག་ཅི་ར་འབད་དེ་འབད་རུང་དེ་ནང་བལྟཝ་ད་ལུ་རོགས་རྒྱལ་ཁབ་ནང་ག་ཅི་འབད་ཨིན་ན། རོགས་ཀྱི་རྒྱལ་ཁབ་ནང་ག་དེ་སྦེ་འབད་དོ་ག་ག་དེ་སྦེ་ཡར་རྒྱས་འགྱོ་དོ་ག་ཟེར་བའི་གི་ཨ་ཙི་རེ་འདི་མཐོང་ཚུགས་པས་ལགས། ལགས། ཏེ་དེ་མེདཔ་འདྲཝ་ཅིག་འབད་བ་ཅིན་འདི་འདང་ངེ་ས་བཞག་སྦེ་ཏེ་དང་ཕུ་བཟུམ་སྦེ་ར་ག་ཏེ་ཧེ་མ་ཕ་མ་གིས་འབད་མི་གི་ལཱ་འདི་ད་རིས་བུ་ཚ་གིས་འབད་འབད་ཏེ་གཅིག་གིས་གཅིག་ལག་རྩེད་བཅུག་དོ་བཟུམ་སྦེ་སྡོད་ནི་གི་ཉེན་ཁ་འདུག་ལགས། ཏེ་ཨིན་རུང་ཏེ་འདི་ཚུ་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཨ་ནི་ཚུ་ཐུགས་བཞེད་གནང་ཞིནམ་ད་སྦེ་འབྲེལ་བ་འཐབ་ས་འདི་ང་བཅས་ས་གནས་གཞུང་ཨིན་པས་ལགས། ས་གནས་གཞུང་གི་མི་སེར་ཡར་རྒྱས་གཏང་དགོ་པ་ཅིན་ས་གནས་གཞུང་འདི་ཁག་ཆེ་བས་ལགས། ས་གནས་གཞུང་གི་འཐུས་མི་འདི་ཚུ་རོགས་འབད་ས་ལུ་བལྟ་བཅུག། རོགས་རྐྱབ་ས་ལུ་བལྟ་བཅུག་པ་ཅིན་འདྲ་ར་མ་འདྲཝ་སྦེ་ཏེ་འདི་ལེགས་བཅོས་དང་འགྱུར་བ་འདི་ལེགས་ཤོམ་སྦེ་ར་འབག་འོང་ཚུགས། ཨ་ནི་ཚུ་གི་རྒྱབ་སྐྱོར་འདི་ཚུ་ད་ལྟོ་ལེགས་ཤོམ་སྦེ་ཐོབ་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལས་བཞུགས་མི་གི་ཏེ་ཕར་འབྲེལ་བ་ག་ནི་ཡང་མེད་པའི་མི་འདི་ཏེ་ཇ་པཱན་ལུ་བཏང་མི་ལོ། ཨ་མི་རི་ཀ་བཏང་མི་ལོ། ཡུ་ཨེསི་ག་ཏེ་ལུ་ཕར་བཏང་མི་ལོ་ཟེར་ཏེ་བཏང་བཞག། འདི་ཕར་འགྱོ་ཕར་ལས་ལོག་ཁྱིམ་དང་རྫོང་ཁག་དང་རྒེད་འོག་ནང་ལས་ཕར་འཆམ་འཆམ་ཅིག་སླབ་བཞག་སྦེ་སྡོད་པ་ཅིན་ཏེ་ལཱ་འགྱོ་མི་བཏུབ་ཏེ་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཅུད་ཡོདཔ་སྦེ་གསུངས་གནང་སྟེ་ཟེར། ལྷན་ཁག་དང་ལས་སྡེ་བཙུགས་སྡེ་ག་ར་འབད་རུང་ས་གནས་གཞུང་ལུ་ཡང་དུམ་གྲ་རེ་སྤེལ་གནང་ཟེར། རང་གི་གོ་སྐབས་ར་འཚོལ་ཏེ་གི་སྦེ་ཕྱག་ཞུ་མི་འདི་ང་བཅས་ས་གནས་གཞུང་གི་མི་སྡེ་འགོ་ཁྲིདཔ་ཚུ་ཡང་ཨིན་པས། ནཱ་ལས་དྲན་གསོ་འདི་གནངམ་ཨིན་པས། ང་བཅས་ཀྱི་མཐོང་སྣང་ལུ་ཡང་འདི་ཚུ་མཇལ་ཡི་ལགས། གནམ་མེད་ས་མེད་དྲན་གསོ་མ་བཏུབ་བཏུབ་ཅིག་ཨིན་པས་ཟེར། འདི་ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་བཙུགས་སྡེ་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ས་གནས་གཞུང་ལུ་གོ་སྐབས་ཚུ་སྤེལ་དགོ་ནི་མས་ཟེར། གོ་སྐབས་ཕྱིས་སོང་སྟེ་གནས་ཡུན་ལོ་ལྔ་ལས་བརྒལ་མེདཔ་འབདཝ་ད་གནས་ཡུན་མཇུག་བསྡུ་ཁམས་ལུ་ལྷོད་ཁུངས་མིན་འདུག་པ་སྨོ་ལགས། འགོ་བཙུགསཔ་ད་ར་གོ་སྐབས་མ་བཏུབ་བཏུབ་སྦེ་སྤེལ་ནི་འདི་ཁག་ཆེ་ཟེར། གཅིག་འདི་ས་གནས་གཞུང་ནང་ལུ་ད་ལྕོགས་གྲུབ་དང་ཉམས་མྱོང་ག་དེ་སྦེ་ར་ཡོད་དེ་གི་སྦེ་འབད་རུང་ལོག་སྟེ་བཙག་འཐུ་གྲུབ་སྟེ་གི་སྦེ་ར་འབད་རུང་ཕྱག་འདི་མ་བཏུབ་བཏུབ་སྦེ་ཞུ་སྦེ་གྲུབ་འབྲས་མ་བཏུབ་བཏུབ་སྦེ་སྟོན་དགོ་པ་ཅིན་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་ལུ་དགོ་པས་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏངམ་མས་ལགས། ནཱ་བུ་གི་རེ་བ་རེ་ཆེ་ཅིག་འདི་ར་བསྐྱེད་དོ་བཟུམ་སྦེ་ཚོར་ཡི། ཨ་ནི་འབདཝ་ད་ས་གནས་གཞུང་ལུ་དགོས་མཁོ་ཆེ་བའི་གི་སྦྱོང་བརྡར་ཐད་ཀར་དུ་ཕན་ཐོགས་པའི་གི་སྦྱོང་བརྡར་ཅིག་ཨ་ནི་ཅིག་ཐོབ་ཅི་ཟེར་ས་གནས་གཞུང་གི་འཐུས་མི་ས་གནས་གཞུང་གི་བཙག་འཐུ་ལས་གྲུབ་པའི་མི་སྡེ་འགོ་ཁྲིདཔ་ཅིག་གི་ཞལ་ལས་ར་ང་བཅས་གོ་མི་ཚུགས་པས་ཟེར། དེ་ཅིག་ས་གནས་གཞུང་གི་བསམ་པ་རྫོགས་ཏོག་ཏོ་ཅིག་མ་པ་ལས་མི་ཐོབ་དོ་འདྲས་ཟེར་གྱི་དོགས་པ་རེ་ཡང་ཆགསཔ་མས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ལགས། ད་ཐད་ཁར་ཐུག་སྦེ་ཕྲང་སྟེ་ར་ཞུ་དགོ་པས་ལགས། ང་ར་གིས་མཇལ་དོ་བཟུམ་འབད་བ་ཅིན་ས་གནས་གཞུང་གི་འཐུས་མི་བཙག་འཐུ་ལས་གྲུབ་མི་འདི་ཚུ་གིས་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་གི་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་རང་སོ་ར་གི་འགན་ཁུར་དང་འགན་འཁྲི་གི་ངོ་སྤྲོད་འདི་ཏེ་བཙུགས་ཏེ་གི་འབད་རུང་ལས་སྡེ་གིས་འབད་རུང་ལས་ཁུངས་འབད་རུང་ཨ་ནི་ཚུ་ཁ་ཐུག་ལས་གོ་བ་བརྡ་སྤྲོད་འདི་ཧིང་སངས་ས་སྦེ་སྤྲོད་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་ཨོ་རི་ཡེན་ཊེ་ཤཱན་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་ཏེ་ལེགས་ཤོམ་སྦེ་སྤྲོད་པའི་ཁར་ལུ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་ཏེ་ངོ་སྤྲོད་ལེགས་ཤོམ་སྦེ་སྤྲོད་དགོ་པའི་གི་སྦྱོང་བརྡར་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཨ་ནི་ཚུ་གནང་གནངམ་མིན་ནུག་ཟེར་ཅིག་ཨིན་ལགས། གཉིས་ཟེརཝ་ད་ལུ་ད་ང་བཅས་ར་གི་འཆར་གཞི་བརྩམ་ཐངས་དེ་ལས་ཐག་བཅད་ཐངས་ཏེ་ཨ་ནི་འདི་ཚུ་གི་ད་ལི་ཌར་ཤིབ་མེ་ནེཇ་མེནཊ་ཟེར་སླབ་མས། ཏེ་ཨ་ནི་གི་ཐད་ཁར་ལུ་ད་འདི་ཏེ་སྦྱོང་བརྡར་མ་གནང་ག་ཟེར་བ་ཅིན་གནང་དོ་བཟུམ་ཅིག་སྦེ་ཏེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་མཐར་ཕྱིནམ་སྦེ་ཏེ་འདི་ཕན་ཐོགས་ཅན་སྦེ་འདི་ཏེ་མ་གནང་ཟེར་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གྲུབ་འབྲས་བཏོན་ལེགས་ཤོམ་སྦེ་ར་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་སྦྱོང་བརྡར་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། སོ་ད་ཐད་ཁར་ཐུག་སྦེ་ཞུ་བ་ཅིན་ཏེ་ང་བཅས་ར་གི་ནགས་ཚལ་ལྷན་ཁག་གི་འོག་ལུ་ཏེ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་འདི་ཚུ་འདི་ལེགས་ཤོམ་སྦེ་ས་གོ་ནང་ལུ་ཏེ་མ་པ་མཁྱེན་ནི་འདི་མཁྱེན་ལགས། ཏེ་མ་པ་འཆར་གཞི་བརྩམ་དོ་འོང་ཟེར་རེ་བ་འདི་དེ་སྦེ་ར་བསྐྱེད་དོ། ཏེ་ད་ལྟོ་ཚུན་ཚོད་ཀྱི་འདི་ཐལ་སོ་ནུག། ཏེ་ནཱ་ལས་ཕར་ང་བཅས་ར་གོང་མའི་གི་ཐུགས་བཞེད་གཞུང་གི་དམིགས་ཡུལ་མི་སེར་གྱི་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཁག་ཆེ་བའི་གི་སྦྱོང་བརྡར་ག་ཅི་ར་ཁག་ཆེ་ཨིན་ན་ཟེར་མི་འདི་ཞིབ་འཚོལ་གནང་ཞིནམ་ད་ལུ་ཏེ་གནང་དོ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཟེར་ཨ་ནི་སྦེ་མནོ་བསམ་བཏངམ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཨ་ནི་གི་དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་གནང་ཡི། དུས་ཚོད་ཐེབས་ཕུལ་གེ་ཟེར་དུས་ཚོད་ཀྱི་རིམ་པ་དེམ་ཅིག་སྦེ་མཇུག་བསྡུཝ་ཨིན་པས་ཟེར། ཨིན་རུང་ཡང་ང་རའི་གི་ཁ་ཐུག་ལས་བཅུད་འདི་ག་ཅི་ཧ་གོ་ཡི་ཟེར་བ་ཅིན་ས་གནས་གཞུང་གི་འཐུས་མི་ཚུ་གིས་འབད་རུང་ཡང་བཙག་འཐུ་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ལུ་རང་གི་དམིགས་ཡུལ་ཅིག་རང་གི་དམིགས་པ་ཅིག་ཧིང་སངས་ས་སྦེ་དགོཔ་འདི་ཁག་ཆེ་ཟེར། མི་སེར་ལུ་ཕྱག་ཞུ་གེ་བཅར་གེ་ཟེརཝ་ད་འདི་འཇམ་ཏོང་ཏོ་མིན་འདུག་ལགས། རང་གིས་ཕྱག་ཞུ་ཚུགསཔ་ག་ཅི་ཡོད་ག། རང་གིས་འབད་ཚུགསཔ་གྲུབ་འབྲས་སྟོན་ཚུགསཔ་ག་ཅི་ཡོད་ག། ཨ་ནི་ཚུ་ལུ་གཞི་བཞག་སྟེ་གི་སྦེ་བཅའ་མར་གཏོགས་དགོཔ་ཁག་ཆེ་ཟེར། བཅའ་མར་གཏོགས་ཚར་ཏེ་གི་སྦེ་ཟེར་བཙག་འཐུ་གི་རིམ་པ་འདི་གདམ་ཁ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་མི་དབང་ཡབ་སྲས་ཚུ་གིས་གསོལ་ར་སྦེ་གནངམ་ཨིན་པས། འདི་ནང་ལུ་རང་གི་གདམ་འཐུ་གྲུབ་འབདཝ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ཁ་ཐུག་ལས་རྒྱབ་སྐྱོར་འདི་ཏེ་ང་བཅས་བརྡ་བརྒྱུད་ཀྱི་མཇལ་ཏེ་གི་སྦེ་འབད་རུང་ཨིན་པས་མནོ་ཅི་འདི་ཏེ་གནམ་མེད་ས་མེད་མཇལ་ཟེར། ཨ་ནི་འབདཝ་ད་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཁག་གིས་འབད་རུང་ནཱ་ཁྲི་འཛིན་གཉིས་ཀྱིས་ལོག་ཅི་ར་མཉམ་འབྲེལ་ཐེབས་རྒྱབ་སྐྱོར་ཐེབས་གནང་དགོ་པའི་གི་ཞུ་བ་ཕུལཝ་ཨིན་པས་ལགས། ང་བཅས་ཀྱི་ཁ་ཐུག་ལས་འབད་རུང་དེ་ཚུ་སྤང་དང་མེ་ཏོག་བཟུམ་སྦེ་གཅིག་གཅིག་མཉམ་འབྲེལ་གཅིག་མཐུན་གྱི་ཐོག་ལས་སྦེ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཨ་ནི་ལུ་ཡང་ནཱ་ལས་ཕར་གྱི་གནས་ཡུན་འཕྲོ་མཐུད་དེ་འདི་གྲུབ་འབྲས་མ་བཏུབ་བཏུབ་སྦེ་སྟོན་ཕྱག་ལཱ་མ་བཏུབ་བཏུབ་སྦེ་མཛད་ཚུགས་པའི་གི་རེ་བ་དང་སྨོན་ལམ་ཡོད། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཚོང་འབྲེལ་ལས་རོགསཔ་དང་སྐྱིན་འགྲུལ་འགོ་དཔོན་གྱི་དོན་ལུ་ཕྱི་སེལ་གྲུབ་ཡོད་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་ནི་དང་176-117ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཐིམ་ཕུག་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་དུས་2025ལོའི་ནང་སློབ་གྲྭའི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2024ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷག་མི་ཚུ་མ་བརྩིས་པར་རྒྱལ་ཁབ་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། གཙུག་ལག་གཞི་རིམ་ཤེས་ཡོན་གྱི་ལས་རིམ་ཁག་གི་ནང་སློབ་ཕྲུག་144ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་ཨིནམ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་3ལས་17གྱི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོ་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་འདི་www.rcsc.gov.bt ནང་ལུ་བཙུགས་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336270་དང་330165། དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579པ་ཚུ་དང་འཁྲིལ་ཏེ་པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་ར་གླིང་སྤྱི་འོག་གི་རྒེད་འོག་ཚོགས་སྡེའི་ཚོགས་པ་ཚད་འདས་སོང་ཡོད་མི་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིནམ་ད་སྤྱི་ཟླ་2པའི་སྤྱི་ཚེས་5འདི་ཚོགས་རྒྱན་གྱི་ཉིནམ་ཨིནམ་སྦེ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བསམ་གཏན་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་ཀ་ཇི་ལྷ་མཚོ་རྟ་ཕ་ཡབ་ཡུམ་ཨོ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མའི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གཅིག་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25་མ་འབད་བའི་སྔ་གོང་ལས་དོན་ཅི་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་འདི་ནང་ལུ་འགྲུལ་སྐྱོད་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30་ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25་ལས་31་ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17882124་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18་ལུ་བཱས་དང་སྤྱི་ཚེས་19་ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421་དང་7771601་7གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3་ལས་9་ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41་ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905་དང་17638946་དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཕུན་ཚོགས་གླིང་ལུ་སྦེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་ལུ་ཁྲུས་དབང་གནང་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐིམ་ཕུག་དང་ཕུན་ཚོགས་གླིང་ལུ་སྣུམ་འཁོར་གྱི་ཚོང་ལཱ་འབད་མི་ཚུ་གིས་སྣུམ་འཁོར་ཉོ་མི་ཚུ་ལུ་སྔོ་ལྗང་གི་ཁྲལ་ཐེབས་བཀལ་ཡོད་མི་ཚུ་ཟླཝ་གཅིག་གི་ནང་འཁོད་ར་ལོག་སྤྲོད་དགོ་པའི་བཀོད་རྒྱ་གནང་ནུག། དུས་ཅི་གི་ཁོ་ཁོ་འཛམ་གླིང་རྒྱལ་དར་གྱི་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་ཀྱི་སྡེ་ཚན་འདི་པེ་རུ་གི་སྡེ་ཚན་ལས་རྒྱལ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཕུན་ཚོགས་གླིང་ལུ་སྦེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་ལུ་ཁྲུས་དབང་གནང་ཡོདཔ་ཨིན་མས། ཏེ་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་དབང་ཞུ་བར་དད་ཅན་གྱི་མི་སྟོང་ཕྲག་བདུན་དེ་ཅིག་འཛོམས་ནུག། ཏེ་དབང་དེ་ཡང་ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་གྲོལ་བའི་ཤུལ་ལུ་གནང་ཡོདཔ་ད་ཉིནམ་ལྔ་གི་རིང་གནང་མི་སྨོན་ལམ་ཆེན་མོ་དེ་ཁ་ཙ་གྲོལ་ཡོདཔ་ཨིན་མས། ཏེ་ད་ས་དྲུག་པ་རྡོ་རྗེ་སློབ་དཔོན་གྱིས་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭའི་གུ་རུ་མཐོང་གྲོལ་གསརཔ་བཞེངས་ཡོད་མི་དེ་ཡང་རབ་གནས་མཛད་གནང་ནུག། ཏེ་དངུལ་ཀྲམ་ས་ཡ་གསུམ་དང་འབུམ་བདུན་གནས་ཡོད་མི་གི་མཐོང་གྲོལ་དེ་ཡང་ཧེ་མའི་ཟླཝ་ནང་ཕུན་ཚོགས་གླིང་གི་ལོ་ལྟར་ཚེས་བཅུའི་སྐབས་ལུ་མི་མང་ལུ་མཇལ་ཁ་གནང་ཡོདཔ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་སློབ་རིམ་12པ་དང་བརྒྱད་པའི་གི་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རེས་གསལ་བསྒྲགས་འབད་ཡི། ཏེ་སློབ་རིམ་12པའི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་85.7 ཨིནམ་ད་དེ་ཡང་གཞེས་ཧིང་དང་ཕྱདཔ་ད་བརྒྱ་ཆ་1.39 གིས་མར་ཕབ་སོང་ཡོདཔ་ཨིན་མས། ཏེ་སློབ་རིམ་བརྒྱད་པ་ལས་མཐར་འཁྱོལ་མི་གི་ཚད་གཞི་དེ་གཞེས་ཧིང་བརྒྱ་ཆ་75.99 འབད་ས་ལས་ཏེ་ན་ཧིང་བརྒྱ་ཆ་71.32 གུ་ལུ་བུད་ཡོདཔ་ཨིན་མས། ན་ཧིང་སྒྲིག་རིམ་སློབ་གྲྭ་གོང་མ་79 ལས་སློབ་ཕྲུག་8990 ལྷགཔ་ཅིག་གིས་སློབ་རིམ་12པའི་ཆོས་རྒྱུགས་བཀལ་ས་ལས་7700 ལྷགཔ་ཅིག་གིས་མཐར་འཁྱོལ་ནུག། སློབ་རིམ་12པའི་ཚན་རིག་ཆོས་ཚན་ནང་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ལས་རིག་འཛིན་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་90.75 ཐོབ་སྟེ་ཨང་དང་པ་ཐོན་ནུག། ཁོ་གི་གྲུབ་འབྲས་དེ་སྦེ་ཐོན་མི་དེ་ཁོ་ར་རྐྱངམ་གཅིག་གིས་མེན་པར་ཕམ་སྤུན་ཆ་དང་ཨོ་རྒྱན་རིག་པའི་འབྱུང་གནས་སློབ་གྲྭའི་སློབ་དཔོན་དང་ཆ་རོགས་ཚུ་གི་རྒྱབ་སྐྱོར་ལུ་བརྟེན་ཏེ་ཨིན་ཟེར་བཤད་ཅི། ད་རུང་ཁོ་ར་ཧེ་མ་སློབ་རིམ་10པ་ཚུན་ཚོད་པདྨ་དགའ་ཚལ་སྒྲིག་རིམ་སློབ་གྲྭ་གོང་མའི་ནང་ལྷབ་ཡོདཔ་ལས་སློབ་གྲྭ་དེ་ལུ་ཡང་དགའ་ཚོར་ཡོད་ཟེར་ཨིན་མས། དེ་ལས་ནང་རིག་ཆོས་ཚན་ནང་ཀརྨ་ཤེས་ཡོན་གཙུག་སྡེ་ལས་པདྨ་མཚོ་རྒྱལ་གྱིས་སྐུགས་ཚད་བརྒྱ་ཆ་89 ཐོབ་སྟེ་ཨང་དང་པ་ཐོན་ནུག། མོ་གིས་མོ་རའི་སློབ་གྲྭ་ཀརྨ་ཤེས་ཡོན་གཙུག་སྡེ་དང་ཧེ་མ་མོ་ར་དཔེ་ཆ་ལྟ་ས་མོང་སྒར་སྒྲིག་རིམ་སློབ་གྲྭ་གོང་མ་དང་བར་མ་དེ་ལས་རི་དྭགས་བཟའ་སློབ་གྲྭ་ཆུང་བ་ཚུ་ལུ་དགའ་ཚོར་བསམ་ཡོདཔ་ཨིན། དེ་བཟུམ་སྦེ་ཚོང་རིག་ཆོས་ཚན་ནང་ཨང་དང་པ་དེ་མུ་ཏིག་ཐང་སྒྲིག་རིམ་སློབ་གྲྭ་གོང་མ་ལས་འཕྲིན་ལས་སྒྲོལ་མ་ཨིནམ་ད་མོ་གིས་སྐུགས་ཚད་བརྒྱ་ཆ་88.5 ཐོབ་ཡོདཔ་ཨིན་མས། མོ་གིས་མོ་རའི་ཕམ་སྤུན་ཆ་དང་སློབ་དཔོན་ཚུ་དེ་ལས་མོ་ར་དཔེ་ཆ་ལྟ་ཡོད་མི་མུ་ཏིག་ཐང་དང་འཇིགས་མེད་རྣམ་རྒྱལ་སློབ་གྲྭ་ཚུ་ལུ་དགའ་ཚོར་བསམ་ཡོདཔ་ཨིན། སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་སྟག་རྩེ་སློབ་གྲྭ་ལྟེ་བ་ལས་འཆི་མེད་དབང་ཕྱུག་གིས་སྐུགས་ཚད་བརྒྱ་ཆ་93.75 ཐོབ་སྟེ་ཨང་དང་པ་ཐོན་ཡོདཔ་ཨིན། སྟག་རྩེ་སློབ་གྲྭ་ལྟེ་བ་ནང་ལས་སློབ་ཕྲུག་59 གིས་ཆོས་རྒྱུགས་བཀལ་ས་ལས་ཁོང་ཆ་མཉམ་མཐར་འཁྱོལ་ནུག། དེ་ལས་སློབ་རིམ་བརྒྱད་པའི་སྤྱིར་བཏང་ཆོས་རྒྱུགས་ནང་ལས་ཨང་དང་པ་ཐོན་མི་དེ་ལྷུན་རྩེ་སྒྲིག་རིམ་སློབ་གྲྭ་གོང་མ་ལས་བདེ་སྐྱིད་གསལ་སྒྲོན་ཨིནམ་ད་མོ་གིས་སྐུགས་ཚད་བརྒྱ་ཆ་95.8 ཐོབ་ནུག། རྒྱལ་ཁབ་ནང་འཁོད་ཀྱི་སློབ་གྲྭ་167 ལས་སློབ་ཕྲུག་12760 ལྷགཔ་ཅིག་གིས་སློབ་རིམ་བརྒྱད་པའི་ཆོས་རྒྱུགས་བཀལ་ས་ལས་ཁོང་9100 ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཆུ་ཁ་གི་ས་གནས་རྐང་རྗེས་ལུ་སྣུམ་འཁོར་ཝེ་གོན་ཨར་གླ་འཁོར་ཅིག་འབོབ་རིལ་ཏེ་མི་བཞི་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་རྐྱེན་ངན་དེ་གི་གུ་ལས་ཨམ་སྲུ་ཅིག་གིས་འགག་སྡེ་ལུ་མདའ་སླབ་པའི་ཤུལ་ཧ་གོ་ཡོདཔ་ཨིནམ་ད་དེ་ཡང་ཨམ་སྲུ་དེ་གིས་ལས་མི་ཅིག་ཐིམ་ཕུག་ལས་གླ་འཁོར་ཅིག་ནང་འཛུལ་སོང་སྟེ་འབད་རུང་ཕུན་ཚོགས་གླིང་ལུ་མ་ལྷོད་པས་ཟེར་ཨིན་མས། ཏེ་འགག་སྡེ་གིས་འགེགས་སྲུང་འཛིན་སྐྱོང་གི་ལམ་ལུགས་ལག་ལེན་འཐབ་སྟེ་སྣུམ་འཁོར་དེ་མཇུག་ར་འགག་སྡེ་ལུ་ཐོན་ཡོདཔ་ཨིན་ན་ད་ཏེ་འགྲུལ་འཕྲིན་གྱི་བརྒྱུད་ལམ་ཚུ་བལྟ་ཞིནམ་ལས་རྐང་རྗེས་དང་ཕུན་ཚོགས་གླིང་གི་བར་ན་སྲོག་སྐྱབས་དང་འཚོལ་ཞིབ་ཀྱི་ལཱ་ཚུ་འགོ་བཙུགས་ནུག། ཏེ་སྲོག་སྐྱབས་སྡེ་ཚན་དེ་གིས་སྣུམ་འཁོར་དེ་བྱག་ཅིག་གི་རྩ་བར་མི་ཊར་400 དེ་ཅིག་གི་ས་ཁར་ཐོན་ཡོདཔ་ད་ཏེ་མདང་ཕྱི་རུ་ཕུངམ་གསུམ་ཐོབ་ནུག། དེ་ལས་ཕུངམ་བཞི་པ་དེ་ད་ས་དྲོ་པ་ཐོབ་ཡོདཔ་ཨིན་མས། ཏེ་སྣུམ་འཁོར་དེ་ཡང་དེད་གཡོགཔ་དེ་གཉིད་ལོག་སྟེ་འབོབ་རིལ་ཡོད་པའི་དོགས་པ་འདུག། དེ་བཟུམ་སྦེ་ཁ་ཙ་དྲོ་པ་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཇན་ཏ་བིར་ཟེར་ས་ལུ་སྣུམ་འཁོར་ཀྲེ་ཊར་ཅིག་བྱག་གུ་ལས་འབུབ་སྟེ་ཡོད་མི་དེ་ནང་དགེ་སློང་བཞི་ཡོད་མི་ཆ་མཉམ་ར་གྱོངས་སོཔ་ཨིན་མས། ཏེ་སྲོག་སྐྱབས་དང་འཚོལ་ཞིབ་ཀྱི་ལཱ་འབད་མི་ཚུ་ཁོང་དགེ་སློང་ཆ་ཁྱབ་ཀྱི་ཕུངམ་ཚུ་ཐོབ་ཡོདཔ་ཨིན་རུང་ཏེ་ས་གོ་མ་བདེ་ཁག་ཁ་སྦེ་ཡོད་མི་དང་རྡོ་ཚུ་བུད་ནིའི་ཉེན་ཁ་ཡོདཔ་ལས་ཏེ་ཕུངམ་ཚུ་ལམ་ཁར་བཏོན་མ་ཚུགསཔ་ཨིན་མས། ཏེ་དེ་འབདཝ་ལས་ལཱ་ཚུ་ཡང་ནངས་པ་འཕྲོ་མཐུད་འབད་ནི་སྦེ་བཞག་ནུག། རྐྱེན་ངན་འདི་ཡང་དགེ་སློང་ཚུ་འཇིགས་མེད་ཆོས་གླིང་ལས་དགེ་ལེགས་ཕུག་ཁ་ཐུག་འགྱོ་བའི་སྐབས་ལུ་བྱུང་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐིམ་ཕུག་དང་ཕུན་ཚོགས་གླིང་ལུ་སྣུམ་འཁོར་གྱི་ཚོང་ལཱ་འབད་མི་ཚུ་གིས་སྣུམ་འཁོར་ཉོ་མི་ཚུ་ལུ་སྔོ་ལྗང་གི་ཁྲལ་ཐེབས་བཀལ་ཡོད་མི་ཚུ་ཟླཝ་གཅིག་གི་ནང་འཁོད་ར་ལོག་སྤྲོད་དགོ་པའི་བཀོད་རྒྱ་གནང་ནུག། ཏེ་བློན་ཆེན་གྱི་བཀོད་རྒྱ་དེ་ཡང་ཁ་ཙ་སྣུམ་འཁོར་གྱི་ཚོང་ལཱ་འབད་མི་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་སྐབས་ལུ་གནང་ཡོདཔ་ཨིན་མས། ཁྲལ་རིགས་བསྡུ་མི་འགོ་དཔོན་ཚུ་གིས་སྣུམ་འཁོར་གྱི་ཚོང་ལཱ་འབད་མི་38ཡོད་མི་གི་གྲས་ལས་11གིས་སྣུམ་འཁོར་ཉོ་མི་ཚུ་ལུ་སྔོ་ལྗང་གི་ཁྲལ་ཐེབས་བཀལ་ཏེ་ཡོད་རུང་གཞུང་ལུ་ཁྲལ་ཉུང་སུ་ཅིག་ལས་མ་བཏབ་པས་ཟེར་ཨིན་མས། ཏེ་གནད་དོན་འདི་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་སྣུམ་འཁོར་གྱི་གོང་གུ་ཁྲལ་བཀལ་མི་དེ་གིས་ཕན་ནུས་ག་དེ་སྦེ་ར་ཡོད་ག་བརྟག་ཞིབ་འབད་བའི་སྐབས་བདའ་ཟུན་ནུག། ཞལ་འཛོམས་ཀྱི་སྐབས་བློན་ཆེན་དང་དངུལ་རྩིས་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་སྣུམ་འཁོར་གྱི་ཚོང་ལཱ་འབད་མི་ཚུ་ལུ་སྣུམ་འཁོར་གྱི་གོང་རན་ཏོག་ཏོ་བཞག་དགོ་པའི་བཀོད་རྒྱ་གནང་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་སྣུམ་འཁོར་གྱི་ཚོང་ལཱ་འདི་ཁེབ་ས་བཟོ་ནིའི་དོན་ལུ་དགོཔ་ཨིན་རུང་སྣུམ་འཁོར་གྱི་གོང་འདི་འོས་འབབ་དང་ལྡནམ་སྦེ་འོང་དགོ་ཟེར་གསུངས་ནུག། ད་རུང་བློན་ཆེན་གྱིས་ག་དེམ་ཅིག་སྦེ་སྣུམ་འཁོར་གྱི་གོང་དང་འབྲེལ་བའི་སྟབས་མ་བདེཝ་ཚུ་མ་སེལ་བ་ཅིན་གཞུང་གིས་སྣུམ་འཁོར་ནང་འདྲེན་གྱི་གོང་ཚད་ཀྱི་ཁ་གསལ་ཚུ་མི་མང་ལུ་སྟོན་ནི་ཨིན་ཟེར་གསུངས་ཡོདཔ་ཨིན་མས། དེ་དང་གཅིག་ཁར་བློན་ཆེན་གྱིས་དངུལ་རྩིས་ལྷན་ཁག་ལུ་ད་རེས་སྣུམ་འཁོར་གྱི་ཁྲལ་ཐེབས་སྤྲོད་དེ་ཉོ་དོ་ཡོད་མི་ཚུ་ལུ་ཏི་རུ་ལོག་ཐོབ་ཚུགསཔ་སྦེ་བཟོ་དགོ་པའི་ཁར་ཤུལ་ལས་ཡང་དེ་བཟུམ་མའི་སྟབས་མ་བདེཝ་མི་ཐོན་ནིའི་དོན་ལུ་སྣུམ་འཁོར་ཉོ་ཚོང་འཐབ་ད་ཡིག་ཆ་ཚུ་ག་ར་ཁ་གསལ་དང་ཧ་གོ་ཚུགསཔ་སྦེ་བཟོ་དགོ་པའི་བཀོད་རྒྱ་གནང་ཡོདཔ་ཨིན། ད་རུང་སྣུམ་འཁོར་གྱི་ཚོང་ལཱ་འབད་མི་ཚུ་ལུ་ཁྲལ་བཏབ་དགོ་མི་ཚུ་བཞག་སྟེ་བྱིན་ཡོད་མི་གི་ནང་འཁོད་ར་བཏབ་དགོ་པའི་དྲན་གསོ་གནང་ཡོདཔ་ད་གཞུང་གིས་ཡང་སྣུམ་འཁོར་བཙོང་མི་ཚུ་ལུ་བཙོང་ཁྲལ་དང་འབྲེལ་བའི་སྟབས་མ་བདེཝ་ལས་བརྟེན་ཏི་རུ་ལོག་སྤྲོད་དགོཔ་རེ་ཡོད་པ་ཅིན་དེ་ཚུ་རྒྱབ་རྟེན་ཡིག་ཆ་ཐོབ་པའི་ཤུལ་ལུ་སྤྲོད་དགོཔ་སྦེ་ཨིན་མས། ཏེ་རྒྱལ་ཁབ་ནང་སྔོ་ལྗང་ཁྲལ་གྱི་བཅའ་ཡིག་དང་སྒྲིག་གཞི་2021ཅན་མ་དང་འཁྲིལཝ་ད་ཁྲལ་འདི་ཡང་སྤྱི་ཚོགས་ནང་གྲལ་མཐའ་བཅད་པའི་ཤུལ་ལས་ཅ་ཆས་དང་ཞབས་ཏོག་གུ་བཀབ་ཚུགས་ཟེར་ཨིན་མས། ད་རེས་རྒྱལ་ཁབ་ནང་སྣུམ་འཁོར་འཕྲུལ་གྱི་ཤུགས་ཚད་སི་སི་1800ལས་མཐོ་སྦེ་ཡོད་མི་ཚུ་ལུ་སྔོ་ལྗང་གི་ཁྲལ་བརྒྱ་ཆ་20བཀལཝ་ཨིན་མས། དེ་བཟུམ་སྦེ་སྣུམ་འཁོར་འཕྲུལ་གྱི་ཤུགས་ཚད་སི་སི་1800ལས་ཉུང་སུ་འབད་མི་ཚུ་དང་མི་མང་སྐྱེལ་འདྲེན་བཱསི་དང་གཞན་མི་རྡོ་སྐྱེལ་ནིའི་སྣུམ་འཁོར་ཚུ་སྔོ་ལྗང་གི་ཁྲལ་བརྒྱ་ཆ་5སྤྲོད་དགོཔ་ཨིན་མས། ཨིན་རུང་གློག་ཤུགས་སྣུམ་འཁོར་ཚུ་འབད་བ་ཅིན་སྔོ་ལྗང་གི་ཁྲལ་སྤྲོད་མི་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཁ་ཙ་རང་ཟླ་11པའི་ཚེས་15གི་ཟླཝ་འདི་སྤྱི་ལོ་2025ལོའི་ཟླཝ་ཉ་གང་དང་པ་ཨིནམ་ད་དེ་ལུ་ཝུལཕ་མུན་ཟེར་ཡང་སླབ་སྲོལ་ཡོདཔ་ལས་ཏེ་ཟླཝ་འདི་གི་འོག་ལུ་ན་གཞོན་སྡེ་ཚན་ཅིག་གིས་གཞན་ཕན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་ཁ་ཙ་ཕྱི་རུ་ཁོང་ཆ་ཁྱབ་ཀྱིས་མི་མང་ལས་འཐུས་དུམ་གྲ་རེ་ལེན་ཏེ་ཟླཝ་བལྟ་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་ཏེ་ལས་རིམ་དེ་ལས་ཐོབ་མི་གི་མ་དངུལ་འདི་འབྲུག་ཁེ་དོ་གཞི་ཚོགས་ལུ་བྱིནམ་ཨིན་མས། འབྲུག་ཁེ་དོ་ཚོགས་པའི་འོག་ལུ་ན་གཞོན་འཕྲོད་བསྟེན་དང་བདེ་སྐྱིད་ལྡན་ཟེར་མི་སྡེ་ཚན་འདི་ཡང་ན་གཞོན་སྡེ་ཚན་ཅིག་གིས་བཟོ་ཡོདཔ་ཨིན་མས། སྤྱི་ལོ་2025ལོའི་ཟླཝ་ཉ་གང་དང་པ་འདི་ལྟ་བར་མི་60ལྷགཔ་ཅིག་འཛོམས་ཡོདཔ་ད་ཁ་ཙ་ཕྱི་རུ་གནམ་བསིལ་ཏོང་ཏོ་ཡོད་རུང་ཁོང་ཆ་ཁྱབ་ཀྱིས་ཀུན་གསལ་ཕོ་བྲང་ལས་སྦེ་ཟླཝ་འདི་བལྟ་ཡོདཔ་ཨིན་མས། དམིགས་ཡུལ་གཙོ་བོ་འདི་ར་ད་ང་བཅས་ཀྱི་མཁལ་རྡོག་གི་ནདཔ་འདི་ཚུ་ང་བཅས་ར་དངོས་སུ་སྦེ་ཁོང་རྣམས་ཆེ་སྦེ་ཨ་ནི་བཟུམ་འབདཝ་ད་ལུ་ཁོང་ར་གི་དཀའ་ངལ་ག་བཟུམ་ཡོད་ག་ཨ་ནི་ཚུ་ང་བཅས་ལུ་སླབ། དེ་ལས་ཁོང་གིས་གསུང་ཨ་ནི་བཟུམ་ཅོག་ཙེ་ཙེ་ཚུ་ང་བཅས་ལུ་བཤད་པ་ཨ་ནི་འབདཝ་ད་ང་བཅས་ཡང་ད་འབྲུག་པའི་མི་སེར་འབད་ནི་འདི་གིས་ཨ་ཙི་ཆ་རོགས་རེ་ག་དེ་སྦེ་འབད་ཚུགས་ག་ཟེར་མནོ་སྦེ་ཨ་ནི་སྦེ་འབདཝ་ད་ལུ་ད་གཙོ་བོ་འདི་ར་ཁོང་ལུ་དགོཔ་ར་ད་ལྟོ་མ་དངུལ་གྱི་ཆ་རོགས་ཨིན་མས་པ་ལགས། ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་ཨིནམ་ད་ཁོང་དང་གཅིག་ཁར་ཁོང་རའི་ཕམ་ཚུ་ཡང་འོང་ནུག། ཁོང་མང་ཤོས་ཅིག་གི་དོན་ལུ་འཕྲུལ་ཆས་ཊེ་ལེ་སི་ཀོབ་ནང་ལས་སྦེ་ཟླཝ་བལྟ་ནི་འདི་འགོ་དང་པ་ཨིན་མས། Star and Moon Gazing Program attend འབདཝ་ད་གནམ་མེད་ས་མེད་སྤྲོ་བ་བྱུང་ཡི། འདི་ང་རའི་འགོ་དང་པ་འབད་ནི་འདི་གིས་གནམ་མེད་ས་མེད་སེམས་ཡང་དགའ་ཡི། དེ་ལས་ཨ་ནི་བཟུམ་ལས་རིམ་འདི་ཚུ་ནཱ་མ་འོངས་པ་ནང་ཡང་འབད་ནི་ཐོབ་མནོ་བའི་རེ་བ་ལེ་ཤ་ཡོད། ང་རའི་འགོ་དང་པ་ཨིན་ལགས་ནཱ་བཟུམ་ལས་རིམ་ནང་ལགས། ཏེ་ད་འགོ་འདྲེན་འཐབ་མི་འབད་བ་ཅིན་རུང་ན་གཞོན་སྡེ་ཚན་ཚུ་གིས་ལགས། འབྲུག་མཁལ་རྡོ་ཚོགས་པ་ཟེར་སྨོ་ལགས། Bhutan Kidney Foundation ཟེར་ཞུཝ་མས་ལགས། ཏེ་འདི་གིས་ཁོང་ཚུ་ལས་རིམ་འདི་བཟུམ་ཅིག་འགོ་འདྲེན་འཐབ་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཅིག་ལས་འབདན་ཏེ་ལེགས་ཤོམ་ཨིན་མས་ཟེར་ལགས། ང་བཅས་འདི་བཟུམ་ཉམས་མྱོང་ཅིག་མས་ལགས། ཉམས་མྱོང་འགོ་དང་པ་སྦེ་འབད་ནི་འདི་གིས་ད་སྦྱང་ནི་འདི་སྦྱངམ་མས་ལགས་ནཱ། ཨིན་དེ་འབད་རུང་སྤྲོ་བ་ཅིག་ཐོན་ཡི་ཟེར་ཞུ་ནི་ཨིན་ལགས། མ་པ་ཨ་ནི་བཟུམ་གྱི་པྲོ་གརམ་འདི་ཕརསཊ་ཊའིམ་ཨིན་ཟེར་ཞུ་ནི་ལགས། ཨ་ལུ་འདི་ཚུ་གི་དོན་ལུ་འབད་དེ་འབད་རུང་ང་ར་གི་དོན་ལུ་འབད་དེ་འབད་རུང་མ་པ་ནམ་རྒྱུན་གྱི་ངལ་གསོ་གི་སྐབས་ལུ་ཁོང་འདི་ཚུ་ཨེན་གེཇ་བཟོ་ནི་མས་ཟེར་ཞུ་ནི་ལགས། འབྲུག་མཁལ་རྡོ་ཚོགས་པའི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་ལས་རིམ་འདི་ལས་མ་དངུལ་བསྡུ་མི་བ་ལྷགཔ་སྦེ་ན་གཞོན་ཆ་ཁྱབ་ཀྱིས་གཞན་ཕན་གྱི་ལས་རིམ་ནང་འགན་ཁུར་འབག་ས་བལྟ་སྟེ་ངལ་རངས་མས་ཟེར་བཤད་ཅི། ན་གཞོན་གྱི་འགོ་འདྲེན་གྱི་ཐོག་ལས་འབད་འབད་དེ་གིས་སྦེ་ད་ཨ་ནཱ་ལུ་ཡང་ད་རུང་མ་དངུལ་རེཇིས་ཊེ་ཤཱན་རྐྱབ་ད་ལུ་ལགས། ཐོ་བཀོད་རྐྱབ་ད་ལུ་ཏི་རུ་སྤྲོད་དགོ་ལགས། ཏི་རུ་50། ད་ཨ་ནི་ཏི་རུ་50འདི་ད་ང་བཅས་ནདཔ་ཉམ་ཆུང་འདི་ཚུ་ལུ་ཆ་རོགས་འབད་ནི་ཟེར་ཞུ་ནི། ཏེ་ཁོང་ན་གཞོན་གྱི་ལཱ་འདི་འགོ་འདྲེན་འཐབ། ཏེ་འདི་ཐོག་ཁ་ལུ་ཨ་ནི་ཏི་རུ་འདི་གིས་ནདཔ་ལུ་ཕན་ཐོགསཔ་ད་ལུ་ཁོང་ཡང་བསམ་པ་རྫོགསཔ་མས་ཟེར་ཞུ་ནི། ད་ལྟོ་ལས་འགུལ་འདི་འགོ་ཐོག་དང་པ་ཨིན། ད་ཨ་ནི་མུན་གེ་ཛིང་ཟེར་མི་འདི་ཏེ་འཕྲོ་མཐུད་དེ་སྦེ་ཏེ་ང་བཅས་ལས་རིམ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ལགས། ཐིམ་ཕུག་རྐྱངམ་ཅིག་མེན། ཏེ་རྫོང་ཁག་གཞན་མི་ནང་ཡང་ང་བཅས་ཀྱིས་སྤེལ་ཏེ་གིས་སྦེ་ད་ཨ་ནི་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ཨིན་ལགས། ད་རེས་འབྲུག་མཁལ་རྡོ་ཚོགས་པ་གིས་ཟླཝ་རེ་ནང་དངུལ་ཀྲམ་འབུམ་གསུམ་ལྷགཔ་རེ་འགྲོ་སོང་བཏང་སྟེ་མཁལ་རྡོ་གི་ནདཔ་140ལྷགཔ་ཅིག་ལུ་ཆ་རོགས་འབདཝ་ཨིན་མས། དི་པི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་རྒྱལ་ས་ལྡི་ལི་ལུ་སྦེ་སྤྱི་ལོ་2025ལོའི་ཁོ་ཁོ་འཛམ་གླིང་རྒྱལ་རྟགས་ཀྱི་འགྲན་བསྡུར་འགོ་འདྲེན་འཐབ་མི་དེ་ནང་ད་རེས་འབྲུག་པའི་རྒྱལ་ཡོངས་ཕོ་སྐྱེས་ཀྱི་ཁོ་ཁོ་སྡེ་ཚན་འདི་པེ་རུ་གི་སྡེ་ཚན་ལས་སྐུ་9024སྦེ་བསྐྱལ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཨམ་སྲུའི་ཁོ་ཁོ་སྡེ་ཚན་འདི་བལ་པོ་གི་སྡེ་ཚན་ལས་སྐུ་2483སྦེ་ཕམ་སོཔ་ཨིན་མས། ཏེ་ནངས་པ་ཕོ་སྐྱེས་ཀྱི་སྡེ་ཚན་འདི་བྲ་ཟིལ་གྱི་སྡེ་ཚན་དང་ཆ་རྩེད་ནི་ཨིནམ་ད་ཨམ་སྲུའི་སྡེ་ཚན་འདི་འཇར་མ་ནི་གི་སྡེ་ཚན་དང་ཆ་རྩེད་ནིའི་ལས་རིམ་འདུག། ཏེ་འགྲན་བསྡུར་འདི་ནང་རྒྱལ་ཁབ་25ལས་སྡེ་ཚན་41གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་རྩེད་འགྲན་ཚུ་མཇུག་བསྡུ་བའི་ཤུལ་ལུ་རྒྱལ་ཡོངས་ཁོ་ཁོ་སྡེ་ཚན་གྱི་འཐུས་མི་ཚུ་གིས་ཏེ་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། ད་རེས་ཀྱི་གེམ་རྒྱལ་མི་འདི་ཨའི་ཐིངཀ་ནེགསི་ནང་འོང་མི་གེམ་འདི་ཚུ་ནང་འདི་ང་བཅས་ཀྱིས་ཌ་བཱལ་སྦེ་ད་རུང་རྩེད་ཚུགས་ནི་བཟུམ་མཐོངམ་མས། ཊིམ་ག་བཟུམ་འོང་སྟེ་འབད་རུང་ང་བཅས་ཀྱིས་100%བྱིན་སྦེ། འཇམ་ཅིག་ག་བཟུམ་ཡོད་དེ་འབད་རུང་ང་བཅས་འཇམ་ཅིག་རྐྱབ་ཚུགས་ས་ར་མནོ་འགྱོཝ་མས་ལགས། ད་རེས་ཀྱི་ཝི་ནིང་མཐོངམ་མས་ལགས། And at the same time ང་བཅས་ཀྱི་པི་ལེ་ཡར་འདི་ཚུ་གིས་2མནཐསི་འདི་ཝེསཊ་མ་འབད་བས་ཟེར་ར་མནོ། ནེ་པཱལ་འདི་ཅིག་ཁར་འགྲན་ཟླ་འབད་མ་ཚུགས་མི་འདི་ད་རེས་ང་བཅས་འགོ་དང་པ་སྦེ་ཏེ་ཨ་ནི་བཟུམ་གྱི་ཧེ་མ་ཨེགསི་པི་རི་ཡེནསི་མེད་མི་འདི་གིས་ཧ་ཏོ་མ་འབད་ཨ་ཙི་སེམས་ནར་ཝས་ཐལ་ག་ཅི་འབད་ན་མ་ཤེས་པར་ཨ་ནི་ཨ་ཙི་ལེགས་ཤོམ་རྩེད་མ་ཚུགས། ད་ལས་ཕར་འབད་ཅིག་ཤུལ་མ་གི་འདི་ང་བཅས་ཀྱིས་དེ་བ་དྲགཔ་ཅིག་སྦེ་ཕུལ་ཚུགས་ཞུ་ནི་ཨིན། རྒྱ་གར་སི་ཀིམ་གྱི་ས་གནས་སྒེང་ཊོག་ལུ་རྒྱལ་སྤྱིའི་ཀ་ར་ཏེ་གི་འགྲན་བསྡུར་ཐེངས་དང་པ་འགོ་འདྲེན་འཐབ་མི་དེ་ནང་འབྲུག་པའི་ཀ་ར་ཏེ་རྩེད་མི་13གིས་གྲལ་ཁར་གཏོགས་ནི་ཨིན་མས། ཏེ་ཉིནམ་གསུམ་གྱི་འགྲན་བསྡུར་འདི་ཡང་སྤྱི་ཟླ་འདི་གི་སྤྱི་ཚེས་28ལས་འགོ་བཙུགས་ནི་ཨིནམ་ད་འགྲན་བསྡུར་འདི་ནང་འབྲུག་དང་བལ་པོ་དེ་ལས་བང་ལ་དེཤ་དང་རྒྱ་གར་གྱི་ས་གནས་ཚུ་ནང་ལས་ཀ་ར་ཏེ་གི་ལུས་རྩལཔ་སྟོང་ཕྲག་ཁ་སྐོང་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱལ་སྤྱིའི་ཀ་ར་ཏེ་གི་འགྲན་བསྡུར་འདི་ནང་ཐིམ་ཕུག་ཀ་ར་ཏེ་སྡེ་ཚན་ནང་ལས་མི་12དང་འབྲུག་ཀ་ར་ཏེ་ཚོགས་པ་ནང་ལས་ལུས་རྩལཔ་གཅིག་གིས་གྲལ་ཁར་གཏོགས་ནི་ཨིན་མས། དེ་འབདཝ་ལས་ཧེ་མའི་ཟླཝ་གསུམ་གྱི་རིང་ལུ་ཁོང་ཆ་ཁྱབ་ཉིནམ་རེ་ནང་དུས་ཡུན་ཆུ་ཚོད་2དེ་རེ་སྦྱོང་བརྡར་ཚུ་འབད་ནུག། ཏེ་འབྲུག་པའི་སྡེ་ཚན་འདི་བསམ་རྩེ་ལས་སྐྱེས་ལོ་17ལང་མི་ཨ་ནི་ཤ་རའི་གིས་འགོ་ཁྲིད་འབད་ནི་ཨིནམ་ད་མོ་གི་གཟུགས་ཀྱི་ལྗིད་ཚད་ཀེ་ཇི་54གི་ཀུ་མི་ཏི་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། མོ་གི་ཀུ་མི་ཏི་འདི་མོ་ར་ལོ་10ལས་ར་གྲལ་ཁར་གཏོགས་ཡོདཔ་མ་ཚད་ན་ཧིང་ལྷོ་ཨེ་ཤི་ཡ་ཀ་ར་ཏི་འགྲན་བསྡུར་ཐེངས་བརྒྱད་པའི་ནང་ལས་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཅིག་ཡང་ཐོབ་ནུག། ད་རུང་མོ་གིས་ཀ་ལིམ་པོང་ལུ་རྒྱལ་སྤྱིའི་ཀ་ར་ཏི་གི་འགྲན་བསྡུར་ནང་ལས་ཡང་དངུལ་དང་ཟངས་ཀྱི་རྟགས་མ་ཐོབ་ཡོདཔ་སྦེ་བཤད་ཅི། ང་ར་འདི་འབད་བ་ཅིན་ཧེ་མ་ལས་ར་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ཚུ་རྩེད་ཚུགས་ཀྱི་ཉམས་མྱོང་ཡང་ཨ་ཙི་ཡོད་ཟེར་ཞུ་ནི་ཨིན་ལགས། ཏེ་ཉམས་མྱོང་ཐོག་ལས་སྦེ་ང་ར་སི་ཀིམ་ཨོ་པཱན་ཅེམ་པི་ཡཱན་ཤིབ་ནང་ང་ར་ག་དྲག་དྲག་གསེར་གྱི་རྟགས་མ་ཐོབ་ནི་གི་དམིགས་གཏད་ཚུ་ག་ར་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་སྦྱོང་བརྡར་འདི་འབད་བ་ཅིན་ནི་ང་བཅས་ར་སྡེ་ཚན་ཚུ་ཏེ་ག་དེ་དྲག་དྲག་རྩ་འགེངས་བརྩོན་ཤུགས་ཚུ་ག་ར་བསྐྱེད་ལེགས་ཤོམ་སྦེ་ར་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གསར་སྤང་ལས་སྐྱེས་ལོ་14ལང་མི་རི་ཡ་སུ་བྷ་གིས་གཟུགས་ཀྱི་ལྗིད་ཚད་ཀེ་ཇི་43གི་དབྱེ་ཁག་ནང་ཀ་ར་ཏི་དང་ཀུ་མི་ཏི་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་པས། ཏེ་མོ་གིས་ད་རེས་འགྲན་བསྡུར་འདི་བཙུགསཔ་ད་རྒྱལ་སྤྱི་གི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་པས། དེ་ཡང་མོ་གིས་རྒྱལ་སྤྱི་གི་འགྲན་བསྡུར་ཐེངས་དང་པ་འདི་ཀ་ལིམ་པོང་ལུ་རྒྱལ་སྤྱི་གི་ཀ་ར་ཏི་འགྲན་བསྡུར་ནང་གྲལ་ཁར་གཏོགས་ཏེ་ཀ་ར་ཏི་ནང་ལས་གསེར་གྱི་རྟགས་མ་གཅིག་དང་ཀུ་མི་ཏི་ནང་ལས་ཟངས་ཀྱི་རྟགས་མ་གཅིག་ཐོབ་ནུག། མོ་གིས་ཀ་ར་ཏི་འདི་ལོ་8ལས་གྲལ་ཁར་གཏོགས་ནི་འགོ་བཙུགས་ཡོདཔ་ཨིན་མས། འབད་བ་ཅིན་ 2 hours practice འབད་འོང་པ་ལགས། དེ་འབདཝ་ད་ཨ་ནི་ཅེམ་པི་ཡོན་ཤིབ་སི་ཀིམ་ཅེམ་པི་ཡོན་ཤིབ་ཀྱི་དོན་ལུ་ང་བཅས་ཨ་ནི་མོར་ནིང་དྲོ་པ་ཧ་སག་སྦེ་པརེཀ་ཊིས་འབད་འབདཝ་ད་ལས་གོལཌ་དང་མེ་ཌལ་འདི་ཚུ་ཧ་ལམ་ཐོབ་ཚུགས་པའི་རེ་བ་ཡོད་ལགས། ད་རུང་ཀ་ར་ཊེ་གི་འགྲན་བསྡུར་ནང་གྲལ་ཁར་གཏོགས་མི་ཅིག་པདྨ་དགའ་ཚལ་ལས་ལོ་17ལང་མི་རྒྱལ་བ་ཀུན་སྙོམས་ཨིནམ་ད་མོ་གིས་ཀ་ར་ཊེ་འདི་ལོ་9ལས་དང་འདོད་བསྐྱེད་ནི་འགོ་བཙུགས་ནུག། ཏེ་མོ་གིས་འབྲུག་གི་ཧོངས་ལས་རྒྱལ་སྤྱི་གི་འགྲན་བསྡུར་ནང་ཐེངས་དང་པ་གྲལ་ཁར་གཏོགསཔ་ཨིན་མས། ཀ་ར་ཊེ་ནང་འཛུལ་སྦེ་ལོ་9ལྷགཔ་ཅིག་ཡར་སོ་ལགས། ཏེ་ཨ་ནི་གི་བར་ན་ལུ་འབྲུག་རྒྱལ་ཁབ་ནང་འཁོད་སྦེ་འགོ་འདྲེན་འཐབ་སྦེ་མི་ཊོར་ན་མེནཊ་འདི་ཚུ་ནང་འདི་ག་ར་ནང་བཅའ་མར་གཏོགས་ཡི་ལགས། ཏེ་ཨིན་རུང་ང་ར་ཕྱི་རྒྱལ་ནང་འགྱོ་སྦེ་ཨ་ནི་ཊོར་ན་མེནཊ་རྩེད་མི་འདི་འགོ་དང་པ་འབད་ནི་འདི་གིས་ཏེ་ང་ར་ཨ་ཙི་མ་འདྲཝ་ཅིག་སྦེ་ར་ས་ལང་སྟེ་དེ་ལས་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་ར་འབད་ཡི་ལགས། ཏེ་ང་དང་ང་རའི་ཆ་རོགས་འདི་ཚུ་ག་ར་ང་བཅས་ག་ར་ད་སེ་ཀེནཌ་དང་པ་ལུ་མི་འདི་ར་འགྱོ་དོ་ཟེར་ཞུ་ནི། ཏེ་ད་ང་ར་སྦྱོང་བརྡར་འབད་བའི་གི་མཐའ་མ་ལུ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ར་ཐོན་སྦེ་ལེགས་ཤོམ་འགྱོ་ནི་གི་རེ་བ་སྦོམ་ཡོད་ལགས། ཏེ་འབྲུག་པའི་སྡེ་ཚན་ནང་ལུ་ཨམ་སྲུ་བརྒྱད་དང་ཕོ་སྐྱེས་ལྔ་ཡོདཔ་ད་ཁོང་ཆ་ཁྱབ་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་34ལས་77གྱི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཟའ་ཟླཝ་གི་ཚེ་རྒྱ་གར་གྱི་ཁྲོམ་ཇའི་སྒང་ལུ་སྦེ་འགོ་འདྲེན་འཐབ་ཡོད་མི་སྤྱི་ལོ་2024ལོའི་ཨམ་སྲུའི་གཟུགས་གཞི་འགྲན་བསྡུར་ནང་ཆུ་ཁ་ལས་སྐྱེས་ལོ་39ལང་མི་ཡེ་ཤེས་ལྷམོ་གིས་རྒྱལ་ཁ་ཐོབ་ནུག། ཏེ་མོ་གིས་རྒྱལ་རྟགས་འདི་དང་གཅིག་ཁར་ལུ་དངུལ་ཅན་གྱི་གསོལ་རས་15000ཐོབ་ཡོདཔ་ཨིན་མས། ཏེ་འགྲན་བསྡུར་ལས་རིམ་འདི་ནང་རྒྱ་གར་དང་བལ་པོ་དེ་ལས་འབྲུག་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནུག། ཏེ་ལོ་ལྟར་གྱི་གཟུགས་གཞི་འགྲན་བསྡུར་འདི་རྒྱ་གར་ཝེསཊ་བེང་གཱལ་ལུ་ལས་རིམ་སྦོམ་ཤོས་ཅིག་ཨིནམ་ད་ཏེ་འགྲན་བསྡུར་འདི་ཡང་སྤྱི་ལོ་2002ལུ་འགོ་བཙུགས་ཡོདཔ་ཨིན་མས། ཏེ་ལས་རིམ་འདི་གི་ལུང་ཕྱོགས་འདི་ནང་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། ཁ་ཙ་ཕྱི་རུ་ཇ་པཱན་གྱི་ནུབ་ཕྱོགས་ལྷོ་ནུབ་ས་གོ་ནང་ལུ་ཏེ་ས་ཡོམ་ཤུགས་ཚད་མེག་ནི་ཊིའུཌ་6.9འབད་མི་ཅིག་རྐྱབ་པའི་ཤུལ་ལུ་ཇ་པཱན་གྱི་གནམ་གཤིས་ལྟེ་བ་གིས་རྒྱ་མཚོ་རྦ་རླབས་འཁྲུགས་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་ནུག། ཨིན་རུང་ཤུལ་ལས་ཉེན་ཁ་ག་ནི་ཡང་མེདཔ་ལས་ཏེ་ཉེན་སྲུང་གི་ཐབས་ལམ་ཚུ་ལག་ལེན་འཐབ་དགོཔ་མིན་ནུག་ཟེར་ཨིན་མས། ཇ་པཱན་གྱི་གནམ་གཤིས་རིག་པའི་ལྟེ་བ་གིས་སྙན་ཞུ་འབད་མི་ནང་ས་ཡོམ་འདི་མི་ཡ་ཛ་ཀི་ཟེར་མི་ས་གོ་ནང་ཇ་པཱན་གྱི་དུས་ཚོད་ཕྱི་རུ་ཆུ་ཚོད་9དང་སྐར་མ་19ལུ་རྐྱབ་ནུག་ཟེར་ཨིན་མས། ཨིན་རུང་ད་ལྟོ་ཚུན་ཚོད་མི་གི་ཚེ་སྲོག་ལུ་བར་ཆད་བྱུང་བའི་སྙན་ཞུ་མེདཔ་ཨིན་མས། ས་ཡོམ་རྐྱབ་ཚར་བའི་ཤུལ་ལུ་མི་ཡ་ཛ་ཀི་དང་ཀོ་ཆི་གི་ས་གོ་ནང་རྒྱ་མཚོ་རྦ་རླབས་འཁྲུགས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོད་རུང་ནུབ་ཕྱེད་དེ་ཅིག་ལས་ཉེན་ཁ་ག་ནི་ཡང་མེདཔ་སྦེ་གསལ་བསྒྲགས་འབད་ནུག། ཏེ་ཇ་པཱན་གྱི་གནམ་གཤིས་རིག་པའི་ལྟེ་བ་གིས་ས་ཡོམ་དེ་ལས་བརྟེན་པའི་ཉེན་ཁ་ཚུ་ག་ར་དབྱེ་ཞིབ་འབད་ཚར་ཏེ་ད་ལྟོ་ཉེན་ཁ་མེདཔ་སྦེ་གསལ་བསྒྲགས་འབད་ཡོད་རུང་ས་ཡོམ་དེ་ནམ་རྐྱབ་ནི་ཨིན་ན་མ་ཤེསཔ་ལས་ནམ་ར་འབད་རུང་གྲ་སྒྲིག་འབད་སྡོད་དགོཔ་སྦེ་བཤདཔ་ཨིན་མས། ད་རེས་ས་ཡོམ་རྐྱབ་ཡོད་པའི་ས་གོ་དེ་ནང་ཧེ་མ་ལས་ར་ས་ཡོམ་ཚ་ལེ་ཤ་རྐྱབ་ཡོདཔ་ལས་ད་རེས་ཇ་པཱན་གྱི་ས་གོ་དེ་ཉེན་ཁ་ཆེ་བའི་ས་གོ་ཅིག་སྦེ་བརྩིས་ཏེ་ཨ་རྟག་ར་ལྟ་རྟོག་འབད་དོ་ཡོདཔ་ཨིན་མས། ད་རུང་ཇ་པཱན་གྱི་ས་ཡོམ་ཞིབ་འཚོལ་འབད་མི་ཚོགས་ཆུང་གིས་ཤུལ་མའི་ལོ་30གི་ནང་འཁོད་ཇ་པཱན་ལུ་ཤུགས་ཚད་མེག་ནི་ཊིའུཌ་8དང་9གི་བར་ན་འབད་མི་ས་ཡོམ་རྐྱབ་ནིའི་ཉེན་ཁ་བརྒྱ་ཆ་80དང་90གི་བར་ན་ཡོདཔ་སྦེ་ཕོ་ཚོད་དཔགཔ་ཨིན་མས། ཏེ་ག་དེམ་ཅིག་སྦེ་དེ་བཟུམ་མའི་ས་ཡོམ་རྐྱབ་པ་ཅིན་མི་འབུམ་གཉིས་དང་སྟོང་ཕྲག་30ལྷགཔ་ཅིག་ལུ་ཤི་རྐྱེན་དང་སྡོད་ཁྱིམ་ས་ཡ་གཉིས་དེ་ཅིག་མེདཔ་བཏང་ནི་གི་ཉེན་ཁ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཕུན་ཚོགས་གླིང་ལུ་སྦེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་ཁྲོམ་དབང་གནང་ཡོདཔ་ཨིན་མས། མ་གོངམ་མ་ཁྲིད་ལགས་ཏེ་གནས་ཚུལ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཕུན་ཚོགས་གླིང་ལུ་སྦེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་ལུ་ཁྲོམ་དབང་གནང་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐིམ་ཕུག་དང་ཕུན་ཚོགས་གླིང་ལུ་སྣུམ་འཁོར་གྱི་ཚོང་ལཱ་འབད་མི་ཚུ་གིས་སྣུམ་འཁོར་ཉོ་མི་ཚུ་ལུ་སྔོ་ལྗང་གི་ཁྲལ་ཐེབས་བཀལ་ཡོད་མི་ཚུ་ཟླཝ་གཅིག་གི་ནང་འཁོད་ར་ལོག་སྤྲོད་དགོ་པའི་བཀོད་རྒྱ་གནང་ནུག། དུས་ཅི་གི་ཁོ་ཁོ་འཛམ་གླིང་རྒྱལ་རྟགས་ཀྱི་འགྲན་བསྡུར་ནང་ལུ་ད་རེས་འབྲུག་པའི་ཕོ་སྐྱེས་ཀྱི་སྡེ་ཚན་འདི་པེ་རུ་གི་སྡེ་ཚན་ལས་རྒྱལ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་དྲོད་ཤུགས་ཀྱི་ཚད་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་17གཟའ་ཕུརཔ་ལུ་ གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་འགྲུབ་སྦྱོར་ཡང་ཕོགཔ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་དགེ་སློང་ནང་འཛུལ་ནི། ཆོས་འཆད་ཉན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ས་ཐག་རིང་ས་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་ས་གཞི་ཕྱི་ཁར་བཙོང་ནི་དང་གནམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི། ཏེ་རྒྱན་ཆ་བཏགས་ནི་དང་དེ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་རབ་གནས་འབད་ནི་དང་གཉེན་རྐྱབ་ནི། ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཚོང་འབྲེལ་ལས་རོགསཔ་དང་སྐྱིན་འགྲུལ་འགོ་དཔོན་གྱི་དོན་ལུ་ཕྱི་སེལ་སྒྲུབ་ཡོད་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་ནི་དང་17600117་ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཐིམ་ཕུག་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་དུས་2025ལོའི་ནང་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2024ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷག་མི་ཚུ་མ་བརྩིས་པར་རྒྱལ་ཁབ་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། གཙུག་ལག་གཞི་རིམ་ཤེས་ཡོན་གྱི་ལས་རིམ་ཁག་གི་ནང་སློབ་ཕྲུག་144ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་ཨིནམ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་3 ལས་17གྱི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོ་ཟེར་ཨིན་མས། ཕྱི་སེལ་སྒྲུབ་མིའི་ཐོ་འདི་www.rcsc.gov.bt ནང་ལུ་བཙུགས་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336270དང་330165དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579པ་ཚུ་དང་འཁྲིལ་ཏེ་པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་ར་གླིང་སྤྱི་འོག་གི་རྒེད་འོག་ཚོགས་སྡེའི་ཚོགས་པ་ཚད་ལྡན་སོང་ཡོད་མེད་ཀྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིནམ་ད་སྤྱི་ཟླ་2པའི་སྤྱི་ཚེས་5འདི་ཚོགས་རྒྱན་གྱི་ཉིནམ་ཨིནམ་སྦེ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བསམ་གཏན་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་ཀ་ཇི་ལྷ་མཚོ་རྟ་ཕ་ཡབ་ཡུམ་ཨོ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་ཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱོད་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱོད་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124124གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་77716 17གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོག་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོག་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་17638946དང་jimmy.d@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལུ་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ད་འདི་ནང་ལུ་ང་བཅས་ར་ཚོང་ལཱ་འབད་མི་དེ་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ལས་རིམ་ནང་ལུ་ཏེ་ང་བཅས་ར་བཅའ་མར་གཏོགས་པ་ཅིན་གནང་མི་འདི་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་གཞི་བཙུགས་འབད་མི་ཏེ་ཀུན་ལེགས་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་མོ་ར་གི་ཚོང་ལཱ་གི་སྐོར་ལས་མདོར་བསྡུས་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ས་འདི་མ་པ་ལས་ལག་ལེན་མ་འཐབ་པར་འབད་ཞིནམ་ལས་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་མོ་གི་ཁ་ཐུག་ལས་འདི་ནང་ལུ་ཏེ་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་དོ་ག་ག་ཅི་བཟུམ་ཅིག་ཨིན་ན་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ཏེ་ག་ཅི་བཟུམ་ཅིག་ཨིན་ན་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས། ད་ནཱ་གི་ཁ་ཐུག་ལས་བྷུ་ཊཱན་ཧའི་ཌྲོ་པོ་ནིཀསི་འདི་ལགས་འགོ་བཙུགས་ནི་ཨིན་ཟེར་སླབ་ད་ལུ་ག་དེ་སྦེ་མནོ་བསམ་ཅིག་ག་དེ་སྦེ་བཏང་སྦེ་ག་དེ་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་འགོ་བཙུགས་གེ། ལགས་སོ་ལགས། ཏེ་དང་པ་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གོ་སྐབས་བཟང་པོ་ཨ་ནི་བཟུམ་ཅིག་གནང་མི་འདི་ལུ་ལགས། དེ་ལས་ད་མ་པ་ཨ་ནི་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ང་གིས་ཧེ་མ་ད་གནམ་ལོ་2021ནང་སྦེ་འགོ་བཙུགས་ཡི་ལགས། ལགས་སོ་ལགས། འགོ་བཙུགསཔ་ད་འདི་ཨ་ཙི་ལཱ་ཁག་རྐྱབ་ཅི་ལགས། ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཀྱིས་ལེ་ཊརསི་འདི་ཚུ་བཙུགས་སྦེ་ད་ཧོ་ཊེལསི་ནང་ལས་ཕར་ང་བཅས་ཀྱིས་སྒོ་བཤལ་ཏེ་འགྱོ་ཡི་ལགས། ཧོ་ཊེལསི་ནང་ལས་སྒོ་བཤལ་ཏེ་འགྱོ་ཡི། དེ་ལས་ང་བཅས་ད་མ་ཤི་ད་ཨ་ནི་ཕེསི་བུཀ་ལགས། ཕེསི་བུཀ་ཊིཀ་ཊོཀ་ནང་ལས་ཕར་ཏེ་མར་ཀེ་ཊིང་གི་རྐྱབ། དེ་ལས་ཏེ་འདྲཝ་མ་འདྲཝ་སྦེ་ང་བཅས་ཀྱིས་ཨ་ནི་འབད་ཡི་ལགས། འབད་ནི་འདི་ཏེ་མ་པ་ཁོང་ཨ་འདི་མེདཔ་འདི་མིན་འདུག་རོགས་ཌི་མཱནཌ་འདི་འདུག་ལགས། ཏེ་སྐབས་ཅིག་ནང་ལས་ཏེ་ཨ་ནི་ནང་ལས་འདི་གནམ་མེད་ས་མེད་ང་བཅས་ར་གིས་མནོ་མནོ་ས་འགྱོ་མ་བཏུབ་ལགས། ད་རང་ཨ་ནི་བཟུམ་ཅིག་ལོ་བཞི་ལྔ་དེ་ཅིག་རང་གི་ཏི་རུ་ཡོད་རུང་ཡང་ཨ་ནཱ་བཙུགས། རང་གི་དུས་ཚོད་ཡང་ཨ་ནཱ་བཙུགས། ཏེ་དགའཝ་མ་དགའཝ་གནམ་མེད་ས་མེད་ཨ་ནཱ་ལུ་ཐོན་ཡི་ཟེར་ཞུ་ནི་ལགས། ལཱ་འགོ་བཙུགསཔ་ད་ལགས། ཏེ་ཨ་ནི་འབདཝ་ད་ཨ་ཙི་ཅིག་ང་ར་བར་མཚམས་མ་འགྱོཝ་ཟེར་ཞུ་ནི་ལགས། ཏེ་ལེ་ཊརསི་རྐྱངམ་ཅིག་བཙོང་ནི། ཏེ་ཨ་ནི་འབད་ནི་ད་ང་བཅས་བོལ་ནང་ས་ལཌ་བོལ་སྦེ་བཟོ་གེ་ཟེར་ཨ་ནི་བཟུམ་ཅིག་འབདཝ་ད་འདི་ཏེ་ཁོང་ཨ་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་དེས་ཟེར་ཞུ་ནི་ལགས། གནས་སྐབས་གསརཔ་འབདཝ་ད་ང་བཅས་སོ་སའི་ཊི་གིས་ང་བཅས་ར་གི་ནང་གི་མི་འདི་ཚུ་གིས་ཨ་ཙི་ཅིག་ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་ཨ་ཙི་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར་ད་མི་དགོ་མས། ད་མ་ཨ་ཝ་ཤ་ཕོ་ནོ་སྐྱེམས་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ་དེ་ལས་རང་གིས་ཕྱི་ནང་འབད་དེ་འབད་རུང་ཝའི་ཁྱོད་ལཱ་འབད་འབད་ལོ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་སྨོ་འདི་ལུ་མེད་པའི་ལཱ་འབདཝ་མས། ག་ལས་ཤི་གི་ཅིག་ཡང་ཕྱི་ནང་འབག་ནི་མེད། ཏེ་ལོ་བཞི་ལྔ་ང་ལུསཔ་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ཏེ་ད་རེས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རེས་ཏེ་འབད་བའི་སྒང་ལས་ད་ལེ་ཊརསི་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རེས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་མའི་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་ལ་ལུ་གིས་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། འདི་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་ནི་འདི་གིས་རྐྱངམ་ཅིག་ལུས་སོ་ཡི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་མེདཔ་སྦེ་འགྱོ་ཞིནམ་ལས་དེ་ལས་ཁེབ་ས་ཐེབས་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་བཙུགས་ཡི་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ནང་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀོ་ཚུར་ལས་བཀོ་ཕར་ལས་བཀོ་ཚུར་ལས་བཀོ་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ། དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱོད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་པུ་ལ་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་སོ་ཡི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱརམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡར་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་འགྱོ་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་མཛདཔ་མས། ཆ་རོགས་འདི་གནང་ཡི་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུཝ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུཝ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གིས་འདི་རོགས་ཏི་རུ་ཡོད་ནི་འདི་གིས་ག་ཅི་ག་ཅི་འབད་ནི་གི་དེ་ནི་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ཏེ་ད་ཨེག་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ད་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ད་རིམ་བཞིན་དུ་སྦེ་ང་བཅས་ཕུལ་དགོ་པས། ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱརཊ་ཨཔ་དང་སོ་སོ་བི་ཛི་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ད་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱོད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱོད་ཀྱིས་ལེགས་ཤོམ་འགྱོ་ཞིནམ་ལས་བཏབ་ད་ཟེར། དེ་མ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གི་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱོད་རྒྱ་སྐྱེད་འབད་ཅིག་འབད་ད་ཨ་ནི་བཟུམ་ཅིག་ཚུན་ཚོད་ག་དེམ་ཅིག་དགོ་ནི་འདི་ཟེར། ཨ་ནི་བཟུམ་ཅིག་ཚུན་ཚོད་བྱིན་གེ་ཟེར། ད་ཨ་ནི་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་དུས་ཁ་ཅིག་ཤར་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་རྐྱངམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་རེ་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ་ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཨིན་ལགས་མ་པ། ཏེ་ད་རིས་ནཱ་འགོ་བཙུགསཔ་ཅིག་ར་ཨིན་མས་པ་ལགས། ཏེ་ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་དེ་ཅིག་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁ་ཨ་ནེམ་ཅིག་ཁ་ལུ་དེ་ཚེ་ཨ་ནེམ་ཅིག་ཁ་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ད། ད་གཞུང་གི་ཧོང་ཐོག་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་དེ་འབད་རུང་ཨ་ད་མ་ཨ་ནི་མི་འདི་ལཱ་ལེགས་ཤོམ་མེད་པའི་དོ་ཟེར། ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མེད་པའི་དོ་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོར་མས་ལགས། ལགས་ལགས། ད་ད་རིས་འདི་ནང་ལུ་ད་ཁྱོད་ར་གིས་ཧའི་ཌོ་པོ་ནིཀསི་ནང་ལུ་ད་འགོ་བཙུགས་པའི་འབདཝ་ད་ལུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས་སོ། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་ཚུད་ཚུདཔ་ཨིན། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ཚུད་ཚུདཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ཡི་ལགས། ད་ཧའི་ཌོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད། ཏེ་འཛོལ་བ་འཛོལ་སྟེ་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་དེ་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གིས་ཧའི་ཌོ་པོ་ནིཀསི་ནང་ལུ་ད་རིས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་དེ་ནང་ལུ་ད་ག་དེམ་ཅིག་དེ་ཅིག་གིས་དེ་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུསི་ཨིན་མས་སྨོ་ལགས། ག་ར་མང་ཤོས་ཅིག་དེ་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊསི་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་དེ་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། དེ་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སི་ཀུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28་ཡོད་ལགས། ལགས། ཌེ་སི་མཱལ་28་ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20་དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེ་བ་ནང་ང་བཅས་ཀྱི་སི་ལོཔ་ཨིན་དེ་གིས་ལགས། ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་11000་ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས། ཤིང་། ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པས་ཅིག། ཏེ་ད་རིས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌོ་པོ་ནིཀསི་གི་གུ་ད་འདི་ནང་ལུ་ནཱ་གིས་ལཱ་འབད་ཏེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡར་འོང་སྟེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་བསྐྱེད་ནི་འདུག་ག་ལགས། སྤྲོ་བ་འདི་བསྐྱེད་མི་ལེ་ཤ་མཐོང་ཡི་ལགས། སྤྲོ་བ་བསྐྱེད་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་ར་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་ར་སམ་མར་བྲེཀ་ནང་ར་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་བཟུམ་ར་ཏེ་སླབ་ནི་འདུག་ག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག། ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་གསུང་ནི་འདུག། དེ་ལས་ད་ཨིན་སི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་འབད་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེན་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར་ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་བསྐྱེད་ནི་འདུག་ག། ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས་ཁོ། ད་ད་རིས་ཁྱོད་ར་ཨམ་སྲུ་བུ་ཚུ་ཅིག་འབད་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་འབད་དེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་ར་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ལགས་ལགས། སློབ་གྲྭ་ནང་ལས་ཕར་འབདན་ང་གིས་འགྱོ་ཡི་ལགས་ཧེ་མ། སློབ་གྲྭ་ཁོང་ཁ་དག་པ་ཅིག་ནང་ར་འགྱོ་སྦེ་ང་ར་གིས་ཨ་ནི་པི་རེ་ཛེན་ཊེ་ཤཱན་ཆུང་ཀུ་ཅིག་བཟོ་སྦེ་ཏེ་ཡང་ང་གིས་འབད་ས་གནས་སྐབས་ཨ་ནི་བཟུམ་ཅིག་ད་ད་ལྟོ་ང་གིས་ཨ་ནི་བཟུམ་ཅིག་རོགས་བཟུམ་སྦེ་གནམ་མེད་ས་མེད་འབད་མ་ཚུགས་དེ་ནི་ང་ར་གིས་མནོ་མནོ་ས་འདི་འགྱོ་བཏུབ་དོ། ད་ཨ་ནཱ་ལས་ད་རང་གི་ཨ་ལུ་འདི་ཚུ་ལུ་ཡོན་ཏན་སྤེལ་དགོ་ཟེར་ཏེ་ཤེས་ཤེསཔ་མཐོང་མཐོངམ་ཅིག་ང་པི་རེ་ཛེན་ཊེ་ཤཱན་ཆུང་ཀུ་ཅིག་བཟོ་སྦེ་ཏེ་ཨ་ནི་སྦེ་དག་པ་ཅིག་ལུ་འགྱོ་ཡི་ཟེར་ཞུ་ནི། དེ་ལས་རི་ཧེ་བི་ལི་ཊེ་ཤཱན་ནང་ལས་ཕར་ཡང་འགྱོ་ཡི་ཟེར་ཞུ་ནི་ལགས། ད་ལགས་ལགས་ནཱ་དེ་ལས་ཨི་ཝན་ང་བཅས་ཀྱི་རི་ནིའུ་གི་ཁོང་ཨམ་སྲུ་གུ་རུབ་འདི་ཚུ་གིས་འབད་ས་ཡང་ང་ཨ་ནི་སྦེ་བཅར་ཡི་ཟེར་ཞུ་ནི་ལགས། ད་སྤྱིར་བཏང་གི་དྲི་བ་ཅིག་དྲི་དགོ་པས། ད་ང་བཅས་ར་གི་ཚོང་ལཱ་འགོ་བཙུགས་མི་འདི་ཚུ་ག་ར་གི་དོན་ལས་ཏེ་དྲི་བ་ཅིག་ཏེ་ད་རིས་ནཱ་ཚོང་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཚོང་ལཱ་འདི་འགོ་བཙུགས། དེ་ལས་འདི་ནང་ལུ་ཐོན་ཁུངས་ཨ་ཙི་རེ་ཐོན་ཏེ་གིས་སྦེ་དེ་སྦེ་ཞུ་རུང་ད་ངོ་མ་འདི་ནང་ལུ་དཀའ་ངལ་མང་ཤོས་ཅིག་ག་ཅི་ནང་ཐོནམ་སྨོ་ཟེར་བ་ཅིན་ད་ང་བཅས་ར་བཙོང་ས་གི་ས་གོ་འདི་ར་ཨིན་མས་པ། འདི་ཚུ་བཙོང་ས་གི་ས་གོ་འདི་ཚུ་ལེགས་ཤོམ་མེད་པའི་སྒང་ལས་བཙོང་ས་གི་ས་གོ་ཟེརཝ་ད་ལུ་ད་ང་བཅས་ར་གི་ཉོ་མི་འདི་ཚུ་ཡང་ཏེ་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ནང་ལུ་ཚོང་ག་ཅི་འབད་དེ་སྦེ་ཞུ་རུང་འདི་ནང་ལུ་ཐོནམ་ཨིན་པས། ད་རིས་ནཱ་གིས་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག། གཞན་སྤྱིར་བཏང་ད་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཨ་ནི་བཟུམ་མའི་གི་ཚོང་ལམ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་མཛད་དེ་གིས་སྦེ་མཛད་དགོཔ་འདི་ཚུ་ཡང་ག་ཅི་བཟུམ་ཅིག་ར་གཟིགསཔ་མས་ག་ཟེར་མི་ཅིག། མ་པ་ཨ་ནི་ཚོང་རྐྱབ་མི་གི་མི་ལུ་ར་རག་ལས་པས་ཟེར་ཞུ་ནི་ལགས། ད་ཚོང་འགོ་མ་བཙུགས་ལས་ཧེ་མ་ར་མར་ཀེཊ་ནང་ལེགས་ཤོམ་སྦེ་བལྟ་སྦེ་སྨོ་ལགས། ང་བཅས་ར་མི་ལུ་ག་ཅི་དགོ་པས་ག། འབྲུག་རྒྱལ་ཁབ་ལུ་ད་ཌི་མཱནཌ་ག་ཅི་ག་ཨ་ནི་བལྟ་སྦེ་འགོ་བཙུགས་པ་ཅིན་དྲག་པས་ཟེར་ཞུ་ནི་འགོ་དང་པ། ཏེ་གཉིས་པ་ཟེར་ད་ཨ་ནི་མ་བལྟ་སྟེ་ད་རང་གི་ད་སྤྲོ་བ་དང་འཁྲིལ་ཏེ་འགྱོ་བ་ཅིན་ད་ཤུལ་ལས་པྲོ་ཌག་ཤཱན་ཐོན་ཞིནམ་ལས་ད་རང་གི་ཨ་ནི་པྲོ་ཌག་འདི་ག་དེ་སྦེ་འགྱུར་བ་བཟོ་སྦེ་མི་ལུ་ག་དེ་སྦེ་གོ་བ་སྤྲོད་སྦེ་ག་དེ་སྦེ་ཕར་ལུ་བཙོང་ནི་ན་ཨ་ནི་ཅིག་གནས་སྐབས་ཨ་ཙི་མ་འདྲཝ་ཅིག་བལྟ་བ་ཅིན་འདི་བཙོང་མ་ཚུགས་པའི་དཔེ་འདི་ང་གིས་མ་མཐོང་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ནཱ་ལུ་ཏེ་ད་རིས་ད་ཨ་ནི་བཟུམ་མའི་གི་ཏེ་ཚོང་ལཱ་འདི་ཚུ་ནཱ་གི་ཁ་ཐུག་ལས་ཏེ་ཧའི་ཌྲོ་པོ་ནིཀསི་འདི་འགོ་བཙུགས། ད་ཨ་ནི་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་ཁོང་གིས་བསམ་འཆར་རེ་ག་དེ་སྦེ་བཤད་ནི་འདུག་ག། ཏེ་ཡར་ཧའི་ཌྲོ་པོ་ནིཀསི་ནང་ལུ་འོང་ཁོང་གིས་ད་ཁྱོད་ར་གི་ལཱ་འབད་མི་གུ་བལྟ་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ཡང་མ་པ་གནམ་མེད་ས་མེད་ལེགས་ཤོམ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་མི་སེར་སྤྱིར་བཏང་མི་སེར་གྱི་བསམ་འཆར་རེ་ག་དེ་སྦེ་བཀོད་དེ་འདུག་ག། ནཱ་ལས་ཕར་ད་ང་བཅས་ར་གི་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་རང་གི་ལཱ་འདི་ཚུ་ག་ཅི་ར་འབད་དེ་འབད་ཞུ་རུང་ཏེ་འདི་ནང་ལུ་གཙོ་སེམས་འདི་ཚུ་ཏེ་ང་བཅས་ར་གིས་འདི་ནང་ལུ་ཐ་དམ་འཛིན་ལེགས་ཤོམ་སྦེ་བསྐྱེད། ཏེ་འདི་ནང་ལུ་སེམས་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ལཱ་འབད་བ་ཅིན་འབད་མ་ཚུགསཔ་ཅིག་མེདཔ་བཟུམ་ཚོརཝ་ཨིན་མས་ལགས། ཏེ་ད་རིས་ནཱ་གི་ལཱ་འབད་མི་གུ་བལྟ་སྦེ་འབདཝ་ད་ལུ་ཏེ་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག། ལགས་སོ་ལགས། མ་པ་ང་གིས་ཡར་ལུ་འདི་ཕཱརམ་ནང་འདི་ག་ར་ལུ་ག་བྱོནམ་ཅིག་ང་ནང་ན་བྱོན་ནང་ན་བྱོན་ཟེར་ང་གིས་གིརིན་ཧའུསི་ནང་ན་ར་བཙུགས་སྦེ་ར་སྟོན་དོ་ལགས། ལགས། ད་ང་བཅས་ལཱ་འབད་ཐངས་འདི་ཨ་ནི་སྦེ་ཨིན་མས་ལགས། ཏེ་ང་བཅས་ཨ་ནི་སྦེ་བཙུགས་དོ་ཨ་ནི་སྦེ་བཙུགས་དོ་ཨ་ནི་བཏུབ་པས་ཨ་ནི་སྦེ་ཨིན་མས་ཟེར། ཏེ་ང་གིས་ད་ཡར་ལུ་བྱོན་མི་བྱོན་ཟེར་ག་ར་ལུ་ང་གིས་ཨ་ནི་སྦེ་ཞུ་དོ། ད་ལོག་ང་བཅས་ཀྱིས་ཡར་ལས་སྒོ་ཁ་ལུ་ལོག་བྱོནམ་ད་ཏེ་ཨ་ཙི་ཅིག་འབད་རུང་གནས་སྐབས་ཆུང་ཀུ་ཅིག་འབད་དེ་སྦེ་རིག་པ་ཆུང་ཀུ་ཅིག་འབག་སྦེ་འགྱོ་བཅུག་ཟེར། ཏེ་ཨ་ནི་མནོ་བསམ་བཏང་སྟེ་ར་ང་གིས་ཨ་ནི་ག་ར་ལུ་སྟོན་དོ་ཟེར་ཞུ་ནི། ཏེ་ད་ཁོང་གི་ཧོངས་ལས་འབད་བ་ཅིན་ཏེ་ཨམ་ཆི་གིས་འབད་མི་འདི་ལཱ་འདི་བཏུབ་པས་ག་ཧེ། ཏེ་ཁྱོད་ཀྱིས་ད་ལྟོ་བཟོ་མི་ཡང་གནམ་མེད་ས་མེད་ཞིམ་མས་ཟེར། ད་ང་བཅས་ཀྱི་དེང་སང་གི་འགྱུར་བ་དང་འཁྲིལཝ་ད་འདི་ད་གཟུགས་ལུ་ཕན་པའི་གི་བཅུད་ལེགས་ཤོམ་ཨིན་མས་ཟེར། ཏེ་ཨ་ནི་བཟུམ་གནམ་མེད་ས་མེད་ལེགས་ཤོམ་སྦེ་གསུངས་གནང་དེས་ཟེར་ཞུ་ནི། ཏེ་ཨ་ནི་གིས་ང་ལུ་གནམ་མེད་ས་མེད་ད་མོ་ཊི་ཝེཊ་འབདཝ་མས་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཨམ་སྲུ་དྲང་དྲང་ལུ་འདི་ཏེ་ག་ཅི་ཞུ་ནི་སྨོ་ཟེར་ཞུ་བ་ཅིན་ད་ལཱ་འདི་རང་གི་གདོང་ཁར་ཨིན་མི་འདི་ལཱ་ག་ཅི་ཨིན་དེ་འབད་རུང་ལཱ་ཨིན་མས་སྨོ་ལགས། ཏེ་ཨ་ནི་ཕྱི་ཁ་ལས་སླབ་མི་ཡང་ཐོན་འོང་། ལེགས་ཤོམ་སླབ་མི་ཡང་ཐོན་འོང་། བཙོགཔ་སླབ་མི་ཡང་ཐོན་འོང་། ཏེ་ངོ་མ་འདི་ར་རང་གིས་ག་ཅི་ཕོ་ཀཱས་འབད་ག་ཅི་གོལ་སེཊ་འབད་ཏེ་ཨ་ནི་ནང་ཕོ་ཀཱས་འབད་དེ་ར་འབད་བ་ཅིན་འདི་གནམ་མེད་ས་མེད་འབད་མ་ཚུགསཔ་དཔེ་མིན་འདུག་ཟེར་ཨ་ནི་སྦེ་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཏེ་གཞི་བཙུགས་འབད་མི་ཀུན་ལེགས་དབང་མོ་གི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་གི་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་ད་རིས་མོ་གིས་ད་ཧའི་ཌྲོ་པོ་ནིཀསི་ནང་ལུ་འདི་ནང་ལུ་གཙོ་བོ་ར་ད་ང་བཅས་ར་ལེ་ཊུསི་འདི་ཚུ་ཏེ་བཙུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཚོང་ལཱ་འགོ་བཙུགས་པའི་གི་སྐབས་ལུ་འདི་ཚུ་དཀའ་ངལ་འདི་ཚུ་ད་འདི་ནང་ལུ་གདོང་ལེན་འདི་ཚུ་ག་དེ་སྦེ་ར་བྱུང་དོ་ག་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱོད་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་12ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནིའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་12ཅོག་འཐདཔ་སྦེ་འཁོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱོད་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881240ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་17638946དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་ཚོང་འབྲེལ་ལས་རོགསཔ་དང་སྐྱིན་འགྲུལ་འགོ་དཔོན་གྱི་དོན་ལུ་ཕྱི་སེལ་གྲུབ་ཡོད་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་ནི་དང་176-1-17ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཐིམ་ཕུག་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆས་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Dorji Lopen bestows Thomwang to thousands of devotees in Phuentsholing. Prime Minister serves 1 month notice to vehicle dealerships to refund overcharged green tax. And Bhutan men's Kho Kho team defeats Peru comfortably in first match at Kho Kho World Cup 2025. And now the details. The Dorji Lopen of the Central Monastic Body bestowed a Thomwang to thousands of devotees in Phuentsholing today. About 7,000 devotees gathered at the Pelden Tashi Choling Sheda to receive the blessing. The event followed the conclusion of the annual 5-day Moenlam Chenmo of Chukha, which ended yesterday. Earlier in the day, the Dorji Lopen also presided over the consecration of the new Guru Thongdrel of the Pelden Tashi Choling Sheda. The 3.7 million ngultrum worth giant applique was first unfurled in December last year during the annual Phuentsholing Tshechu. The pass percentage for both Class 12 and Class 8 students dropped last year. The Class 12 pass rate has decreased by over 1.3%, while Class 8 pass rate dropped by more than 4.5% as compared to 2023. The Bhutan Council for School Examinations and Assessment announced the results today. The Class 12 pass percentage stands at more than 85% last year, down from little more than 87% in 2023. Nearly 9,000 candidates from 79 higher secondary schools sat the Bhutan Higher Secondary Education Certificate exams. Of that, over 7,700 students passed the examination. In the science stream, Rigzin Namgay from Ugyen Academy in Punakha stood first with 90.75%. When I first heard about my result, I was very delighted, and I realized that it isn't my very own success, but a collective effort of my beloved family, and moreover, my family down there in Ugyen Academy. And I'd like to further extend my gratitude to Pema Gatshel Middle Secondary School, where I was groomed till class 10. Thus, it was all due to their effort and a little luck which made it all possible. In the arts stream, Pema Tshogyal from Karma Academy in Paro topped with 89%. My deepest gratitude goes to Karma Academy for providing me with resources and environment to excel. I also want to thank my previous schools, Mongar Higher Secondary School, Mongar Middle Secondary School, and Ridalza Primary School, for building the foundation and grooming me for this journey. Not to forget, I also would like to thank my family and friends for the constant encouragement. Thinley Dema from Motithang Higher Secondary School in Thimphu scored 88.50% and topped the commerce stream. I feel really happy and I'm really thankful to all the teachers and people who have been a part of this journey, and not only the teachers of Motithang who have guided me through all thick and thin. I'm also grateful to all the teachers of Jigme Namgyal Lower Secondary School who have been there for me during my childhood days and have built my foundation. And I would also like to thank my friends who have always supported me. In the Language and Culture Studies Certificate Class 12 examination, Chimi Wangchu from Taktse Central School in Trongsa topped the exam with 93.75%. All 59 students who sat for the exam passed. The Class 8 Common Examination results were also announced today. The pass rate stands at more than 71% in 2024. Deki Selden from the Lhuentse Higher Secondary School came first with 95.80%. More than 12,700 students sat for the exam and more than 9,000 of them passed the exam. This is Sonam Yuden for BBS News. All four monks who were traveling in the Creta SUV that plunged off the cliff at Jantabir along the Gelephu-Trongsa highway yesterday morning have been confirmed dead. Search and rescue teams located their bodies, but retrieval operations were halted due to the challenging terrain and risks posed by the falling boulders. Recovery efforts are postponed until tomorrow. The accident occurred early yesterday as the monks were returning to Gelephu from Jigmecholing Gewog after attending a ritual. In a similar incident, four men, including an Indian laborer, were killed when a WagonR taxi they were traveling in veered off the road below Kamji in Chhukha yesterday evening. According to sources, a woman alerted the police, stating that her laborer, who had boarded a taxi from Thimphu, had not reached Phuentsholing. Sources said the police tracked the vehicle's last known location using CPMS records at the Bumpagang Integrated Check Post and the signal from the driver's mobile phone. A search and rescue operation was launched the same night. The rescue team found the vehicle approximately 400 meters below a cliff. Three bodies were recovered last night, and the fourth was found earlier today. All of them, including the driver, succumbed to head injuries. Sleep driving is suspected to be the cause of the accident. The Prime Minister has instructed vehicle dealers in Thimphu and Phuentsholing to refund customers for overcharged green tax within a month. The overcharged amount comes to around 31 million ngultrum. The Prime Minister said this during a meeting with the vehicle dealers yesterday. Tax officials found that 11 out of 38 dealers had overcharged customers while remitting lower amounts to the government. The issue was uncovered by the Department of Revenue and Customs during an analysis of the impact of taxes on vehicle pricing. In the meeting with the Prime Minister, the Finance Minister and senior officials, the vehicle dealers were urged to maintain reasonable vehicle prices. The Prime Minister acknowledged the need for dealerships to generate profits, but emphasized that pricing should remain fair to customers. He informed the dealers that if pricing practices are not addressed, the government may publicly disclose vehicle import cost details to ensure transparency. The Prime Minister instructed the Ministry of Finance to ensure that affected customers are refunded and to streamline invoicing practices to prevent future irregularities. The dealers were further reminded to clear any outstanding taxes to the government within the same time frame. Similarly, if the government owes any refunds to dealers due to discrepancies in sales tax, such amounts should be reimbursed upon the submission of supporting evidence. According to the Green Tax Rules and Regulations of Bhutan 2024, the green tax is applicable to goods, services, or activities and at such rates as may be approved by the Parliament from time to time. Currently, passenger vehicles with engine capacity of 1,800 cc and above are charged a green tax of 20%. Similarly, vehicles with engine capacity of 1,800 cc and below and vehicles such as public buses and utility vehicles have to pay 5% green tax. Meanwhile, electric vehicles are exempted from green tax. Last year, the country imported an average of 92 vehicles per month. Karma Samten Wangda, BBS News. Under the glow of the year's first full moon, also known as the Wolf Moon, a group of youths came together for a better cause. They hosted a moon-gazing event for the public for a nominal fee in the capital last night. The event was not just about the moon, it was where astronomy aligned with altruism. The proceeds will go to the Bhutan Kidney Foundation. Our reporter Devika Pradhan covered the event. Let's take a look. A group consisting of enthusiastic youth came together to form the group Youth for Health and Happiness under the Bhutan Kidney Foundation. Aptly taking advantage of the first full moon of the year, the group's first initiative brought together over 60 moon gazers. They defied the chilly winter night at the Kuensel Phodrang to become a part of the experience. And it was worth it. This is how they saw the moon. We are mainly holding this event to raise funds for the needy kidney patients, as we have personally met with the patients and heard their stories. So, as Bhutanese, we want to help them. And for now, the most needed thing for the patients is money. While most of the participants were youths, some parents also accompanied their children. For many, it was their first time gazing at the moon through a telescope. As I attended the star and moon gazing program, I felt really excited and happy, as it was something I did for the first time. And I think it's really good opportunity for all of us to attend. It's really cold out here, but I really had fun, and I would say I'm really grateful to Bhutan Kidney Foundation and the youths that are helping to organize such an event so that people like us who never experienced such things can experience, and it was worth it la. After knowing this, I have shared the information to my children. They got excited and they wanted to be a part of this program to see the space, though it's very chilling cold at night. They wanted to be a part of it. The executive director of the Bhutan Kidney Foundation said, beyond the amount collected, it is more fulfilling to see young minds passionately taking responsibility for a good cause. ན་གཞོན་གྱི་འགོ་འདྲེན་གྱི་ཐོག་ལས་སྦེ་འབད་དེ་གིས་སྦེ་ད་ཨ་ནཱ་ལུ་ཡང་ད་རུང་མ་དངུལ་རེཇིསི་ཊེ་ཤཱན་རྐྱབ་ད་ལུ་ལགས། It was initiated by youths, and when you register, you have to pay a minimal fee of 50 ngultrum. Now these proceeds will help the patients. This is the first youth initiative, and we want to continue the moon gazing programs, not just in Thimphu, but in other districts as well. འཐབ་ནི་ཨིན་ཟེར་ཞུ་ནི་ལགས། ཐིམ་ཕུག་རྐྱངམ་ཅིག་མེན། ཏེ་རྫོང་ཁག་གཞན་མི་ནང་ཡང་ང་བཅས་ཀྱིས་འབད་དེ་གིས་སྦེ་ད་ཨ་ནི་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ཨིན་ལགས། Currently, the Bhutan Kidney Foundation supports over 140 kidney patients, spending over 300,000 ngultrum every month. The event serves as an example of how small efforts can create a ripple effect of hope and positivity. Devika Pradhan for BBS News. In some sports news, the national men's Kho Kho team won their first of the Kho Kho World Cup 2025, defeating Peru 90-24. Bhutan started off with a strong start, dominating the first quarter 36-0. Bhutan maintained their dominance, taking all three remaining quarters, capitalizing on Peru's weak defense. However, the national women's team lost to Nepal 83-24. The Kho Kho World Cup, which began yesterday, will conclude on Sunday. The top two teams from each group will qualify for the quarterfinals. Tomorrow, the men's team will play against Brazil, while the women's team will face Germany. BBS got in touch with few players after the matches. Here is their reaction. ད་རིས་གེམ་རྒྱལ་མི་འདི་ཨའི་ཐིངཀ་ནེཀསི་ནང་འོང་མི་གེམ་འདི་ཚུ་ནང་འདི་ང་བཅས་ཀྱིས་ཌབ་བཱལ་འབད་དོ། After winning today's game, I feel that we can do better in the next matches. I think we can defeat any opponent if we give our 100%. After today's match, I feel our 2 months of training was worth it. And at the same time, ང་བཅས་ཀྱི་པླེ་ཡར་འདི་ཚུ་གིས་ 2 months འདི་ཝེསཊ་མ་འབད་བས་ཟེར་ར་ནི། ནེ་པཱལ་འདི་ཚུ་ག་འགྲན་བསྡུར་འབད་མ་ཚུགས་མི་འདི་ད་རིས་ང་བཅས་འགོ་དང་པ་སྦེ་ཏེ་ཨ་ནི་བཟུམ་གྱི། We could not do well against Nepal today as it is our first time. We were a bit nervous. From tomorrow, we hope to perform better. 13 Bhutanese karatekas will represent Bhutan at the first edition of the Sikkim Open International Karate Championship in Gangtok. The 3-day championship will kick off on the 28th of this month. Around 1,000 karatekas from Bhutan, Nepal, Bangladesh, and different parts of India will compete in the championship. 12 karatekas from the Thimphu Karate Club and one from the Bhutan Karate Association will take part in the Open International Karate Championship. They have been training for 2 hours daily over the past 3 months to showcase their skills at the event. 17-year-old Anisha Rai from Samtse will lead the team as the captain. She will compete in Kumite in the 54 kilogram weight category. Anisha started Kumite at the age of 10 and has since won a gold and a silver at the 8th South Asian Karate Championship held last year. Additionally, she secured silver and bronze medals at the Kalimpong International Championship. I have participated in quite few of the international tournaments, and based on my experience, I would do my best, and our team is also quite confident in doing their best la, as we have trained so hard for the past 3 months, and I think we will get the good results. So we are all striving for the best la. Similarly, 14-year-old Ria Subba from Sarpang will compete in both karate and kumite in the 43 kilogram weight category. This marks her second international competition. She first participated in the Kalimpong International Championship, where she won a gold in kumite and a bronze in kata. Ria developed an interest in karate at the age of 8. Like, officially we train for 2 hours, which is from 2 to 4. But we are giving our best. We are giving our, like, even using our extra time to practice and hoping to see a good result in Sikkim Championship. Likewise, 17-year-old Gyalwa Kinyum from Pema Gatshel, who started learning kata at the age of 9, will represent Bhutan internationally for the first time. I've joined karate since 2016, so I think I have trained myself well, and I think it's a great opportunity for me to showcase my talent and skills and compete against the other athletes. So I'm very excited for the upcoming tournament, and since it's my first international tournament outside Bhutan, so I'm excited about it, and I think I can do it. The team comprises eight girls and five boys, competing across weight categories ranging from 34 to 77 kilograms. For Karma Wangdi, Karma Samten Wangda, BBS News. 39-year-old Yeshe Lham from Chhoka won the Women's Sports Model category at the third edition of the Mr. Flex 2025 held on Sunday. She brought home the winner's trophy and 15,000 rupees. The competition, which saw athletes from India, Nepal and Bhutan, had over 60 participants. The event took place at neighboring Jaigaon town. Yeshe was the lone participant from Bhutan. The annual competition is West Bengal's biggest bodybuilding and fitness event, which started in 2022. It aims to promote fitness and healthy lifestyle in the region. In some international news, an earthquake with a magnitude of 6.9 struck southwestern Japan last night, prompting the country's meteorological agency to issue a tsunami advisory, which was later cancelled. The Japan Meteorological Agency, JMA, announced that an expert panel has reviewed the strong tremor might be linked to the anticipated megaquake along the Nankai Trough. According to Japan's public service broadcaster NHK, the panel concluded that no special precautions are necessary. The JMA reported that the earthquake struck off Miyazaki Prefecture at 9:19 p.m. local time, registering a lower 5 on Japan's intensity scale of 0 to 7 in the most affected areas, according to NHK. No injuries or damage were reported. Tsunami advisories were issued for Miyazaki and Kochi prefectures, warning of waves up to 1 meter high. NHK later confirmed a 20 centimeter tsunami reached Miyazaki City. All tsunami advisories were lifted by midnight. JMA confirmed that experts had assessed the recent tremor and determined it did not increase the likelihood of the Nankai Trough megaquake. The agency also stated that the magnitude of the analyzed tremor did not warrant issuing a special advisory for additional precautions. However, the agency highlighted the importance of daily preparedness, noting that earthquakes can strike at any time. The Nankai Trough quake is expected to occur along the plate boundary, stretching from central to southwestern Japan. This region is closely monitored due to its history of generating some of the most destructive earthquakes and tsunamis in Japan's history. Japan's Earthquake Research Committee estimates a 70 to 80% probability of a magnitude 8 to 9 earthquake occurring within the next 30 years. In a worst-case scenario, such a quake could result in over 230,000 fatalities and the destruction of approximately 2 million buildings. Samten Dolker, BBS News. A reminder of the headlines. Dorji Lopen bestows Thomwang to thousands of devotees in Phuentsholing. Prime Minister serves 1 month notice to vehicle dealerships to refund overcharged green tax. And Bhutan men's Kho Kho team defeats Peru comfortably in first match at Kho Kho World Cup 2025. In the weather forecast from the NCHM, a mix of sunshine and clouds is predicted over the next 3 days, with temperatures steadily climbing. As the days go on, expect warmer weather to settle in. However, gusty winds are expected to sweep through northern and western regions, adding a breezy twist to the otherwise calm conditions. That's all from the newsroom. For news and updates, visit bbs.bt or follow us on social media. Thank you for joining us. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gewog Tshogdey Tshogpa of Raling Chiwog under Nanong Gewog, Pemagatshel Dzongkhag, due to demise of the incumbent. The poll day for this by-election is scheduled on 5th of February 2025. For further details, the interested candidates and eligible voters of the aforementioned Demkhong are advised to contact Dzongkhag Electoral Officer of Pemagatshel Dzongkhag, who is being appointed as the returning officer to facilitate in conducting the by-election. The Bhutan Development Bank Limited announces the shortlisted candidates for viva for the post of Customer Relation Assistant and Credit Officer. For further information, please log on to www.bdb.bt or call 17601017 during office hours, or you may visit HRM Division, Corporate Office in Thimphu. The Yangchenphug Higher Secondary School invites sealed quotations from valid license holders to operate school cafeteria for the academic year 2025. For details, please call 77141433 during office hours. The Royal Civil Service Commission announces availability of undergraduate scholarship slots both within and outside the country for the academic year 2024-2025. As such, all Class 12 graduates of 2024, not repeaters, from both within and outside the country meeting the eligibility criteria are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are 144 undergraduate scholarship slots available for various professional courses under different fundings. Online application will be open from 3rd till 17th of February 2025. The list of the shortlisted candidates will be uploaded in their website www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyi Lo Wunpawng Wukari Lho. BBS Channel 3. Learn something. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Deki, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Deki to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Deki, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and we, on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers. And it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, opening your heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yes, I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk. So a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like on your birthday or something. You know, I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So, what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also, I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are going to say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I Okay. hope, Yeah. I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, Oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. Okay. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Oh, thank you, Anila. Thank you for helping us. Thank you. Thank you. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gewog Tshogde Tshogpa of Raling Chiwog under Nanong Gewog, Pemagatshel Dzongkhag, due to demise of the incumbent. The poll day for this by-election is scheduled on 5th of February 2025. For further details, the interested candidates and eligible voters of the aforementioned Demkhong are advised to contact Dzongkhag Electoral Officer of Pemagatshel Dzongkhag, who is being appointed as the returning officer to facilitate in conducting the by-election. The Bhutan Development Bank Limited announces the shortlisted candidates for viva for the post of Customer Relation Assistant and Credit Officer. For further information, please log on to www.bdb.bt or call 17601017 during office hours, or you may visit HRM Division, Corporate Office in Thimphu. The Yangchenphug Higher Secondary School invites sealed quotations from valid license holders to operate school cafeteria for the academic year 2025. For details, please call 77141433 during office hours. The Royal Civil Service Commission announces availability of undergraduate scholarship slots both within and outside the country for the academic year 2024-2025. As such, all class 12 graduates of 2024, not repeaters from both within and outside the country, meeting the eligibility criteria are encouraged to apply online with the RCSC at www.citizenservices.gov.bt and follow KAS and UG scholarship under Education and Learning and choose appropriate application form. There are 144 undergraduate scholarship slots available for various professional courses under different fundings. Online application will be open from 3rd till 17th of February 2025. The list of the shortlisted candidates will be uploaded in their website www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and ཉི་ལོ་བཀྲ་ཤིས་བདེ་ལེགས། BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Dorji Lopen bestows Thomwang to thousands of devotees in Phuentsholing. Prime Minister serves 1 month notice to vehicle dealerships to refund overcharged green tax. And Bhutan men's Kho Kho team defeats Peru comfortably in first match at Kho Kho World Cup 2025. And now the details. The Dorji Lopen of the Central Monastic Body bestowed a Thomwang to thousands of devotees in Phuentsholing today. About 7,000 devotees gathered at the Pelden Tashi Choling Sheda to receive the blessing. The event followed the conclusion of the annual 5-day Moenlam Chenmo of Chhukha, which ended yesterday. Earlier in the day, the Dorji Lopen also presided over the consecration of the new Guru Thongdrel of the Pelden Tashi Choling Sheda. The 3.7 million ngultrum worth giant applique was first unfurled in December last year during the annual Phuentsholing Tshechu. The pass percentage for both Class 12 and Class 8 students dropped last year. The Class 12 pass rate has decreased by over 1.3%, while Class 8 pass rate dropped by more than 4.5% as compared to 2023. The Bhutan Council for School Examinations and Assessment announced the results today. The Class 12 pass percentage stands at more than 85% last year, down from little more than 87% in 2023. Nearly 9,000 candidates from 79 higher secondary schools sat the Bhutan Higher Secondary Education Certificate exams. Of that, over 7,700 students passed the examination. In the science stream, Rigzin Namgay from Ugyen Academy in Punakha stood first with 90.75%. When I first heard about my result, I was very delighted, and I realized that it isn't my very own success, but a collective effort of my beloved family, and moreover, my family down there in Ugyen Academy. And I'd like to further extend my gratitude to Pema Gatshel Middle Secondary School, where I was groomed till class 10. Thus, it was all due to their effort and a little luck which made it all possible. In the arts stream, Pema Chogyal from Karma Academy in Paro topped with 89%. My deepest gratitude goes to Karma Academy for providing me with resources and environment to excel. I also want to thank my previous schools, Mongar Higher Secondary School, Mongar Little Secondary School, and Ridalza Primary School, for building the foundation and grooming me for this journey. Not to forget, I also would like to thank my family and friends for the constant encouragement. Thinley Dema from Motithang Higher Secondary School in Thimphu scored 88.50% and topped the commerce stream. I feel really happy and I'm really thankful to all the teachers and people who have been a part of this journey, and not only the teachers of Motithang who have guided me through all thick and thin. I'm also grateful to all the teachers of Jigme Namgyal Lower Secondary School who have been there for me during my childhood days and have built my foundation. And I would also like to thank my friends who have always supported me. In the Language and Culture Studies Certificate Class 12 examination, Chimi Wangchuk from Taktse Central School in Trongsa topped the exam with 93.75%. All 59 students who sat for the exam passed. The Class 8 Common Examination results were also announced today. The pass rate stands at more than 71% in 2024. Deki Selden from the Lhuentse Higher Secondary School came first with 95.80%. More than 12,700 students sat for the exam and more than 9,000 of them passed the exam. This is Sonam Yuden for BBS News. All four monks who were traveling in the Creta SUV that plunged off the cliff at Jantabir along the Gelephu-Trongsa highway yesterday morning have been confirmed dead. Search and rescue teams located their bodies, but retrieval operations were halted due to the challenging terrain and risks posed by the falling boulders. Recovery efforts are postponed until tomorrow. The accident occurred early yesterday as the monks were returning to Gelephu from Jigmecholing Gewog after attending a ritual. In a similar incident, four men, including an Indian labourer, were killed when a WagonR taxi they were travelling in veered off the road below Kamji in Chukha yesterday evening. According to sources, a woman alerted the police, stating that her labourer, who had boarded a taxi from Thimphu, had not reached Phuentsholing. Sources said the police tracked the vehicle's last known location using CPMS records at the Bumpakang Integrated Check Post and the signal from the driver's mobile phone. A search and rescue operation was launched the same night. The rescue team found the vehicle approximately 400 meters below a cliff. Three bodies were recovered last night, and the fourth was found earlier today. All of them, including the driver, succumbed to head injuries. Sleep driving is suspected to be the cause of the accident. The Prime Minister has instructed vehicle dealers in Thimphu and Phuentsholing to refund customers for overcharged green tax within a month. The overcharged amount comes to around 31 million ngultrum. The Prime Minister said this during a meeting with the vehicle dealers yesterday. Tax officials found that 11 out of 38 dealers had overcharged customers while remitting lower amounts to the government. The issue was uncovered by the Department of Revenue and Customs during an analysis of the impact of taxes on vehicle pricing. In the meeting with the Prime Minister, the Finance Minister and senior officials, the vehicle dealers were urged to maintain reasonable vehicle prices. The Prime Minister acknowledged the need for dealerships to generate profits, but emphasized that pricing should remain fair to customers. He informed the dealers that if pricing practices are not addressed, the government may publicly disclose vehicle import cost details to ensure transparency. The Prime Minister instructed the Ministry of Finance to ensure that affected customers are refunded and to streamline invoicing practices to prevent future irregularities. The dealers were further reminded to clear any outstanding taxes to the government within the same time frame. Similarly, if the government owes any refunds to dealers due to discrepancies in sales tax, such amounts should be reimbursed upon the submission of supporting evidence. According to the Green Tax Rules and Regulations of Bhutan 2024, the green tax is applicable to goods, services, or activities and at such rates as may be approved by the Parliament from time to time. Currently, passenger vehicles with engine capacity of 1,800 cc and above are charged a green tax of 20%. Similarly, vehicles with engine capacity of 1,800 cc and below and vehicles such as public buses and utility vehicles have to pay 5% green tax. Meanwhile, electric vehicles are exempted from green tax. Last year, the country imported an average of 92 vehicles per month. Karma Samten Wangda, BBS News. Under the glow of the year's first full moon, also known as the Wolf Moon, a group of youths came together for a better cause. They hosted a moon gazing event for the public for a nominal fee in the capital last night. The event was not just about the moon, it was where astronomy aligned with altruism. The proceeds will go to the Bhutan Kidney Foundation. Our reporter Devika Pradhan covered the event. Let's take a look. A group consisting of enthusiastic youth came together to form the group Youth for Health and Happiness under the Bhutan Kidney Foundation. Aptly taking advantage of the first full moon of the year, the group's first initiative brought together over 60 moon gazers. They defied the chilly winter night at the Kuensel Phodrang to become a part of the experience. And it was worth it. This is how they saw the moon. We are mainly holding this event to raise funds for the needy kidney patients, as we have personally met with the patients and heard their stories. So, as Bhutanese, we want to help them. And for now, the most needed thing for the patients is money. While most of the participants were youths, some parents also accompanied their children. For many, it was their first time gazing at the moon through a telescope. As I attended the star and moon gazing program, I felt really excited and happy, as it was something I did for the first time. And I think it's really good opportunity for all of us to attend. It's really cold out here, but I really had fun, and I would say I'm really grateful to Bhutan Kidney Foundation and the youths that are helping to organize such an event so that people like us who never experienced such things can experience, and it was worth it la. After knowing this, I have shared the information to my children. They got excited and they wanted to be a part of this program to see the space, though it's very chilling cold at night. They wanted to be a part of it. The executive director of the Bhutan Kidney Foundation said, beyond the amount collected, it is more fulfilling to see young minds passionately taking responsibility for a good cause. ན་གཞོན་གྱི་འགོ་འདྲེན་གྱི་ཐོག་ལས་འབད་དེ་གིས་སྦེ་ད་ཨ་ནཱ་ལུ་ཡང་ད་རུང་མ་དངུལ་རེཇིས་ཊེ་ཤཱན་རྐྱབ་ད་ལུ་ལགས། It was initiated by youths, and when you register, you have to pay a minimal fee of 50 ngultrum. Now these proceeds will help the patients. This is the first youth initiative, and we want to continue the moon gazing programs, not just in Thimphu, but in other districts as well. འཐབ་ནི་ཨིན་ཟེར་ཞུ་ནི་ལགས། ཐིམ་ཕུག་རྐྱངམ་ཅིག་མེན། ཏེ་རྫོང་ཁག་གཞན་མི་ནང་ཡང་ང་བཅས་ཀྱིས་སྤེལ་ཏེ་གིས་སྦེ་ད་ཨ་ནི་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ཨིན་ལགས། Currently, the Bhutan Kidney Foundation supports over 140 kidney patients, spending over 300,000 ngultrum every month. The event serves as an example of how small efforts can create a ripple effect of hope and positivity. Devika Pradhan for BBS News. In some sports news, the national men's Kho Kho team won their first of the Kho Kho World Cup 2025, defeating Peru 90-24. Bhutan started off with a strong start, dominating the first quarter 36-0. Bhutan maintained their dominance, taking all three remaining quarters, capitalizing on Peru's weak defense. However, the national women's team lost to Nepal 83-24. The Kho Kho World Cup, which began yesterday, will conclude on Sunday. The top two teams from each group will qualify for the quarterfinals. Tomorrow, the men's team will play against Brazil, while the women's team will face Germany. BBS got in touch with few players after the matches. Here is their reaction. ད་རིས་གེམ་རྒྱལ་བའི་དེ་I think next ནང་འོང་མི་གེམ་འདི་ཚུ་ནང་དེ་ང་བཅས་ཀྱིས་ཌབ་བཱལ་འབད་དོ། After winning today's game, I feel that we can do better in the next matches. I think we can defeat any opponent if we give our 100%. After today's match, I feel our 2 months of training was worth it. And at the same time, ང་བཅས་ཀྱི་པླེ་ཡར་འདི་ཚུ་གིས་ 2 months དེ་ཝེསཊ་མ་འབད་བས་ཟེར་ར་ནི། ནེ་པཱལ་འདི་ཅིག་ཁར་འགྲན་ཟླ་འབད་མ་ཚུགས་མི་འདི་ད་རིས་ང་བཅས་འགོ་དང་པ་སྦེ་ཏེ་ཨ་ནི་བཟུམ་གྱི། We could not do well against Nepal today as it is our first time. We were a bit nervous. From tomorrow, we hope to perform better. ལེགས་ཤོམ་རྩེད་མ་ཚུགས། ད་ལས་ཕར་འབད་བ་ཅིན་ཤུལ་མ་གི་འདི་ང་བཅས་ཀྱིས་དེ་བ་དྲགཔ་ཅིག་སྦེ་ཕུལ་ཚུགས་ཞུ་ནི། 13 Bhutanese karatekas will represent Bhutan at the first edition of the Sikkim Open International Karate Championship in Gangtok. The three-day championship will kick off on the 28th of this month. Around 1,000 karatekas from Bhutan, Nepal, Bangladesh, and different parts of India will compete in the championship. 12 karatekas from the Thimphu Karate Club and one from the Bhutan Karate Association will take part in the Open International Karate Championship. They have been training for 2 hours daily over the past 3 months to showcase their skills at the event. 17-year-old Anisha Rai from Samtse will lead the team as the captain. She will compete in Kumite in the 54 kilogram weight category. Anisha started Kumite at the age of 10 and has since won a gold and a silver at the 8th South Asian Karate Championship held last year. Additionally, she secured silver and bronze medals at the Kalimpong International Championship. I have participated in quite few of the international tournaments, and based on my experience, I would do my best, and our team is also quite confident in doing their best la, as we have trained so hard for the past 3 months, and I think we will get the good results. So we are all striving for the best la. Similarly, 14-year-old Riya Subba from Sarpang will compete in both karate and kumite in the 43 kilogram weight category. This marks her second international competition. She first participated in the Kalimpong International Championship, where she won a gold in kumite and a bronze in kata. Riya developed an interest in karate at the age of 8. Like, officially we train for 2 hours, which is from 2 to 4, but we are giving our best. We are giving our, like, even using our extra time to practice and hoping to see a good result in Sikkim Championship. Likewise, 17-year-old Gyalwa Kinyum from Pema Gatshel, who started learning kata at the age of 9, will represent Bhutan internationally for the first time. I've joined karate since 2016, so I think I have trained myself well, and I think it's a great opportunity for me to showcase my talent and skills and compete against the other athletes. So I'm very excited for the upcoming tournament, and since it's my first international tournament outside Bhutan, so I'm excited about it, and I think I can do it. The team comprises eight girls and five boys, competing across weight categories ranging from 34 to 77 kilograms. For Karma Wangdi, Karma Samten Wangda, BBS News. 39-year-old Yeshi Lhamo from Chhoka won the Women's Sports Model category at the third edition of the Mr. Flex 2025 held on Sunday. She brought home the winner's trophy and 15,000 rupees. The competition, which saw athletes from India, Nepal and Bhutan, had over 60 participants. The event took place at neighboring Jaigaon town. Yeshi was the lone participant from Bhutan. The annual competition is West Bengal's biggest bodybuilding and fitness event, which started in 2022. It aims to promote fitness and healthy lifestyle in the region. In some international news, an earthquake with a magnitude of 6.9 struck southwestern Japan last night, prompting the country's meteorological agency to issue a tsunami advisory, which was later cancelled. The Japan Meteorological Agency, JMA, announced that an expert panel has reviewed the strong tremor might be linked to the anticipated megaquake along the Nankai Trough. According to Japan's public service broadcaster NHK, the panel concluded that no special precautions are necessary. The JMA reported that the earthquake struck off Miyazaki Prefecture at 9:19 p.m. local time, registering a lower 5 on Japan's intensity scale of 0 to 7 in the most affected areas, according to NHK. No injuries or damage were reported. Tsunami advisories were issued for Miyazaki and Kochi prefectures, warning of waves up to 1 meter high. NHK later confirmed a 20-centimeter tsunami reached Miyazaki City. All tsunami advisories were lifted by midnight. JMA confirmed that experts had assessed the recent tremor and determined it did not increase the likelihood of the Nankai Trough megaquake. The agency also stated that the magnitude of the analyzed tremor did not warrant issuing a special advisory for additional precautions. However, the agency highlighted the importance of daily preparedness, noting that earthquakes can strike at any time. The Nankai Trough quake is expected to occur along the plate boundary, stretching from central to southwestern Japan. This region is closely monitored due to its history of generating some of the most destructive earthquakes and tsunamis in Japan's history. Japan's Earthquake Research Committee estimates a 70 to 80% probability of a magnitude 8 to 9 earthquake occurring within the next 30 years. In a worst-case scenario, such a quake could result in over 230,000 fatalities and the destruction of approximately 2 million buildings. Samten Dolkar, BBS News. A reminder of the headlines. Dorji Lopen bestows Thomwang to thousands of devotees in Phuentsholing. Prime Minister serves 1 month notice to vehicle dealerships to refund overcharged green tax. And Bhutan men's Kho Kho team defeats Peru comfortably in first match at Kho Kho World Cup 2025. In the weather forecast from the NCHM, a mix of sunshine and clouds is predicted over the next 3 days, with temperatures steadily climbing. As the days go on, expect warmer weather to settle in. However, gusty winds are expected to sweep through northern and western regions, adding a breezy twist to the otherwise calm conditions. That's all from the newsroom. For news and updates, visit bbs.bt or follow us on social media. Thank you for joining us. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gewog Tshogdey Tshogpa of Raling Chiwog under Nanong Gewog, Pema Gatshel Dzongkhag, due to demise of the incumbent. The poll day for this by-election is scheduled on 5th of February 2025. For further details, the interested candidates and eligible voters of the aforementioned Demkhong are advised to contact Dzongkhag Electoral Officer of Pema Gatshel Dzongkhag, who is being appointed as the returning officer to facilitate in conducting the by-election. The Bhutan Development Bank Limited announces the shortlisted candidates for viva for the post of Customer Relation Assistant and Credit Officer. For further information, please log on to www.bdb.bt or call 17601017 during office hours, or you may visit HRM Division, Corporate Office in Thimphu. The Yangchenphug Higher Secondary School invites sealed quotations from valid license holders to operate school cafeteria for the academic year 2025. For details, please call 77141433 during office hours. The Royal Civil Service Commission announces availability of undergraduate scholarship slots both within and outside the country for the academic year 2024-2025. As such, all class 12 graduates of 2024, not repeaters, from both within and outside the country meeting the eligibility criteria are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are 144 undergraduate scholarship slots available for various professional courses under different fundings. Online application will be open from 3rd till 17th of February 2025. The list of the shortlisted candidates will be uploaded in their website www.rcsc.gov.bt. For details, please log on to their website or call 02336270 or 330165 or email at srdd@rcsc.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyi Lo Wunpawng Wukari Lho. BBS Channel 3. Learn something. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickey to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickey, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and we, on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you running 59? Oh, running 59. Just a little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety. right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark is comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, ལགས། ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gewog Tshogdey Tshogpa of Raling Chiwog under Nanong Gewog, Pema Gatshel Dzongkhag, due to demise of the incumbent. The poll day for this by-election is scheduled on 5th of February 2025. For further details, the interested candidates and eligible voters of the aforementioned Demkhong are advised to contact Dzongkhag Electoral Officer of Pema Gatshel Dzongkhag, who is being appointed as the returning officer to facilitate in conducting the by-election. The Bhutan Development Bank Limited announces the shortlisted candidates for viva for the post of Customer Relation Assistant and Credit Officer. For further information, please log on to www.bdb.bt or call 17601017 during office hours, or you may visit HRM Division, Corporate Office in Thimphu. The Yangchenphug Higher Secondary School invites sealed quotations from valid license holders to operate school cafeteria for the academic year 2025. For details, please call 77141433 during office hours. The Royal Civil Service Commission announces availability of undergraduate scholarship slots both within and outside the country for the academic year 2024-2025. As such, all class 12 graduates of 2024, not repeaters, from both within and outside the country meeting the eligibility criteria are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are 144 undergraduate scholarship slots available for various professional courses under different fundings. Online application will be open from 3rd till 17th of February 2025. The list of the shortlisted candidates will be uploaded in their website www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and ཉི་ལོ་བཀྲ་ཤིས་བདེ་ལེགས། BBS Channel 3. Learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times. Families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.